སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་ཁྲི་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ག་ར་ལུ་དང་པ་ར་ཏེ་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་ཚུ་ཁ་ཐུག་ལས་ཏེ་ཚེ་དབང་ང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་རེས་མི་དབང་མངའ་བདག་རིན་པོ་ཆེ་གི་དགུང་ལོ་46་བཞེས་པའི་གི་ཏེ་འཁྲུངས་སྐར་དུས་སྟོན་བརྩི་སྲུང་ཞུཝ་དང་གཅིག་ཁར་ལུ་ཏེ་ང་བཅས་རྒྱང་བསྒྲགས་ལས་འཛིན་ནང་ལཱ་འབད་མི་ཚུ་ག་རའི་ཁ་ཐུག་ལས་ཚེ་དབང་ང་གིས་སྦེ་བཀྲ་ཤིས་བདེ་ལེགས་ཏེ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་ལུ་ཏེ་ནཱ་ལས་མར་ང་བཅས་ཏེ་ཆུ་ཚོད་6་གི་ཏེ་རྫོང་ཁའི་ལས་རིམ་འདི་ཚུ་གོ་རིམ་བཞིན་དུ་ཕུལ་གེ་ཟེར་ཞུ་ནི། ད་ནཱ་ལས་མར་ཆུ་ཚོད་6་གི་ཏེ་གནས་ཚུལ་བཅུད་བསྡུས་ཚུ་ཞུ་གེ། མི་དབང་མངའ་བདག་རིན་པོ་ཆེ་མཆོག་ཏེ་དགུང་ལོ་46་བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་འབྲུག་རྒྱལ་དངུལ་ཁང་གིས་ཏེ་དུ་བཱའི་ལས་སྦེ་གསེར་ཀེ་ཇི་20་ཏེ་སྤ་རོ་ལུ་འབག་འོང་སྟེ་འོང་ནུག། ཏེ་དངུལ་ཁང་གི་འགོ་དཔོན་ཚུ་གིས་སླབ་མི་ནང་ལུ་མ་རྩ་བཙུགས་མི་ཚུ་ལུ་ཌི་ཇི་ཊལ་ནང་གསེར་གྱི་ཚབ་སྦེ་ཏེ་གསེར་ངོ་མ་ཡང་བཞག་དོ་ཡོདཔ་སྦེ་བཤད་ཅི། འབྲུག་རྒྱལ་དངུལ་ཁང་གིས་འབད་བ་ཅིན་མི་མང་ཤོས་ཅིག་ལུ་ར་ཨང་ཅན་དངུལ་ཚབ་འདི་དངོས་ཅན་རྒྱུ་ནོར་གྱི་ཚབ་ཨིན་ན་མེན་ན་གི་ཐད་ཁར་དོགས་པ་འདུག་ཟེར་ཨིན་མས། ཏེ་ཁོང་གིས་སླབ་མི་ནང་རྒྱལ་ཁབ་ནང་གསེར་ཀེ་ཇི་20་འབག་མི་འདི་ཡང་གཏེར་ཉོ་བའི་སྐབས་གསེར་འདི་ཡང་ངོ་མ་སྦེ་ཉོ་དོ་ཟེར་ཡིད་ཆེས་བསྐྱེད་ཚུགས་ནིའི་དོན་ལུ་ཨིན་ཟེར་བཤད་ཅི། འབྲུག་རྒྱལ་དངུལ་ཁང་གིས་གནས་ཚུལ་གསར་བཏོན་འབད་མི་དང་འཁྲིལཝ་ད་གསེར་འབག་འོང་མི་དེ་ཡང་དངུལ་ཁང་གི་ཁ་ཐུག་ལས་བཀྲམ་སྤེལ་འབད་མི་འཕྲུལ་རིག་གི་རྒྱུ་དངོས་གཏེར་གོལཌ་འཆང་མི་ཚུ་ལུ་གསེར་ངོ་མ་ཡོདཔ་བཟུམ་སྦེ་སྟོན་ནི་གི་དོན་ལུ་ཨིན་མས། དེ་ཡང་གཏེར་རེ་གི་གསེར་ལེགས་ཤོམ་གརམ་ཚད་ཀླད་ཀོར་གཅིག་ཡོདཔ་སྦེ་ཨིན་མས། ཏེ་དངུལ་ཁང་གི་འགོ་དཔོན་ཚུ་གིས་སླབ་མི་ནང་གསེར་ངོ་མ་སྦེ་འབག་འོང་མི་དེ་འཕྲུལ་རིག་གི་གསེར་དང་དབྱེ་བ་མེདཔ་སྦེ་བཟོ་མས་ཟེར་བཤད་ཅི། དེ་དང་གཅིག་ཁར་དངུལ་ཁང་གིས་བཀོད་མི་ནང་འབྲུག་ལུ་འཕྲུལ་རིག་གི་ཐོག་ལས་གཏེར་ནང་མ་རྩ་བཙུགས་མི་ཚུ་གིས་གསེར་གརམ་20་དང་ཡང་ཅིན་ཀེ་ཇི་1་འབད་མི་དེ་ཤུལ་མའི་ཟླཝ་མཇུག་བསྡུ་ཁམས་ཅིག་ལས་བརྗེ་སོར་འབད་ཚུགས་ཟེར་ཨིན་མས། ཏེ་འབྲུག་རྒྱལ་དངུལ་ཁང་གིས་སྙན་ཞུ་འབད་མི་དང་འཁྲིལ་བ་ཅིན་ད་རེས་ཕྱིའི་མ་རྩ་བཙུགས་མི་100་ལྷགཔ་ཅིག་དང་གཅིག་ཁར་འབྲུག་མི་100000་དེ་ཅིག་གིས་འཕྲུལ་རིག་གི་གཏེར་དེ་ཉོ་ནུག་ཟེར་ཨིན་མས། འགོ་དཔོན་ཚུ་གིས་སླབ་མི་ནང་གསེར་ཉོ་མི་གི་གྱངས་ཁ་ཡར་སེང་འགྱོ་མི་དེ་དངུལ་འབྲེལ་གྱི་ཞབས་ཏོག་དེ་ལུ་སྤྲོ་བ་བསྐྱེད་མི་ཡར་སེང་འགྱོ་དོ་ཡོདཔ་སྦེ་གསལ་སྟོན་འབདཝ་མས་ཟེར་ཨིན་མས། ད་རུང་དངུལ་ཁང་གིས་འབད་བ་ཅིན་གསེར་གྱི་གསོག་འཇོག་དེ་ཚུ་ཡང་གཏེར་ཉོ་མི་ཚུ་དང་འདྲན་འདྲ་སྦེ་གསོག་འཇོག་འབད་ནིའི་དོན་ལས་རང་དབང་ལས་སྡེ་ཚུ་གིས་ཟླཝ་གསུམ་གྱི་ནང་འཁོད་ཞིབ་དཔྱད་ཚུ་འབད་དོ་ཟེར་ཨིན་མས། སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱིས་སྙན་ཞུ་ཕུལ་ཡི། ད་རེས་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་དང་འབྲེལ་ཕུན་ཚོགས་གླིང་ཟངས་མདོག་དཔལ་རི་གི་ཉེ་འདབས་ལུ་གཟའ་ཟླཝ་ཚོད་བསྲེ་བཙོང་སའི་ས་གོ་གསརཔ་ཅིག་སྒོ་འབྱེད་འབད་ནུག། དེ་འབདཝ་ལས་ད་ལས་ཕར་ས་གནས་ཀྱི་མི་ཚུ་གིས་ཆུ་ཁ་གི་གྲོང་གསེབ་གཡུས་སྒོ་ཚུ་ནང་ལས་འབག་འོང་མི་གི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་ཐོབ་ཚུགས་ནི་ཨིན་མས། ཕུན་ཚོགས་གླིང་ཁྲོམ་གྱི་སྦུག་ལུ་གཟའ་ཟླཝ་ཚོད་བསྲེ་ཁྲོམ་སྒོ་འབྱེད་འབད་སར་ཕྱི་འབྲེལ་དང་ཕྱིར་ཚོང་བློན་པོ་དང་གཅིག་ཁར་སོ་ནམ་པའི་ངོ་ཚབ་12་ལྷགཔ་ཅིག་གིས་གྲལ་ཁར་གཏོགས་ནུག། ཚོད་བསྲེ་བཙོང་སའི་ས་གོ་དེ་ཡང་གཟའ་ཟླཝ་རྐྱངམ་ཅིག་ལག་ལེན་འཐབ་ནི་ཨིནམ་ལས་གཏན་འཇགས་ཀྱི་ཁྱིམ་ཚུ་མ་རྐྱབ་པར་ཉིནམ་གཅིག་གི་དོན་ལུ་གནས་སྐབས་ཀྱི་གུར་ཚུ་སྤུབ་ནི་ཨིན་མས། ཏེ་ཚོད་བསྲེ་བཙོང་སའི་ས་གོ་དེ་ནང་ལས་ཚོད་བསྲེ་དང་ཤིང་འབྲས་མར་དར་ཚིལ་དང་ཆང་ཚུ་བརྩིས་ཏེ་ནང་འཁོད་ཐོན་སྐྱེད་ཚུ་བཙོང་ནི་ཨིན་མས། དེ་བཟུམ་སྦེ་ཚོང་པ་ཚུ་གིས་ཡང་ཐོན་སྐྱེད་ཚུ་བཙོང་ནི་གི་དོན་ལུ་འགྱིབ་ཤོག་ཚུ་གི་ཚབ་སྦེ་མཐའ་འཁོར་ལུ་གནོད་པ་མེད་པའི་མཐུན་རྐྱེན་ཚུ་ལག་ལེན་འཐབ་དགོཔ་ཨིན་མས། ད་རུང་ཚོང་འབྲེལ་གྱི་ཐབས་ལམ་དེ་ཡང་སོ་ནམ་པ་ཚུ་གིས་ཁོང་རའི་ཐོན་སྐྱེད་ཚུ་ཚོང་འབྲེལ་འཐབ་མི་དང་གཅིག་ཁར་ཁྲོམ་ཁའི་གནས་སྟངས་ཀྱི་སྐོར་ལས་ཧ་གོ་བཅུག་ནི་གི་དོན་ལུ་ཨིནམ་སྦེ་བཤད་ཅི། དེ་ར་སོ་ནམ་ཞིང་པ་དེ་ཚུ་ལུ་དངུལ་གྱི་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་ཚུགས་ནི་གི་གོ་སྐབས་བསྐྲུན་ནི། ད་ང་བཅས་རའི་ཡུན་འགྱངས་ཀྱི་ལགས་ཨ་ནི་ལོང་ཊརམ་ཨོབ་ཇེག་ཊིབ་འདི་ག་ཅི་ཡོད་གོ་ཟེར་བ་ཅིན་ད་ང་བཅས་ར་གི་ས་མཚམས་ཕྱི་ཁ་ལས་སྨོ་ལགས། ད་ཁོང་ལུ་ཡང་ང་བཅས་ཁ་ཐུག་ལས་ད་ཉོ་བར་འོང་ནི་གི་གོ་སྐབས་འདི་ཚུ་ཡང་ཕུལ་ཏེ་གི་འབདཝ་ད་ལུ། ཏེ་ཚོད་བསྲེ་བཙོང་སའི་ས་གོ་དེ་གིས་སོ་ནམ་པ་ལུ་ཁོང་རའི་སོ་ནམ་དང་སྒོ་ནོར་གྱི་ཐོན་སྐྱེད་འཇམ་ཏོང་ཏོ་སྦེ་བཙོང་ནི་ལུ་ཕན་ཐོགས་པའི་རེ་བ་འདུག། དེ་བཟུམ་སྦེ་ས་གནས་འདི་ནང་སྡོད་མི་དང་ས་མཚམས་ཕྱི་ཁར་སྡོད་མི་ཚུ་གིས་ཡང་རང་བཞིན་གྱི་ཐོན་སྐྱེད་ཚུ་ཁེ་ཏོག་ཏོ་དང་འཇམ་ཏོང་ཏོ་སྦེ་ཐོབ་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། ཏེ་སོ་ནམ་པ་ཚུ་གིས་སླབ་མི་ནང་དེ་བཟུམ་གྱི་ཐབས་ལུ་བརྟེན་ཁོང་ཆ་ཁྱབ་ཡང་ལཱ་ཧེང་སྐལ་ར་བརྩོན་ཤུགས་བསྐྱེད་ནི་གི་བློ་སྟོབས་ཐོབ་ཚུགས་པས་ཟེར་བཤད་ཅི། ང་བཅས་ནཱ་ཧེ་མ་བཟུམ་སྦེ་ཚོད་བསྲེ་ཁྲོམ་འདི་མིན་འདུག་སྨོ་ལགས། ཏེ་ག་ར་ད་ད་རེས་ནངས་པ་ཏེ་ཨིན་ཊི་གི་རེ་ཊེཌ་མར་ཀེཊ་ནང་ལས་ཕར་འབད་བ་ཅིན་ཏེ་ཕྱི་ཁ་གི་སབ་ཇི་འདི་ཚུ་ང་བཅས་བ་གང་ཁེ་ཏོག་ཏོ་སྦེ་ཐོབ་འགྱོ་ག་ལས་ཏེ་ད་ང་བཅས་ཀྱིས་ཚོད་བསྲེ་བཙོང་མི་ཚུགས་པས་ཟེར་སླབ་སྦེ་མི་འདི་ཚུ་གིས་གཡུས་ཁ་ལུ་ད་ལཱ་འབད་ནི་ར་བཀོ་བཞག་ནུག་ལགས། ད་ཨ་ནི་བཟུམ་སྦེ་ང་བཅས་ལུ་གོ་སྐབས་གནང་བའི་སྒོ་ལས་ཏེ་ང་བཅས་ཀྱིས་དོ་རུང་ད་ཡར་གཡུས་ཁ་ལུ་ལཱ་འབད་ནི་གི་འདི་ཏེ་ང་བཅས་ཀྱི་མི་སེར་འདི་ཚུ་ལུ་ད་ཨ་ནི་བཟུམ་མར་ཀེཊ་འདུག་ཟེར་སླབ་ད་ལུ་ཏེ་ཨ་ཙི་ཅིག་ཚོད་བསྲེ་གི་ལཱ་འབད་ནི་འདི་རི་བའིབ་ཅིག་འབད་ནི་བཟུམ་ཅིག་ལགས། ཏེ་ཕན་ཐོགས་འདི་གནམ་མེད་ས་མེད་ང་བཅས་ལུ་གྱོང་མ་གཏོགས་ཅིག་པོ་ང་བཅས་ར་གི་གཡུས་སྒོ་ལུ་གནམ་མེད་ས་མེད་ཕན་ཐོགས་འདུག་ཟེར་ཞུ་ནི་ལགས། ང་བཅས་ར་གི་གཡུས་སྒོ་ནང་ལས་ཕར་གྱི་ཚོད་བསྲེ་འདི་ཚུ་དེ་ལས་ལོ་ཐོག་གི་ཐོན་སྐྱེད་འདི་ཚུ་ག་ར་ཏེ་ནཱ་སན་ཌེ་ང་བཅས་ར་གི་བཟའ་བཏུབ་ཀྱི་ཚོང་བཙོང་ས་གི་ས་གོ་འདི་ནང་ལུ་འབག་འབདཝ་ད་འདི་ཚོད་བསྲེ་འདི་ཚུ་ལུ་བཙོང་ཚུགས་པའི་གི་ཏེ་དེམ་འདུག་ཟེར་ཞུ་ནི། ཏེ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མི་ནང་ཚོད་བསྲེ་བཙོང་སའི་ས་གོ་འདི་ནང་ནང་འཁོད་ཀྱི་ཐོན་སྐྱེད་ཚུ་དུས་རྒྱུན་ཚོང་འབྲེལ་འཐབ་འོང་ཟེར་བཤད་ཅི། ང་བཅས་ཀྱིས་ཧེ་མ་ལས་འཆར་གཞི་མ་བརྩམས་པའི་གི་སྔ་གོང་ལས་ར་ང་བཅས་ར་གི་ད་རྒེད་འོག་རྒེད་འོག་ནང་ལས་ཕར་འགྱོ་སྟེ་གི་སྦེ་ང་བཅས་ར་གི་ད་རྒེད་འོག་དཔེ་འབད་བ་ཅིན་རྒེད་འོག་གཡུས་ཚན་ཨ་ནི་ནང་ལས་ག་ཅི་ཐོནམ་ག་ང་བཅས་ཀྱིས་བསྡུ་སྒྲིག་འབད་དེ་གི་སྦེ་དཔེ་འབད་བ་ཅིན་སི་ལིང་ཀོརོབ་ཀེ་ལེན་ཌར་བཟོ་སྟེ་གི་ཡོད་ཟེར་ཞུ་ནི་ཨིན་ལགས། ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱི་ཁ་ཐུག་ལས་ད་ཁོང་དུས་ཚོད་ཨ་ནི་ཁར་ལུ་མ་ཐོབ་མི་འདི་ད་རྒེད་འོག་སོ་སོ་ནང་ལས་ཐོབ་སྦེ་ག་ཏེ་ལས་ཐོབ་དོ་ག་ང་བཅས་ག་ར་འདི་ང་བཅས་ཀྱིས་འབད་དེ་ཡོད་ཟེར་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་འདི་ནང་ལུ་འདི་སྟབས་མ་བདེཝ་འདི་མི་ཐོན་འོང་ཟེར་མནོ་ཡི། ཏེ་ཚོད་བསྲེ་བཙོང་སའི་ས་གོ་གསརཔ་འདི་གིས་མི་སེར་ཚུ་གི་འོང་འབབ་ཡར་སེང་འབད་དེ་འཚོ་བའི་གནས་སྟངས་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་འདི་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་ཏེ་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ནུབ་དང་བྱང་དེ་ལས་དབུས་ཕྱོགས་ཁ་ཐུག་དང་ས་ཁ་མཐོ་ས་གི་ས་གནས་ཚུ་ནང་ལུ་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་སྦེ་ཡོདཔ་ཨིན་མས། ད་ནཱ་ལས་མར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་གྱི་སྐོར་ལས་ཞུ་གེ། ནངས་པ་རང་ཟླ་དང་པའི་གི་ཚེས་5་ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་གིས་སྦེ་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་རབ་གནས་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་གོང་མའི་གི་ཞབས་སར་བཅར་ནི་དེ་ལས་ལེགས་པའི་གི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་དང་གཉེན་རྐྱབ་ནི་དེ་ལས་ཀླུ་མཆོད་ནི་ཏེ་བག་མ་བཏང་ལེན་འབད་ནི་ཚུ་མི་བཏུབ་པས་ཟེར་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་ཨིནམ་འདྲཝ་ཅིག་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་དྲོ་པ་ཆུ་ཚོད་8་དང་སྐར་མ་1་ལས་ཏེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། དེ་ལས་དེ་བཟུམ་སྦེ་ར་གནངས་ཚེ་རང་ཟླ་དང་པའི་གི་ཚེས་6་ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ཏེ་གིས་སྦེ་ཏེ་རྟེན་གསུམ་གསརཔ་བཞེངས་ནི་དང་ཏེ་རབ་གནས་འབད་ནི་དེ་བཟུམ་སྦེ་ར་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་དར་འཕྱར་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་ལེགས་པའི་གི་བསྟུན་གྲོས་འབད་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་ར་ཏེ་མནའམ་བཏང་ལེན་འབད་ནི་དང་ཏེ་ཀླུ་མཆོད་ནི་ཚུ་མི་བཏུབ་པས་ཟེར་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་ལས་གནམ་བཟང་ངན་གྱི་སྐོར་ལས་དེ་བཟུམ་སྦེ་ར་ཏེ་ང་བཅས་ར་ཉིནམ་གཉིས་ཀྱི་ཏེ་གཟའ་སྐར་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཞུ་ཚར་ཡི་ཟེར་ཞུ་ནི། ད་ནཱ་ལས་མར་ལས་རིམ་འདི་ཚུ་འཕྲོ་མཐུད་དེ་ར་གཟིགས་གནང་ཟེར་ཞུ་ནི། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་རྐྱབ་པར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་གནས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་3་པའི་སྤྱི་ཚེས་15་ལས་ཉིན་གྲངས་22་ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་56་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ཚུ་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་ཨིན་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་དེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193་ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་དེ་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་སྟོང་ཕྲག་50་དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200་རེ་དང་ཤིང་རེ་ལུ་དངུལ་ཀྲམ་100་དང་ཙོག་ཕུག་རེ་ལུ་དངུལ་ཀྲམ་50་རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་སྟོང་ཕྲག་15་རེ་ཨིན་ཟེར་ཨིན་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་དངོས་ཉེན་སྲུང་འབད་གནང་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་ཇི་ཨེསི་ཊི་བཏབ་ནི་གི་དུས་ཚོད་འདི་སྤྱི་ཟླ་གསུམ་པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་དགུ་ལས་མེདཔ་ལས་འབྲེལ་ཡོད་ཐོ་བཀོད་གྲུབ་པའི་ཇི་ཨེསི་ཊི་བཏབ་དགོ་མི་ཚུ་གིས་ཇི་ཨེསི་ཊི་ཁྲིམས་ལུགས་དང་འཁྲིལ་ཉེས་ཆད་ཚུ་མི་ཕོག་ནི་གི་དོན་ལུ་གོང་འཁོད་དུས་ཚོད་ཀྱི་ནང་འཁོད་བཏབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་སྤུ་ན་རྒྱལ་དབང་སྒྲུབ་ཆེན་དང་ཚེས་བཅུ་སྒྲུབ་མཆོད་འདི་རང་ཟླ་དང་པའི་ཚེས་6སྤྱི་ཟླ་2པའི་སྤྱི་ཚེས་23ལས་28ཚུན་ཉིན་གྲངས་དྲུག་གི་རིང་མི་མང་ལུ་མཇལ་ཁ་གནང་ནི་ཨིནམ་ལས་ཚེས་བཅུ་མཇལ་ནི་གི་དོན་ལུ་སྤུངས་རྫོང་ཆ་འདི་གི་གཞུང་གི་ཡིག་ཚང་དང་སློབ་གྲྭ་ཁག་སྦྱོང་བརྡར་སྤེལ་ཁང་འཛིན་སྐྱོང་ལས་སྡེ་ཚུ་གཞུང་འབྲེལ་དུ་ངལ་གསོ་སྦེ་སྒོ་བསྡམ་བཞག་ནི་ཟེར་ཨིན་མས། སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་རང་སོའི་སྡོད་མི་དང་འཁྲིལ་ཏེ་ཚེས་བཅུ་སྒྲུབ་མཆོད་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་གསུམ་པའི་སྤྱི་ཚེས་15ལས་ཉིན་གྲངས་22ཀྱི་རིང་ཏི་དངུལ་ཀྲམ་འབུམ་གཅིག་དང་སྟོང་ཕྲག་56སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ཚུ་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཡ། ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་ར་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་གནང་མས་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེཀ་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ་པས་ནི་ཞུ་གེ་ལགས། ཡ། ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་འདི་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་འདུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེམ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་བི་ཡལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དང་མ་འཛིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ཨེཌ་ཝརསི་ཌྲག་རི་ཨེཀ་ཤཱན་ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་རྒྱུ་མཚན་གྱིས་སླབ་མི་འདི་བདེན་ར་བདེན་ཏེ། དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དུས་རབས་20པ་འགོ་བཙུགསཔ་དང་གཅིག་སྤྱི་ལོ་1907ལུ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་དང་པ་གསེར་ཁྲི་མངའ་གསོལ་ཞུ་སྟེ་འབྲུག་རྒྱལ་བརྒྱུད་ཀྱི་རྒྱལ་ཁབ་ལུ་འགྱུར་བའི་ཉིནམ་ལས་འགོ་བཟུང་སྟེ་འབྲུག་རྒྱལ་ཁབ་འདི་ནང་དགའ་སྐྱིད་ཀྱི་ཉིམ་ཤར་ཏེ་ཡོད། ང་བཅས་ར་གི་ཀྲོང་གསར་དཔོན་སློབ་སྒོ་གསུམ་གྱི་དབང་ཕྱུག་འདི་གྲྭ་ཚང་གི་བླམ་སློབ་དཔོན་དང་དཔོན་ཁག་མི་སེར་ཚུ་ག་ར་གིས་མནོ་བསམ་གཅིག་སྦེ་བཏང་སྟེ་འབྲུག་རྒྱལ་དང་པ་སྦེ་ཁྲི་མངའ་གསོལ་ཞིནམ་ལས་ཚུར་ང་བཅས་རའི་འབྲུག་རྒྱལ་ཁབ་འདི་ཧེ་མ་དང་ཕྱདཔ་ད་ཡར་རྒྱས་གོང་འཕེལ་ཚུ་ག་དེམ་ཅིག་སོང་ཡི་ག་ཁྱེད་ག་ར་གིས་ཤེས་ས་དང་མཐོང་ས་ཨིན། ད་རེས་ང་བཅས་རའི་རྒྱལ་ཁབ་འདི་ནང་ལུ་དགའ་བ་དང་སྐྱིད་པའི་ཉིམ་ཤར། ཕ་ཤུལ་བུ་གིས་བཟུང་སྟེ་སྡོད་ནི་ཡོད་མི་འདི་ག་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་ཧེ་མ་ ང་བཅས་ར་ཕམ་ཚུ་གིས་དཀའཝ་སྦོམ་སྦེ་སྤྱད་དེ་རྒྱལ་ཁབ་ཀྱི་དོན་ལུ་རང་སྲོག་ལུ་ཡང་མ་ཕངས་པར་དམ་ཚིག་དཔང་བཙུགས་ཀྱི་སྒོ་ལས་རྒྱལ་ཁབ་ཀྱི་དོན་ལུ་ཕྱག་ཞུཝ་ལས་བརྟེན་ཏེ་བྱུང་བྱུངམ་ཨིན་མས། ཏེ་ང་བཅས་རའི་འབྲུག་རྒྱལ་ཁབ་འདི་རྒྱལཔོ་རིམ་བྱོན་ཚུ་གི་མངའ་འོག་ལུ་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་གནས་ཏེ་ཡོདཔ་ལས་འབྲུག་གི་རྒྱལ་ཡོངས་རྒྱལ་དར་འདི་འབྲུག་གི་ངོ་རྟགས་གཙོ་བོ་ཅིག་ཨིན། དེ་ཡང་རྒྱལ་དར་གྱི་གཟུང་གཞི་ཁ་ཐུག་ལས་གསེར་མདོག་ཅན་གྱི་ཚོས་གཞི་གི་རྩ་བ་བཟུང་མི་འདི་འབྲུག་གི་རྩ་བ་གསུམ་གྱི་དང་པ་འབྲུག་བརྒྱུད་འཛིན་གྱི་རྒྱལཔོ་མཆོག་གིས་ཆོས་སྲིད་ལུགས་གཉིས་ཆབ་སྲིད་ཀྱི་རྩ་བ་བཟུང་བའི་བརྡ་མཚོན་དང་ཚོས་གཞི་ལི་ཁྲི་གི་གཡབ་རྩེ་འབད་མི་འདི་ནང་པའི་ཆོས་ལྡན་གྱི་རྒྱལ་ཁབ་སྒྲུབ་བརྒྱུད་བཀའ་རྙིང་ཟུང་འབྲེལ་གྱི་བསྟན་པ་རྒྱལ་ཁབ་མཐའ་དབུས་མེད་པར་ཁྱབ་པའི་བརྡ་མཚོན་ཨིན། ཚོས་གཞི་གཉིས་ཀྱི་མཐུད་མཚམས་འབྲུག་དཀརཔོ་གི་ཆར་པར་བསྣོལ་མི་འདི་རྩ་བ་གསུམ་གྱི་གཉིས་པ་རྒྱལ་ཁབ་ཀྱི་མིང་གི་བརྡ་མཚོན་དང་འབྲུག་གི་རྐང་ལག་བཞི་གི་ནོར་བུ་ལྕམ་ཁ་ཡར་བལྟ་མི་འདི་རྒྱལ་ཁབ་ནང་ཕུན་ཚོགས་སྡེ་བཞིའི་དཔལ་ཡོན་གོང་འཕེལ་གྱི་བརྡ་མཚོན་ཨིན། འབྲུག་གི་ཚོས་གཞི་དཀརཔོ་འདི་རྩ་བ་གསུམ་གྱི་གསུམ་པ་རྒྱལ་ཁབ་ཀྱི་འབངས་མི་སེར་ཚུ་ཐ་དམ་ཚིག་དང་ལས་རྒྱུ་འབྲས་གཙོ་བོ་སྟོན་པའི་བསམ་སྦྱོར་གཙང་མའི་བརྡ་མཚོན་ཨིནམ་ལས་རྒྱལ་དར་འདི་འབྲུག་རྒྱལཔོ་མཆོག་དང་འབྲུག་གི་རྒྱལ་ཁབ་འབྲུག་གི་མངའ་འབངས་བཅས་རྩ་བ་གསུམ་གྱི་ངོ་བོ་ཨིནམ་ལས་འབྲུག་མི་ཡོངས་ཀྱིས་རྒྱལ་དར་ལུ་དད་དམ་གྱི་གུས་ཞབས་དང་བརྩི་མཐོང་སྦོམ་སྦེ་ཞུ་དགོཔ་ཨིན། དེ་བཟུམ་སྦེ་འབྲུག་ཙན་དན་བཀོད་པའི་རྒྱལ་ཁབ་ནང་དཔལ་ལུགས་གཉིས་བསྟན་སྲིད་སྐྱོང་བའི་མགོན་འབྲུག་རྒྱལ་པོ་མངའ་བདག་རིན་པོ་ཆེ་སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། འབངས་བདེ་སྐྱིད་ཉི་མ་ཤར་བར་ཤོག་ཟེར་འབྲུག་གི་རྒྱལ་ཡོངས་བརྟན་བཞུགས་འདི་འབྲུག་གི་རྩ་བ་གསུམ་ཇི་སྲིད་ནམ་གནས་ཀྱི་བར་ན་འགྱུར་བ་མེད་པར་བརྟན་ཅིང་གནས་ཏེ་བདེ་བ་དང་སྐྱིད་པའི་དགའ་བའི་ཉིམ་རྒྱུན་ཆད་མེད་པར་ཤར་བའི་རྒྱལ་ཡོངས་ཀྱི་རེ་སྨོན་ཞུ་བའི་དོན་ཨིན། ཏེ་ང་བཅས་རའི་རྒྱལ་ཁབ་འདི་ནང་ལུ་རང་དབང་རང་བཙན་དང་དགའ་སྐྱིད་ཀྱི་ངང་ལུ་གནས་པའི་དུས་ལུ་ཁྱིམ་ཚང་རྒྱལ་ཁབ་ལུ་ངོ་ལོག་པའི་དབྱིབས་དམག་ཚུ་གིས་ང་བཅས་རའི་རྒྱལ་ཁབ་ཀྱི་ཞི་བདེ་དང་རང་དབང་སྲུང་སྐྱོབ་ལུ་ཉེན་ཚབས་བྱུང་སྟེ་ར་འབད་རུང་མི་དབང་འབྲུག་རྒྱལ་བཞི་པ་མཆོག་གིས་དྲག་ཁག་གསུམ་གྱི་དམག་སྡེ་དབུ་ཁྲིད་མཛད་དེ་ཉེན་ཚབས་རྩ་མེད་བཟོ་སྟེ་རྒྱལ་ཁབ་ཨ་རྟག་ཧ་ལུགས་ཞི་བདེ་ལུ་བཀོད་གནང་ཡི། ང་བཅས་འབྲུག་ཆོས་ལྡན་གྱི་རྒྱལ་ཁབ་ནང་ལུ་ང་བཅས་ར་གི་རྫོང་ཁག་20གི་མི་སེར་ད་རིས་ང་བཅས་ངལ་རངས་དགོཔ་དང་སེམས་དགའ་དགོཔ་འདུག་ཟེར་སླབ་ནི། ཏེ་ད་རིས་ང་བཅས་ར་འབྲུག་རྒྱལ་ཁབ་ནང་གི་རྫོང་ཁག་20གི་མི་སེར་ལུ་ཏེ་ང་བཅས་ར་མངའ་བདག་རིན་པོ་ཆེའི་ཁ་ཐུག་ལས་ཏེ་གཞུང་གི་ཁ་ཐུག་ལས་ཏེ་ང་རའི་ཁ་ཐུག་ལས་ཏེ་ང་བཅས་ར་རྫོང་ཁག་20གི་མི་སེར་ཚུ་ལུ་ཏེ་ད་རིས་ཀྱི་ཉིནམ་འདི་ནང་ལུ་ཏེ་ག་ར་ལུ་ང་བཅས་ར་འབྲུག་རྒྱལ་ཁབ་ནང་གི་དབྱིབས་དམག་ཚུ་ཁོང་རའི་སྒར་ནང་ལས་བཏོན་བཏང་སྟེ་ཨིན་ཟེར་ཞུ་ནི་ཨིན། དེ་ལས་མི་དབང་འབྲུག་རྒྱལ་བཞི་པ་མཆོག་གིས་དཔལ་ལྡན་འབྲུག་པའི་རྒྱལ་ཁབ་འདི་ཨ་རྟག་ཧ་ལུགས་སྦེ་ཞི་བདེ་ལུ་བཀོད་གནང་མི་ཤུལ་ལས་སྤྱི་ལོ་2005ལུ་བཀྲ་ཤིས་གཡང་རྩེ་རྫོང་ཁག་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བའི་སྐབས་ལུ་མི་དབང་མཆོག་གསེར་ཁྲི་ལས་དགོངས་ཞུ་མཛད་ནི་ཟེར་ རྒྱལ་ཡོངས་ལུ་གསུང་གནངམ་ལས། ཆོས་སྲིད་དཔོན་སློབ་དབྱིན་ལོ་2008ལུ་འབྲུག་རྒྱལ་ལྔ་པ་སྦེ་གསེར་ཁྲི་མངའ་གསོལ་མཛད་གནང་ནི། མི་སེར་ག་ར་ཚ་གྱང་གི་གནས་ཅིག་ལུ་འགྱུར་ཡོད་རུང་རྒྱལ་སྲས་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གསེར་ཁྲི་མངའ་གསོལ་ཞུ་ནི་ཨིན་པའི་བཀའ་རྒྱ་གནངམ་ལས་བརྟེན་རྒྱལ་ཡོངས་ལུ་བསམ་བརྗོད་ལས་འདས་པའི་དགའ་ཚོར་ཡང་བྱུང་ཡི། ང་བཅས་ར་གི་རྒྱལ་ཁབ་ཀྱི་མཐའ་དོན་ཚུ་ག་ར་ང་བཅས་ར་གི་རེ་བ་ལས་ལྷག་སྟེ་སྦེ་ང་བཅས་ར་འབད་མི་ཚུགས་ཟེར་མནོ་མི་ཚུ་ཡང་ག་ར་དོན་གྲུབ་ཚུགས་ཅི། ཨིན་དེ་ར་འབད་རུང་ད་ཧེ་མ་གི་འདི་ཧེ་མ་སྦེ་ཡར་སོང་། ད་ལས་ཕར་འཐབ་ཅིག་འདི་གནམ་མེད་ས་མེད་ཁག་ཆེ། ཏེ་ཨ་ནི་འབདཝ་ལས་བརྟེན་ཏེ་གེ་སར་གྱིས་དང་པ་ཁོ་གི་ད་ལཱ་གི་སྦྱང་བ་འདི་ཏེ་གཞན་རབ་ཏུ་བྱུངམ་འདྲཝ་ཅིག་འབད་བ་ཅིན་ལོ་གཅིག་ལྷགཔ་ཅིག་ཐོབ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས། ཏེ་ད་སྦྱང་བ་གནམ་མེད་ས་མེད་ཡུན་རིངམོ་ཅིག་ཁོ་མི་ཐོབ་ནི་མས། མ་ཐོབ་དེ་ར་འབད་རུང་ཏེ་ཁོ་གིས་འབད་མ་ཚུགསཔ་དང་འབད་མ་ཤེསཔ་རྩ་ལས་མེད། གེ་སར་ཁོ་ར་གི་ཏེ་ལཱ་འབད་ཐངས་ཁོ་ར་གི་མནོ་བསམ་བཏང་ཐངས་གནས་སྐབས་ཨ་ནི་ཚུ་ལྟཝ་ད་འདི་གནམ་མེད་ས་མེད་ལེགས་ཤོམ་ར་ཡོད། དེ་ནི་ང་ར་གི་བུ་ཚུ་འབདཝ་ལས་བརྟེན་ཏེ་ལེགས་ཤོམ་ཡོད་ཟེར་སླབ་མེན། ཁོ་གིས་ཚ་ཁ་མ་ཚུདཔ་འདྲཝ་ཅིག་འབད་བ་ཅིན་ངེ་གི་ལཱ་དང་འགན་ཁག་འདི་ང་ཁོ་ལུ་བྱིན་ནི་གི་མནོ་བསམ་ར་མེད་ད། དེ་ནི་འབདཝ་ལས་བརྟེན་ཏེ་ཏེ་ངེ་གི་འགན་ཁག་འདི་གེ་སར་ལུ་སྤྲོད་དེ་སྦེ་ཏེ་ང་དགོངསམ་ཞུ་ནི་སྦེ་ཐག་བཅད་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན་ཟེར་སླབ་ནི། མི་དབང་འབྲུག་རྒྱལ་ལྔ་པ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་སྤྱི་ལོ་1980ཟླ་གཉིས་པའི་ཚེས་21དང་རང་ལུགས་གནམ་ལོ་ལྕགས་སྤྲེལ་ལོ་ལུ་འབྲུག་བརྒྱུད་འཛིན་གྱི་རྒྱལ་སྲས་སྦེ་སྐུ་འཁྲུངས་ཞིནམ་ལས་དགུང་ལོ་ཆུང་ཀུའི་སྒང་ལས་སྐུ་ཡོན་སྦོམ་བཞེས། སྐྱེ་འགྲོ་ཡོངས་ལུ་འགྲན་ཟླ་མེད་པའི་བྱམས་དང་སྙིང་རྗེ་གི་མཛད་པ་སྐྱོང་གནང་དང་གནང་བཞིན་དུ་སྤྱི་ལོ་2004ལུ་བརྒྱུད་འཛིན་རྒྱལ་པོའི་འབྱུང་གནས་ཆོས་རྩེ་དཔོན་སློབ་ཀྱི་ཁྲི་ལུ་མངའ་གསོལ་ཞུ་ཡི། དེ་ལས་རིམ་གྱིས་སྦེ་མི་དབང་མཆོག་གིས་སྤྱི་ལོ་2006ལས་འབྲུག་རྒྱལ་ལྔ་པའི་ཕྱག་འགན་བཞེས་ཏེ་ཕྱག་ལཱ་ཚུ་གནངམ་བཞིན་དུ་སྤྱི་ལོ་2008ལུ་གཞུང་འབྲེལ་གྱི་ཐོག་ལས་རྒྱལ་པོའི་གསེར་ཁྲི་མངའ་གསོལ་ཞུ་ཡི། ང་ར་རྫོང་ཁག་རེ་རེ་བཞིན་དུ་སྦེ་ག་ཏེ་འགྱོ་འགྱོ་ཏེ་ཁྱོད་ར་མི་སེར་ཚུ་དང་གཅིག་ཁར་གདོང་ཁ་རྐྱབ་སྟེ་སྦེ་ཏེ་མི་སེར་ས་ལས་བརྟེན་ཏེ་སྦེ་སྐྱིད་སྡུག་སྦོམ་སྦེ་ཕོག་སྟེ་ཡོད་མི་ཚུ་ལུ་ཏེ་ག་ཏེ་འགྱོ་འགྱོ་སྐྱིད་སྡུག་ཐོབ་སྦེ་བཟོ་གནང་ནི་ལགས། མི་དབང་འབྲུག་རྒྱལ་ལྔ་པ་མཆོག་གསེར་ཁྲི་མངའ་གསོལ་ཞུ་ཞིནམ་ལས་རྒྱལ་ཁབ་ཀྱི་ཕྱག་ལཱ་འགོ་དང་པ་དེ་ར་འཁོར་ལམ་ཡོད་མེད་ལུ་མ་གཟིགས་པར་མཐའ་དབུས་མེད་པའི་གཡུས་ཚན་སོ་སོ་ལས་ཕར་ལ་བརྒལ་ལུང་སྤུབ་གནང་སྟེ་ཆརཔ་དང་ཉིམ་གྱིས་གདུང་བའི་དཀའ་བ་དང་དུ་བླངས་ཏེ་ཞབས་སྐོར་གནང་ཞིནམ་ལས་མི་སེར་དཀའ་ངལ་ཡོད་མི་ཚུ་དངོས་སུ་སྤྱན་གྱིས་གཟིགས་ཏེ་ས་ཆའི་སྐྱིད་སྡུག་དང་འབྱུང་བཞིའི་རྐྱེན་ངན་ལུ་བརྟེན་པའི་སྐྱིད་སྡུག་གཞན་ཡང་སྐྱིད་སྡུག་གི་རིགས་མ་འདྲཝ་ཕོག་སྟེ་ཡོད་མི་ག་ར་ལུ་ཐུགས་བྱམས་དང་བརྩེ་བའི་སྒོ་ལས་སྐྱིད་སྡུག་མ་ཐུབ་ཐུབ་གནང་སྟེ་མི་སེར་དགའ་སྐྱིད་དང་ལྡནམ་བཟོ་གནང་ཡི། འདི་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་མཆོག་གི་མཛད་བྱ་ཁག་ཆེ་ཤོས་ཅིག་ང་བཅས་རའི་རྒྱལ་ཁབ་ནང་ལུ་དམངས་གཙོའི་གཞུང་གི་གཞི་འགྱམ་འདི་བཙུགས་གནང་སྟེ་ཡོདཔ་ཨིན། དེ་ཡང་འབྲུག་རྒྱལ་ཁབ་འདི་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་ལྔ་གི་བྱམས་སྐྱོང་གི་འོག་ལུ་འབངས་མི་སེར་ཚུ་གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་བསུ་སྟེ་སྤྱི་ལོ་2008ལུ་མི་ལོ་100འཁོར་བའི་རྒྱལ་ཡོངས་དགའ་སྟོན་བརྩི་སྲུང་ཞུ་ནི་དང་གཅིག་ཁར་མི་དབང་མངའ་བདག་ཡབ་སྲས་གཉིས་ཀྱི་ཞབས་ལས་རྒྱལ་ཁབ་ཀྱི་ཕུགས་ཀྱི་རང་དབང་དང་མི་མང་གི་བདེ་སྐྱིད་ལུ་དགོངས་བཞེས་གནང་སྟེ་འབྲུག་རྒྱལ་བརྒྱུད་ཀྱི་རྒྱལ་ཁབ་འདི་དམངས་གཙོའི་རྩ་ཁྲིམས་ཅན་གྱི་རྒྱལ་བརྒྱུད་རྒྱལ་ཁབ་ཀྱི་རིང་ལུགས་ཅིག་ལུ་སྲོལ་གཏོད་གནང་ཡི། ད་ལོ་ངོ་100གི་ཧེ་མ་ང་བཅས་ར་འབངས་མི་སེར་ཚུ་གིས་དབང་ཚད་ཚུ་ག་ར་འབྲུག་རྒྱལ་དང་པ་གོ་སོ་ཨོ་རྒྱན་དབང་ཕྱུག་ལུ་ཕུལ་མི་འདི་ད་རེས་རྒྱལཔོ་ཡབ་སྲས་གཉིས་ཀྱི་ཁ་ཐུག་ལས་ཡིད་ཆེས་དང་བློ་གཏད་རེ་བ་དང་གཅིག་ཁར་སྨོན་ལམ་བཏབ་སྟེ་སྦེ་ད་ང་བཅས་ར་མི་སེར་ཚུ་ལུ་རྩིས་སྤྲོད་གནང་མི་ཨིན། ང་ར་སྨོན་ལམ་འདི་ང་བཅས་ག་ར་སྡོད་སྡོད་པའི་བར་ན་ལུ་ཏེ་ཚེ་འདི་ཅིག་ང་བཅས་ར་རྒྱལ་ཁབ་ལུ་ག་དེ་དྲག་དྲག་རྩ་འགེངས་ཏེ་སྦེ་ར་ཕྱག་ཞུ་ལགས། སྔོན་གོང་གི་དྲིན་ཅན་གྱི་ཕམ་ཚུ་གིས་གནམ་མེད་ས་མེད་དཀའཝ་སྤྱད་དེ་སྦེ་འབྲུག་པའི་དཔལ་ལྡན་འབྲུག་པའི་རྒྱལ་ཁབ་འདི་ལེགས་ཤོམ་སྦེ་བདག་འཛིན་འཐབ་སྟེ་སྦེ་རྒྱལ་ཁབ་འདི་ལོ་གཅིག་བ་ལོ་གཅིག་སྒྲིང་སྒྲིང་དང་ལེགས་ཤོམ་བཟོ་སྟེ་རྒྱལ་ཡོངས་དམིགས་ཡུལ་ཚུ་དོན་འགྲུབ། སྟབས་མ་བདེཝ་ཚུ་ལེགས་ཤོམ་སྦེ་སེལ་གནང་། ད་དམངས་གཙོ་གི་ལམ་ལུགས་འདི་འགོ་བཙུགསཔ་ད་ལུ་ལེགས་ཤོམ་སྦེ་འགོ་བཙུགས། དེའི་རྒྱབ་ལས་ལོ་གཅིག་བ་ལོ་གཅིག་ར་ལེགས་ཤོམ་སྦེ་འབྲུག་རྒྱལ་ཁབ་ནང་ལུ་བཏགས་ཏེ་སྦེ་ལོ་10དང་ལོ་20མེན་པར་ལོ་100དང་100གི་རྒྱབ་ལས་དུས་ནམ་ར་འབད་རུང་ང་བཅས་ར་དམངས་གཙོ་གི་ལམ་ལུགས་འདི་རྒྱལ་ཁབ་དང་མི་སེར་ལུ་ཕན་ཐོགས་སྦེ་བཞག་དགོ། ད་ད་ལས་ཕར་ཁྱེད་ར་གིས་ང་བཅས་ར་རྒྱལ་ཁབ་དང་མི་སེར་ལུ་ཐ་དམ་ཚིག་གཙོ་བོ་བཏོན་ཏེ་སྦེ་ཕྱག་ལེགས་ཤོམ་སྦེ་ཞུ་བ་ཅིན་དུས་ནམ་ར་འབད་རུང་རྒྱལཔོ་དང་མི་སེར་གྱི་རྒྱབ་སྐྱོར་འདི་ཧྲིལ་བུམ་སྦེ་ར་ཡོད། དེ་འབདཝ་ད་ཕྱག་ལེགས་ཤོམ་སྦེ་ཞུ་མ་ཚུགས་པ་ཅིན་ཏེ་ཁྱེད་ལུ་དྲན་གསོ་འབད་ནི་འདི་རྒྱལཔོ་དང་མི་སེར་གྱི་འགན་ཁུར་ཨིན། དེ་ལས་སྤྱི་ལོ་2010ལོའི་སྤྱི་ཚོགས་ལྷན་བཞུགས་གནང་ས་དང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་ལྕམ་རྗེ་བཙུན་པདྨ་རྒྱལ་བཙུན་ལུ་བཀྲ་ཤིས་མངའ་གསོལ་ཞུ་ནི་ཟེར་བཀའ་རྒྱ་གནང་མི་དེ་གིས་འབྲུག་མི་ཡོངས་ལུ་འབྲུག་གི་བརྒྱུད་འཛིན་རྒྱལ་བརྒྱུད་ཀྱི་དོན་ལུ་རྒྱལ་བཙུན་བཞེས་དགོ་པའི་གི་རེ་བ་ཁ་སྐོམ་པའི་ཆུ་བཟུམ་དྲན་ཏེ་ཡོད་མི་གི་གདུང་བ་བསལ་ཏེ་རྒྱལ་ཡོངས་ལུ་བསམ་བརྗོད་ལས་འདས་པའི་དགའ་སྤྲོ་བྱུང་ཡི། ཏེ་ད་ལོ་ཚད་ལས་འབད་རུང་འགན་ཁུར་ལས་འབད་རུང་ཏེ་སྙན་རྒྱབ་རེ་རེ་རེ་ཅིག་ལགས། ད་ང་ར་གི་ཚེ་ཧེ་མ་གི་ལས་འཕྲོ་ཟེར་སླབ་རུང་འདྲ། རྒྱལ་པོའི་གི་ལུང་བསྟན་ཟེར་རུང་བུམོ་འདི་གི་མིང་རྗེ་བཙུན་པདྨ་ཟེར་དེ་སྦེ་སླབ་ཨིན་ལགས། ད་མོ་ར་ཕྱད་པའི་གི་ ཉིནམ་ལས་ར་ཏེ་ང་ར་མི་ཚེ་འདི་ནང་ལུ་ཚེ་ཐེངས་གཅིག་ཏེ་མོ་དང་གཅིག་ཁར་སྡོད་ནི་སྦེ་མནོ་བསམ་བཏང་སྟེ་འགོ་བཙུགས་ཡི། ད་མོ་གདོང་ཁར་སྟོནམ་ད་འདི་ང་བཅས་ར་མི་སེར་ཚུ་གིས་ག་དེ་སྦེ་མཐོང་ག་ང་སླབ་མི་ཤེས་ལགས། ཏེ་ཨིན་དེ་ར་འབད་རུང་ཏེ་ང་ར་གི་མིག་ཏོ་ཁར་འདི་ཏེ་མོ་ལེགས་ར་ལེགས་པས་ལགས། མོ་དང་པ་ཉམ་ཆུང་ཨིན། ཏེ་ཉམ་ཆུང་ཡོད་པའི་ནང་ལས་སེམས་གནམ་མེད་ས་མེད་ལེགས་ཤོམ་ཡོད། ཏེ་བསམ་པ་བཟང་ཏོག་ཏོ་ལགས། ད་ལས་ཕར་ར་འབད་རུང་ང་བཅས་ར་རྒྱལ་ཁབ་དང་མི་སེར་ལུ་ག་དེ་དྲག་དྲག་འཐུས་ཤོར་མེད་པར་རྩ་འགེངས་ཏེ་སྦེ་ར་ཕྱག་ཞུ་འོང་ལགས། ཏེ་ག་བ་དྲག་སྦེ་ང་ར་གིས་ལེགས་ཤོམ་སྦེ་ར་ཤེས། ཏེ་ང་བཅས་རའི་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཀྱི་བར་ན་ཞི་བདེ་དང་དགའ་སྐྱིད་ཚད་མེད་སྦེ་བྱུང་སྟེ་ཡོདཔ་ཨིན་རུང་ད་རེས་དུས་ཀྱི་འགྱུར་བ་དང་བསྟུན་ཉིནམ་གཅིག་བ་ཉིནམ་གཅིག་དཀའ་ངལ་མང་སུ་མང་སུ་འབྱུང་མི་ཁར་རྒྱལ་སྤྱིའི་གནས་སྟངས་དང་བསྟུནམ་ད་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ཀྱིས་ལོངས་སྤྱོད་དེ་ཡོད་པའི་ཞི་བདེ་དང་དགའ་སྐྱིད་འདི་ལུ་ཉེན་ཁ་སྦོམ་སྦེ་ར་བྱུང་སྟེ་ཡོདཔ་ཨིན། དེ་འབདཝ་ལས་བརྟེན་ཏེ་ང་བཅས་ཀྱིས་འགན་ཁུར་འབག་སྟེ་ལཱ་རྩ་འགེངས་ཏེ་མ་འབད་བ་ཅིན་སྔོན་དང་ཕུ་ཕ་མེས་གང་ལས་ར་ཡུན་རིངམོ་སྦེ་ལོངས་སྤྱོད་དེ་ཡོད་མི་ཞི་བདེ་དང་སྲུང་སྐྱོབ་འདི་ལུ་ཉེན་ཁ་སྦོམ་སྦེ་ར་ཡོདཔ་ཨིན། You must have certain universal values. The idea of justice, service, duty, and compassion. If you are a good human being, what you will do then is to work hard, to have a high degree of integrity, show perseverance, commitment, and courage. If you have these qualities, the future of the country will be a mirror image of who we are and what we can achieve. We come from a small country. We need to take ownership. We need to take a part in nation building. So be it during security problems, be it during natural disasters, or be it during our everyday life, we have to be conscientious, responsible, committed citizens. If you know where you've come from, you know where to go. ད་དུས་དང་བསྟུན་ད་ཁག་ཆེ་ཤོས་ཆེ་ཤོས་ཅིག་འདི་ང་བཅས་ར་རྒྱལ་ཁབ་ནང་ལུ་མི་རིགས་ཆོས་ལུགས་ལུང་ཕྱོགས་ལུ་མ་བལྟ་བར་འབད་ཞིནམ་ད་ག་ར་གིས་མི་ཆེ་འབྲིང་ཆུང་གསུམ་གྱིས་ང་འབྲུགཔ་ཨིན་ཟེར་སླབ་ཚུགསཔ་བཟོཝ་མ་ཚད་འགན་ཁག་འབག་སྟེ་སྦེ་རྒྱལ་ཁབ་ལུ་ཤ་ཚ་ཏོག་ཏོ་སྦེ་ཕྱག་ཞུ་ཚུགསཔ་བཟོ་ནི་འདི་ཁག་ཆེ་ལགས། So in other words, whether you're from the east, north, west, south, the emergence of a single national identity. ཨ་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་དེ་ཡོད་པ་ཅིན་ཏེ་ད་ལས་ཕར་ང་བཅས་ར་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་ཞི་བདེ་དང་གཅིག་མཐུན་འདི་སྔར་བ་ལྷག་སྒྲིང་སྒྲིང་བཟོ་ནི་གི་གོ་སྐབས་ཡོད་ལགས། རྒྱལཔོ་ལུ་གཅེསཔ་འདི་ང་བཅས་ར་མི་སེར་ཟེར། མི་སེར་གྱི་རེ་བ་འདི་བདེ་སྐྱིད། བདེ་སྐྱིད་ཀྱི་རྩ་བ་ཁྲིམས་ཟེར་སླབ་དོ་བཟུམ་སྦེ་ཁྲིམས་ཀྱི་རིང་ལུགས་འདི་གནམ་མེད་ས་མེད་ཁག་ཆེ་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་དམངས་གཙོ་གི་ལམ་ལུགས་ཚུ་ལེགས་ཤོམ་སྦེ་གཞི་བཙུགས་གནང་ལགས། འདྲ་མཉམ་མི་སྡེའི་དཔལ་འབྱོར་གོང་འཕེལ་གཙོ་བོ་བཏོན་དགོ་པ་ཅིན་གཞུང་སྐྱོང་ལེགས་ལྡན་དགོ་པས་ལགས། ངན་ལྷད་བཀག་དམ་འབད་དགོ་ས། མི་སེར་གྱི་རེ་འདོད་ཚུ་རེ་བ་ལས་ལྷག་དོན་འགྲུབ་དགོ་པ་ཅིན་ དེ་གི་གཞི་རྩ་ངོ་མ་དེ་ར་ཁྲིམས་ཀྱི་རིང་ལུགས་འདི་ཨིན་པས་ལགས། ད་ཁྲིམས་ཀྱི་རིང་ལུགས་ཟེརཝ་ད་ལུ་དེ་ནང་ལུ་ཡང་ཧམ་པ་གཉིས་སྦེ་འདུག་ས། དང་པ་འདི་ཁྲིམས་ཀྱི་འདུན་ས་ལས་འབད་ཞིནམ་ད་ཡར་ལྟག་ལས་ཕར་བཞུགས་མི་ཚུ་གིས་ཕྱག་ལཱ་མཛདཔ་ད་ལུ་ཆགས་སྡང་ཕྱོགས་རིས་མེད་པར་དྭངས་གསལ་གྱི་ཐོག་ལས་སྦེ་ཕྱག་ལཱ་མཛད་དགོཔ་ཡོད་ལགས། འདི་ཁག་ཆེ་ལགས། དེ་བ་ཁག་ཆེཝ་འདི་ང་བཅས་ར་མི་སྡེ་གིས་སྦེ་མི་སེར་གྱིས་ཁྲིམས་ལུ་གུས་ཞབས་དང་རྒྱབ་སྐྱོར་ཡིད་ཆེས་དེ་ཕུལ་དགོཔ་ཡོད་ལགས། ད་ད་ལས་ཕར་འགོ་བཟུང་སྟེ་ལགས། དུས་ཀྱི་འགྱུར་བ་དང་འཁྲིལཝ་ད་ལགས། འཛམ་བུ་གླིང་གི་གནས་སྟངས་དེ་ལུ་བལྟཝ་ད་ལུ་ད་ད་ལས་ཕར་གྱི་ང་བཅས་ར་གདོང་ཁ་གི་ལམ་འདི་གྱེན་གཟར་དྲགས་དང་ལྗིད་ཆེ་དྲགས་འོང་ཟེར་དེ་སྦེ་མནོཝ་མས་ལགས། ཏེ་ད་ད་རེས་ནངས་པ་གི་གནས་སྟངས་བལྟ་སྦེ་འབད་བ་ཅིན་མ་ཤེསཔ་མ་མཐོངམ་འདི་ག་ཡང་མི་འོང་ལགས། ག་ར་ཚ་གྱང་ལངས་པའི་གི་ལོ་རྒྱུས་ཨིན་པས་ལགས། ཏེ་ལཱ་མ་ཐོབ་པའི་གི་དཀའ་ངལ། ངན་ལས་ཀྱི་ཉེན་ཁ། ད་རྒྱལ་ཁབ་ཀྱི་བུ་ལོན་གྱི་ཚ་གྱང་ལགས། དབུལ་ཕོངས་ཀྱི་དཀའ་ངལ་ལེ་ཤ་ཅིག་ར་འདུག་ལགས། གཅིག་ཁ་ཐུག་བཏང་པ་ཅིན་གཅིག་ཁ་ཐུག་ཆདཔ་མས་ལགས། ད་རེས་ལངས་ནངས་པ་མི་ལངས་པས་ལགས། ཏེ་དོ་རུང་དེ་བཟུམ་སྦེ་ང་བཅས་ར་རྒྱལ་ཁབ་ནང་ལུ་ཆོས་སྡེ་གི་རྒྱལ་ཁབ་ཟེར་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ད་རེས་ནངས་པ་ཡང་སྒྲིང་སྒྲི་སྦེ་ཡོད་ལགས། ཨིན་དེ་ར་འབད་རུང་ད་ལས་ཕར་འགོ་བཟུང་སྟེ་མི་རིགས་ཆོས་ལུགས་ལུང་ཕྱོགས་ཟེར་ང་བཅས་ར་ཏེ་ནང་ན་ལས་སྲིད་ཆ་ལོང་གཅིག་གཅིག་བློ་གཏད་མ་ཚུགསཔ་ཐལ། ཁ་མ་འཆམ། ཏེ་ནང་འཁྲུག་ལངས་ཏེ་སྦེ་ད་ལས་ཕར་ར་འབད་རུང་ར་ད་དུས་ཀྱི་འགྱུར་བ་དང་འཁྲིལཝ་ད་ལུ་སྟབས་མ་བདེཝ་ཐེབས་ཐོན་འོང་ཟེར། ད་སྦོམ་སྦོམ་ཆུང་ཆུང་ག་དེ་སྦེ་ཐོན་ག་འདི་སླབ་མི་ཤེས་པས་ལགས། ཐག་ཆོད་སྦེ་ཆོད་ང་བཅས་ཀྱི་མི་ཚེ་འདི་ནང་ལུ་སྟབས་མ་བདེཝ་ཐོན་འོང་ལགས། ཁག་ཆེ་ཤོས་ཆེ་ཤོས་འདི་ར་སྟབས་མ་བདེཝ་ཚུ་གནས་སྐབས་ཀྱི་ཐོག་ལས་སྦེ་ང་བཅས་ར་ག་ཡ་ར་ལགཔ་མཐུད་མནོ་བསམ་གཅིག་སྦེ་བཏང་ཚ་གྱང་འབག་རིག་པ་གི་ཐོག་ལས་སྦེ་འབད་ཞིནམ་ད་སྟབས་མ་བདེཝ་ཚུ་སེལ་ནི་འདི་ཁག་ཆེ་ལགས། ད་ང་བཅས་ར་ཁེ་ཕན་ལེ་ཤ་ཡོད་པའི་ནང་ལས་ཁེ་ཕན་རྩ་ཆེ་ཤོས་སྦོམ་ཤོས་འདི་ག་ཅི་སྨོ་ཟེར་བ་ཅིན་འདི་ང་བཅས་ར་རྒྱལ་ཁབ་ཆུང་ཀུ་འབད་ནི་འདི་གིས་ཨིན་ལགས། ལཱ་འབདཝ་ད་ལུ་རོགས་བ་དྲག་སྦེ་ང་བཅས་ཀྱིས་འབད་ཚུགས་ས། རོགས་ཀྱིས་ལོ་10་དགོ་པ་ཅིན་ང་བཅས་ལོ་གཅིག་ནང་འབད་ནི་ས། རོགས་ཀྱིས་ལོ་གཅིག་ནང་འབད་བ་ཅིན་ང་བཅས་ཀྱིས་བདུན་ཕྲག་གཅིག་ནང་ལུ་འབད་ཚུགས་ལགས། འབད་མ་ཚུགསཔ་མེད་ས། ད་ད་རེས་ནངས་པ་གི་གནས་སྟངས་བལྟཝ་ད་ལུ་ང་བཅས་འབད་ཚུགསཔ་དང་མ་ཚུགསཔ་ཀྱི་ཁྱད་པར་མེན་པས། ཏེ་འབད་མ་འབད་ཅིག་དང་རང་གི་ཚ་གྱང་དང་རྒྱལ་ཁབ་ལུ་ཤ་ཚ་ཐངས་འདི་ཨིན་ཟེར། རྒྱལ་ཁབ་སྦོམ་གྱི་རྒྱུ་ནོར་ལོངས་སྤྱོད་འདི་ང་བཅས་མེདཔ་འདི་ཧ་གོ་ལགས། དེ་འབདཝ་ད་རྒྱལ་ཁབ་ཆུང་ཀུ་ལ་ཁ་ནང་ལུ་རྒྱལ་ཁབ་སྦོམ་གྱི་སྟབས་མ་བདེཝ་འདི་ག་ར་ཐོན་མཐོང་པ་ཅིན་ལྟ་མ་ང་བཅས་སྐྱེ་ས་སྐྱེ་རུང་ར་དེ་ལས་བརྟེན་ཏེ་སྦེ་སྐྱེ་འོང་ཟེར་སླབ་སླབ་ས་ར་ཨིན་ལགས། ང་བཅས་འབྲུགཔ་ཚུ་ཚ་ཁ་མ་ཚུདཔ་ག་ནི་ཡང་མེད་ལགས། ང་བཅས་མཁས་དྲགས་ཨིན་ལགས། ང་བཅས་སྒྲིང་སྒྲིང་ཨིན་ལགས། ང་བཅས་བསམ་པ་བཟང་ཏོག་ཏོ་ལགས། དཀའཝ་སྤྱད་སྤྱད་པའི་མི་འབད་ནི་འདི་གིས་གོ་སྐབས་ཐོབ་པ་ཅིན་འཕྲོ་བརླག་མི་བཏང་ས། ལཱ་ག་ཅི་ཡོད་རུང་སྦོམ་སྦོམ་ཆུང་ཆུང་ལུ་མ་བལྟ་བར་འབད་ཞིནམ་ད་གདོང་ཁར་ཡོད་མི་འདི་བརྒྱ་ཆ་ལས་བརྒྱ་ཆ་བརྩོན་ཤུགས་བཏོན་ཏེ་སེམས་མ་ཡེངས། འདི་ཁག་ཆེཝ་སྦེ་ཆ་བཞག་སྟེ་ཞུན་དག་ཏོག་ཏོ་སྦེ་འབད་གནང་ས། ཨ་ནི་ཁག་ཆེ་ལགས། རྒྱལ་ཁབ་ཀྱི་ཕྱག་ལཱ་འབད་རུང་ཕྱི་ནང་གི་ལཱ་འབད་རུང་ཁྱོད་ར་གི་ཆོས་ཡོན་ཏན་འབད་རུང་ཁྱོད་ར་བུ་གཞི་གསོ་ནི་འབད་རུང་ཚོང་ལཱ་འཐབ་སྟེ་ར་འབད་རུང་ཧ་ལམ་ཅིག་ཤེསཔ་དགོཔ་ཐབས་ཐོབ་ཨ་ནི་འདི་དགོ་ར་མི་དགོ་ས། ལྟ་མ་ང་བཅས་རྒྱལ་ཁབ་སྐྱེ་ས་སྐྱེ་བ་ཅིན་དེ་ལས་བརྟེན་ཏེ་སྦེ་སྐྱེ་འོང་། རྒྱལ་པོ་གིས་མི་སེར་ལུ་ཤོབ་སླབ་ར་མི་སླབ་ས། ཏེ་དེ་བཟུམ་སྦེ་དོ་རུང་དུས་ཀྱི་འགྱུར་བ་དང་འཁྲིལཝ་ད་ལུ་དམངས་གཙོ་གི་ལམ་ལུགས་དེ་གསརཔ་སྦེ་འགོ་བཙུགས་གནང་སྦེ་དེ་ང་ཧེ་མ་ལས་ར་སླབ་ཅི་ལགས། དམངས་གཙོ་གི་ལམ་ལུགས་འདི་གྲུབ་འབྲས་འདི་མེན། གྲུབ་འབྲས་ངོ་མ་འདི་ར་དམངས་གཙོ་ལམ་ལུགས་འདི་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འཐབ། འཕྲལ་ཕུགས་གཉིས་ལུ་མི་སེར་གྱི་རེ་འདོད་ཚུ་དོན་འགྲུབ། དེ་ལས་བརྟེན་ཏེ་སྦེ་ང་བཅས་ར་རྒྱལ་ཡོངས་དམིགས་ཡུལ་ཚུ་ལེགས་ཤོམ་སྦེ་ར་ཏེ་གྲུབ་འབྲས་མི་གི་གདོང་ཁར་ཐོན་ཚུགསཔ་སྦེ་བཟོ་དགོ་ཟེར། ཏེ་དེ་བཟུམ་མའི་གི་འགན་ཁག་དེ་ཏེ་གནམ་མེད་ས་མེད་སྦོམ་ཅིག་ཨིན་ལགས། འདི་དང་འདྲཝ་སྦེ་མི་དབང་མངའ་བདག་རིན་པོ་ཆེ་མཆོག་གིས་སྤྱི་ལོ་2008་ལུ་དམངས་གཙོའི་གཞུང་གི་བཙག་འཐུ་ལས་གྲུབ་པའི་གཞུང་དང་པ་འདི་ལུ་གསུང་གནང་དོ་བཟུམ་སྦེ་ར་ད་རེས་ཀྱི་གཞུང་གསརཔ་འདི་ལུ་ཡང་མི་སེར་གྱི་ཕན་བདེ་སེམས་ཁར་བཞག་སྟེ་ངན་ལྷད་ཀྱི་ལཱ་འདི་རྩ་མེད་བཏང་སྟེ་སྦེ་གཞུང་སྐྱོང་དགོཔ་ཁག་ཆེ་བའི་སྐོར་ལས་གསུང་གནང་ཡོདཔ་མ་ཚད་དམངས་གཙོའི་རིང་ལུགས་ཀྱི་གཞི་འགྱམ་འདི་སྒྲིང་སྒྲི་བཞག་དགོ་པའི་གསུང་གནང་ཡི། 2008 ལུ་རྒྱལཔོ་ཡབ་སྲས་གཉིས་ཀྱིས་དམངས་གཙོའི་ལམ་ལུགས་འདི་འགོ་བཙུགས་གནང་ཡི་ལགས། ཏེ་འགོ་བཙུགསཔ་ད་ལུ་དེ་གི་དམིགས་ཡུལ་ཁག་ཆེ་ཤོས་དེ་ར་ཁྲིམས་ཀྱི་རིང་ལུགས་འདི་གཙོ་བོ་བཏོན་ཞིནམ་ད་དེ་ལས་བརྟེན་གཞུང་སྐྱོང་ལེགས་ལྡན། གཞུང་སྐྱོང་ལེགས་ལྡན་ལས་བརྟེན་ཏེ་སྦེ་ང་བཅས་ར་ཕྱག་ལཱ་ག་ཅི་ར་མཛད་རུང་ཆགས་སྡང་ཕྱོགས་རིས་མེད་པར་དྭངས་གསལ་གྱི་ཐོག་ལས་འཕྲལ་ཕུགས་གཉིས་རྒྱལ་ཁབ་ཀྱི་མཐའ་དོན་གཙོ་བོ་བཏོན་ཏེ་རྒྱལ་ཡོངས་དམིགས་ཡུལ་ཚུ་དོན་འགྲུབ། མཇུག་མཐའ་མཇུག་ལུ་ང་བཅས་ར་མི་སེར་ཚུ་མ་འོངས་པ་གི་སྐབས་ལུ་ངལ་རངས་ཏོག་ཏོ་དགའ་ཏོག་ཏོ་སྐྱིད་ཏོང་ཏོ་ཏེ་སྒྲིང་སྒྲི་སྦེ་བཞག་ནི་འདི་ཨིན་ལགས། མི་ལ་ལུ་ཅིག་གིས་འདི་དམངས་གཙོའི་ལམ་ལུགས་ཟེརཝ་ད་ཏེ་རང་གིས་རྒྱབ་སྐྱོར་བྱིན་མི་གི་སྲིད་དོན་ཚོགས་པ་འདི་རྒྱལ་ཁ་ཐོབ་པ་ཅིན་ཏེ་ད་ལས་ཕར་འགོ་བཟུང་སྟེ་ཏེ་ཁྲིམས་དང་མ་འཁྲིལ་བར་འབད་ཞིནམ་ད་ག་ཅི་ར་འབད་རུང་ཏེ་ཐོབ་ཟེར། ལའི་སེནསི་འབད་རུང་ཐོབ། ཚོང་ལཱ་འབད་རུང་ད་མགུ་ཐོན། གོ་སྐབས་འདུག། ཧེ་མ་མ་ཐོབ་མི་འདི་ད་རེས་ནངས་པ་ཐོབ། ད་ཞི་གཡོགཔ་ཅིག་འབད་བ་ཅིན་ཏེ་གོ་གནས་ཅན་གྱི་ས་གོ་ཡོད་རིགས་ཡོད་ཚད་ཅིག་ནང་ལུ་ཏེ་རང་གི་མཐུན་ལམ་དང་འཁྲིལ་ཏེ་སྦེ་འབད་ཞིནམ་ད་ད་རང་གི་སྲིད་དོན་ཚོགས་པ་རྒྱབ་སྐྱོར་བྱིན་མི་འདི་ཏེ་རྒྱལ་ཁ་ཐོབ་སྟེ་སྦེ་ཡར་སོང་པ་ཅིན་ཏེ་གོ་གནས་ཅན་གྱི་ས་གོ་ནང་ལུ་ཏེ་གོ་སྐབས་བཟངམ་ཐོབ་ཟེར། ཕར་ཕྱི་རྒྱལ་ཁབ་འགྱོ་ནི། རང་གི་ཆོས་ཡོན་ཏན་བལྟ་ནི། ཏེ་ད་ལོ་ལྔ་གི་རིང་ལུ་ཏེ་མཐུན་ལམ་གྱི་ཐོག་ལས་འབད་ཞིནམ་ད་ཏེ་ལམ་ཚུ་བདེ་ཏོག་ཏོ་སྦེ་ཏེ་གོ་སྐབས་ཚུ་རྒྱ་ཆེ་ས་ལས་སྦེ་ཐོན་འོང་ཟེར། ཏེ་དེ་བཟུམ་སྦེ་ར་ད་ལ་ལུ་ཅིག་གིས་འདི་ད་ང་བཅས་ར་ཁ་རྗེ་མེདཔ་ལས་བརྟེན་ག་ར་གིས་གདོང་ཁ་ལུ་གཅིག་ལུ་རྒྱབ་སྐྱོར་བྱིན་ཏེ་མཇུག་མཐའ་མཇུག་ལུ་རང་གི་སྲིད་དོན་ཚོགས་པ་འདི་ཕམ་སོ་ཡི་ཟེར་ག་ལས་ཏེ་གནམ་མེད་ས་མེད་འདྲོག་ཚེ་ལ་ལུ་ངོ་ཡང་ཚ། ད་ཨ་ནི་བཟུམ་གྱི་དམངས་གཙོ་གི་ལམ་ལུགས་འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་དགོ་ར་མི་དགོ་ལགས། ད་ང་ར་གིས་བལྟ་བ་ཅིན་མི་སེར་དམངས་གཙོ་ཚོགས་པ་གིས་ཏེ་ད་རེས་གཞུང་སྐྱོང་ནི་གི་གོ་སྐབས་ཐོབ་ད་ད་དེ་ཚུ་ག་ར་མི་བདེན་ཟེར་དེ་སྦེ་བཟོ་ནི་ཡོདཔ་ཅིག་ཏེ་ཁྱེད་ཀྱིས་སྦེ་ར་བལྟ་དགོ་ལགས། ཏེ་དེ་མ་ཚད་ཏེ་དོ་རུང་ར་ད་ལས་ཕར་འགོ་བཟུང་སྟེ་ལོ་ལྔ་གི་ནང་འཁོད་ནང་ལུ་ཁྱེད་ཀྱིས་སྦེ་ཕྱག་ལེགས་ཤོམ་སྦེ་ཞུ་བ་ཅིན་ཏེ་མི་སེར་དང་རྒྱལཔོ་གི་རྒྱབ་སྐྱོར་འདི་ལྷག་བསམ་རྣམ་དག་གི་ཐོག་ལས་ཧྲིལ་བུམ་སྦེ་བྱུང་ལགས། དེ་འབདཝ་ད་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ལགས། མི་ཆེ་འབྲིང་ཆུང་གསུམ་འཕྲལ་ཕུགས་གཉིས་ཀྱི་གནས་སྟངས་ང་བཅས་ར་རྒྱལ་ཡོངས་དམིགས་ཡུལ་རྩ་ཆེ་ཏོག་ཏོ་ལེ་ཤ་དོན་འགྲུབ་དགོཔ་ཡོད། ཁྱེད་ཀྱིས་ང་བཅས་ར་མི་གི་གདོང་ཁར་ར་འཐུས་ཤོར་སོ་མཐོང་རུང་ར་འཐུས་ཤོར་དེས་ཟེར་སླབ་ནི་གི་འགན་ཁག་དེ་ཏེ་མི་སེར་དང་རྒྱལཔོ་ལུ་ཅོག་ར་འཐདཔ་སྦེ་ཕོགཔ་ཨིན་ལགས། ཏེ་ང་བཅས་ར་མི་སེར་ཚུ་ལས་ཏེ་ང་ར་རྒྱལཔོ་སྦེ་སྡོདཔ་ད་ལུ་ཏེ་ཕྱག་ཞུ་བའི་སྐབས་ནམ་ར་འབད་རུང་མ་འདྲོག་མ་འཚེར། ནམ་ར་འབད་རུང་ང་བཅས་ར་མི་སེར་དང་རྒྱལ་ཁབ་ཀྱི་མཐའ་དོན་གཙོ་བོ་བཏོན་ཏེ་སྦེ་རྩ་འགེངས་ཏེ་སྦེ་ར་ཕྱག་ཞུ་ཡི་ལགས། ཕྱག་ཞུཝ་ད་ལུ་དུས་ཨ་རྟག་ར་ང་བཅས་ར་ཕམ་རྒན་གཞོན་ལས་འགོ་བཟུང་ཨ་ལུ་བུ་ཚུ་ཅིག་ལས་ར་འགོ་བཟུང་ག་ར་གིས་རྒྱབ་སྐྱོར་དང་བློ་གཏད་སྦོམ་བྱིན་མི་འདི་ལུ་ཧིང་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ཏེ་ད་ལས་ཕར་ར་འབད་རུང་ར་ང་བཅས་ར་སྤྱི་ཚོགས་ཀྱི་འཐུས་མི་དང་ག་ར་གིས་ཏེ་ལྷག་བསམ་རྣམ་དག་གི་ཐོག་ལས་ཕྱག་ཞུ་འོང་ཟེར་གྱི་ཁས་བླངས་དམ་བཅའ་ཡོད་ལགས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་ཇི་ཨེསི་ཊི་བཏབ་ནི་གི་དུས་ཚོད་འདི་སྤྱི་ཟླ་གསུམ་པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་དགུ་ལས་མེདཔ་ལས་འབྲེལ་ཡོད་ཐོ་བཀོད་གྲུབ་པའི་ཇི་ཨེསི་ཊི་བཏབ་དགོ་མི་ཚུ་གིས་ཇི་ཨེསི་ཊི་ཁྲིམས་ལུགས་དང་འཁྲིལ་ཉེས་ཆད་ཚུ་མི་ཕོག་ནི་གི་དོན་ལུ་གོང་འཁོད་དུས་ཚོད་ཀྱི་ནང་འཁོད་བཏབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་སྤུ་ན་རྒྱལ་དབང་སྒྲུབ་ཆེན་དང་ཚེས་བཅུ་སྒྲོམ་གཞི་འདི་རང་ཟླ་དང་པའི་ཚེས་6་སྤྱི་ཟླ་2པའི་སྤྱི་ཚེས་23ལས་28ཚུན་ཉིན་གྲངས་དྲུག་གི་རིང་མི་མང་ལུ་མཇལ་ཁ་གནང་ནི་ཨིནམ་ལས་ཚེས་བཅུ་མཇལ་ནི་གི་དོན་ལུ་སྤུངས་རྫོང་ཆ་འདི་གི་གཞུང་གི་ཡིག་ཚང་དང་སློབ་གྲྭ་ཁག་སྦྱོང་བརྡར་སྤེལ་ཁང་འཛིན་སྐྱོང་ལས་སྡེ་ཚུ་གཞུང་འབྲེལ་དུ་ངལ་གསོ་སྦེ་སྒོ་བསྡམས་བཞག་ནི་ཟེར་ཨིན་མས། སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་རང་སོའི་སྡོད་མི་དང་འཁྲིལ་ཏེ་ཚེས་བཅུ་སྒྲོམ་གཞི་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་56སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ཚུ་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་གནང་མི་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་ཡིག་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་དེ་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོར་བཱལ་རེ་ཛིས་ཊེནསི་ཟེར་འབྱུང་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། སྟག་ཚང་པད་ཕུ་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་ སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དགུང་ལོ་46བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་འགྲུལ་སྐྱེལ་དངུལ་ཁང་གིས་དུ་བཱའི་ལས་གསེར་ཀེ་ཇི་20སྤ་རོ་ལུ་འབག་འོང་ནུག། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་འཁྲིལ་བ་ཅིན་ཧེ་མ་གི་གནམ་དགུན་དང་ཕྱདཔ་ད་ད་རེས་ཀྱི་གནམ་དགུན་ལུ་ནགས་ཚལ་མེ་རྐྱེན་འབྱུང་མིའི་སྙན་ཞུ་དང་ས་ཆ་མེ་གིས་འཚིག་མི་འདི་མར་ཕབ་སོང་ཡི་ཟེར་ཨིན་མས། ད་ནཱ་ལས་མར་གནས་ཚུལ་ཁ་གསལ་འདི་ཞུ་གེ། མི་དབང་མངའ་བདག་རིན་པོ་ཆེ་དགུང་ལོ་46བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་འགྲུལ་སྐྱེལ་དངུལ་ཁང་གིས་དུ་བཱའི་ལས་གསེར་ཀེ་ཇི་20སྤ་རོ་ལུ་འབག་འོང་ནུག། ཏེ་དངུལ་ཁང་གི་འགོ་དཔོན་ཚུ་གིས་སླབ་མི་ནང་ལུ་མ་རྩ་བཙུགས་མི་ཚུ་ལུ་ཌི་ཇི་ཊལ་ནང་ཏེ་གསེར་གྱི་ཚབ་སྦེ་གསེར་ངོ་མ་ཡང་བཞག་དོ་ཡོདཔ་སྦེ་བཤད་ཅི། དུས་སྐྱེལ་དངུལ་ཁང་གིས་འབད་བ་ཅིན་མི་མང་ཤོས་ཅིག་ལུ་ར་ཨང་ཅན་དངུལ་ཚབ་འདི་དངོས་ཅན་རྒྱུ་ནོར་གྱི་ཚབ་ཨིན་ན་མེན་ན་གི་ཐད་ཁར་དོགས་པ་འདུག་ཟེར་ཨིན་མས། ཏེ་ཁོང་གིས་སླབ་མི་ནང་རྒྱལ་ཁབ་ནང་གསེར་ཀེ་ཇི་20འབག་མི་འདི་ཡང་གཏེར་ཉོ་བའི་སྐབས་གསེར་འདི་ཡང་ངོ་མ་སྦེ་ཉོ་དོ་ཟེར་ཡིད་ཆེས་བསྐྱེད་ཚུགས་ནིའི་དོན་ལུ་ཨིན་ཟེར་བཤད་ཅི། འགྲུལ་སྐྱེལ་དངུལ་ཁང་གིས་གནས་ཚུལ་གསར་བཏོན་འབད་མི་དང་འཁྲིལཝ་ད་གསེར་འབག་འོང་མི་དེ་ཡང་དངུལ་ཁང་གི་ཁ་ཐུག་ལས་བཀྲམ་སྤེལ་འབད་མི་འཕྲུལ་རིག་གི་རྒྱུ་དངོས་གཏེར་གོལཌ་འཆང་མི་ཚུ་ལུ་གསེར་ངོ་མ་ཡོདཔ་བཟུམ་སྦེ་སྟོན་ནི་གི་དོན་ལུ་ཨིན་མས། དེ་ཡང་གཏེར་རི་གི་གསེར་ལེགས་ཤོམ་གརམ་ཚ་ཀླད་ཀོར་གཅིག་ཡོདཔ་སྦེ་ཨིན་མས། ཏེ་དངུལ་ཁང་གི་འགོ་དཔོན་ཚུ་གིས་སླབ་མི་ནང་གསེར་ངོ་མ་སྦེ་འབག་འོང་མི་འདི་འཕྲུལ་རིག་གི་གསེར་དང་དབྱེ་བ་མེདཔ་སྦེ་བཟོ་མས་ཟེར་བཤད་ཅི། དེ་དང་གཅིག་ཁར་དངུལ་ཁང་གིས་བཀོད་མི་ནང་འབྲུག་ལུ་འཕྲུལ་རིག་གི་ཐོག་ལས་གཏེར་ནང་མ་རྩ་བཙུགས་མི་ཚུ་གིས་གསེར་གརམ་20་དང་ཡང་ཅིན་ཀེ་ཇི་1་འབད་མི་འདི་ཤུལ་མའི་ཟླཝ་མཇུག་བསྡུ་ཁམས་ཅིག་ལས་བརྗེ་སོར་འབད་ཚུགས་ཟེར་ཨིན་མས། ཏེ་སྒྲིག་བཀོད་དངུལ་ཁང་གིས་སྙན་ཞུ་འབད་མི་དང་འཁྲིལ་བ་ཅིན་ད་རེས་ཕྱིའི་མ་རྩ་བཙུགས་མི་100་ལྷགཔ་ཅིག་དང་གཅིག་ཁར་འབྲུག་མི་100000་དེ་ཅིག་གིས་འཕྲུལ་རིག་གི་གཏེར་འདི་ཉོ་ནུག་ཟེར་ཨིན་མས། འགོ་དཔོན་ཚུ་གིས་སླབ་མི་ནང་གསེར་ཉོ་མི་གི་གྱངས་ཁ་ཡར་སེང་འགྱོ་མི་འདི་དངུལ་འབྲེལ་གྱི་ཞབས་ཏོག་འདི་ལུ་སྤྲོ་བ་བསྐྱེད་མི་ཡར་སེང་འགྱོ་དོ་ཡོདཔ་སྦེ་གསལ་སྟོན་འབདཝ་མས་ཟེར་ཨིན་མས། ད་རུང་དངུལ་ཁང་གིས་འབད་བ་ཅིན་གསེར་གྱི་གསོག་འཇོག་འདི་ཚུ་ཡང་གཏེར་ཉོ་མི་ཚུ་དང་འདྲན་འདྲ་སྦེ་གསོག་འཇོག་འབད་ནིའི་དོན་ལས་རང་དབང་ལས་སྡེ་ཚུ་གིས་ཟླཝ་གསུམ་གྱི་ནང་འཁོད་ཞིབ་དཔྱད་ཚུ་འབད་དོ་ཟེར་ཨིན་མས། སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱིས་སྙན་ཞུ་ཕུལ་ཡི། ད་རེས་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་འབྲེལ་ཕུན་ཚོགས་གླིང་ཟངས་མདོག་དཔལ་རི་གི་ཉེ་འདབས་ལུ་གཟའ་ཟླཝ་ཚོད་བསྲེ་བཙོང་སའི་ས་གོ་གསརཔ་ཅིག་སྒོ་འབྱེད་འབད་ནུག། དེ་འབདཝ་ལས་ད་ལས་ཕར་ས་གནས་ཀྱི་མི་ཚུ་གིས་ཆུ་ཁ་གི་གྲོང་གསེབ་གཡུས་སྒོ་ཚུ་ནང་ལས་འབག་འོང་མི་གི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་ཐོབ་ཚུགས་ནི་མས། ཕུན་ཚོགས་གླིང་ཁྲོམ་གྱི་སྦུག་ལུ་གཟའ་ཟླཝ་ཚོད་བསྲེ་ཁྲོམ་སྒོ་འབྱེད་འབད་སར་ཕྱི་འབྲེལ་དང་ཕྱིར་ཚོང་བློན་པོ་དང་གཅིག་ཁར་སོ་ནམ་པའི་ངོ་ཚབ་12་ལྷགཔ་ཅིག་གིས་གྲལ་ཁར་གཏོགས་ནུག། ཚོད་བསྲེ་བཙོང་སའི་ས་གོ་འདི་ཡང་གཟའ་ཟླཝ་རྐྱངམ་ཅིག་ལག་ལེན་འཐབ་ནི་ཨིནམ་ལས་གཏན་འཇགས་ཀྱི་ཁྱིམ་ཚུ་མ་རྐྱབ་པར་ཉིནམ་གཅིག་གི་དོན་ལུ་གནས་སྐབས་ཀྱི་གུར་ཚུ་སྤུབ་ནི་ཨིན་མས། ཏེ་ཚོད་བསྲེ་བཙོང་སའི་ས་གོ་འདི་ནང་ལས་ཚོད་བསྲེ་དང་ཤིང་འབྲས་མར་དར་ཚིལ་དང་ཆང་ཚུ་བརྩིས་ཏེ་ནང་འཁོད་ཐོན་སྐྱེད་ཚུ་བཙོང་ནི་ཨིན་མས། དེ་བཟུམ་སྦེ་ཚོང་པ་ཚུ་གིས་ཡང་ཐོན་སྐྱེད་ཚུ་བཙོང་ནི་གི་དོན་ལུ་འགྱིབ་ཤོག་ཚུ་གི་ཚབ་སྦེ་མཐའ་འཁོར་ལུ་གནོད་པ་མེད་པའི་མཐུན་རྐྱེན་ཚུ་ལག་ལེན་འཐབ་དགོཔ་ཨིན་མས། ད་རུང་ཚོང་འབྲེལ་གྱི་ཐབས་ལམ་འདི་ཡང་སོ་ནམ་པ་ཚུ་གིས་ཁོང་རའི་ཐོན་སྐྱེད་ཚུ་ཚོང་འབྲེལ་འཐབ་མི་དང་གཅིག་ཁར་ཁྲོམ་ཁའི་གནས་སྟངས་ཀྱི་སྐོར་ལས་ཧ་གོ་བཅུག་ནི་གི་དོན་ལུ་ཨིནམ་སྦེ་བཤད་ཅི། ཏེ་ར་སོ་ནམ་ཞིང་པ་འདི་ཚུ་ལུ་དངུལ་གྱི་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་ཚུགས་ནི་གི་གོ་སྐབས་བསྐྲུན་ནི། ད་ང་བཅས་རའི་ཡུན་འགྱངས་ཀྱི་ལགས་ཨ་ནི་ལོང་ཊརམ་ཨོབ་ཇེག་ཊིབ་འདི་ག་ཅི་ཡོད་གོ་ཟེར་བ་ཅིན་ད་ང་བཅས་ར་གི་ས་མཚམས་ཕྱི་ཁ་ལས་སྨོ་ལགས། ད་ཁོང་ལུ་ཡང་ང་བཅས་ཁ་ཐུག་ལས་ད་ཉོ་བར་འོང་ནི་གི་གོ་སྐབས་འདི་ཚུ་ཡང་ཕུལ་ཏེ་གི་འབདཝ་ད་ལུ། ཏེ་ཚོད་བསྲེ་བཙོང་སའི་ས་གོ་འདི་གིས་སོ་ནམ་པ་ལུ་ཁོང་རའི་སོ་ནམ་དང་སྒོ་ནོར་གྱི་ཐོན་སྐྱེད་འཇམ་ཏོང་ཏོ་སྦེ་བཙོང་ནི་ལུ་ཕན་ཐོགས་པའི་རེ་བ་འདུག། དེ་བཟུམ་སྦེ་ས་གནས་འདི་ནང་སྡོད་མི་དང་ས་མཚམས་ཕྱི་ཁར་སྡོད་མི་ཚུ་གིས་ཡང་རང་བཞིན་གྱི་ཐོན་སྐྱེད་ཚུ་ཁེ་ཏོག་ཏོ་དང་འཇམ་ཏོང་ཏོ་སྦེ་ཐོབ་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། ཏེ་སོ་ནམ་པ་ཚུ་གིས་སླབ་མི་ནང་དེ་བཟུམ་གྱི་ཐབས་ལུ་བརྟེན་ཁོང་ཆ་ཁྱབ་ཡང་ལཱ་ཧེང་སྐལ་ར་བརྩོན་ཤུགས་བསྐྱེད་ནི་གི་བློ་སྟོབས་ཐོབ་ཚུགས་པས་ཟེར་བཤད་ཅི། ང་བཅས་ནཱ་ཧེ་མ་བཟུམ་སྦེ་ཚོད་བསྲེ་ཁྲོམ་འདི་མིན་འདུག་སྨོ་ལགས། ཏེ་ག་ར་ད་ལྟོ་ནངས་པ་འདི་ཨིན་ཊི་གེ་རེ་ཊེཌ་མར་ཀེཊ་ནང་ལས་ཕར་འབད་བ་ཅིན་ཏེ་ཕྱི་ཁ་གི་སབ་ཇི་འདི་ཚུ་ང་བཅས་བ་གང་ཁེ་ཏོག་ཏོ་སྦེ་ཐོབ་འགྱོ་དགོ་ལས་ཏེ་ད་ང་བཅས་ཀྱིས་ཚོད་བསྲེ་བཙོང་མི་ཚུགས་པས་ཟེར་སླབ་སྦེ་མི་འདི་ཚུ་གིས་གཡུས་ཁ་ལུ་ད་ལཱ་འབད་ནི་ར་བཀོ་བཞག་ནུག་ལགས། ད་ཨ་ནི་བཟུམ་སྦེ་ང་བཅས་ལུ་གོ་སྐབས་གནང་བའི་སྒོ་ལས་ཏེ་ང་བཅས་ཀྱིས་དོ་རུང་ད་ཡར་གཡུས་ཁ་ལུ་ལཱ་འབད་ནི་གི་འདི་ཏེ་ང་བཅས་ཀྱི་མི་སེར་འདི་ཚུ་ལུ་ད་ཨ་ནི་བཟུམ་མར་ཀེཊ་འདུག་ཟེར་སླབ་ད་ལུ་ཏེ་ཨ་ཙི་ཅིག་ཚོད་བསྲེ་གི་ལཱ་འབད་ནི་འདི་རི་བའིབ་ཅིག་འབད་ནི་བཟུམ་ཅིག་ལགས། ཏེ་ཕན་ཐོགས་འདི་གནམ་མེད་ས་མེད་ང་བཅས་ལུ་བྱུངམ་མ་གཏོགས་ཅིག་པོ་ང་བཅས་ར་གི་གཡུས་སྒོ་ལུ་གནམ་མེད་ས་མེད་ཕན་ཐོགས་འདུག་ཟེར་ཞུ་ནི་ལགས། ང་བཅས་ར་གི་གཡུས་སྒོ་ནང་ལས་ཕར་གྱི་ཚོད་བསྲེ་འདི་ཚུ་དེ་ལས་ལོ་ཐོག་གི་མཐུན་རྐྱེན་འདི་ཚུ་ག་ར་ད་ནཱ་སན་ཌེ་ང་བཅས་ར་གི་གཟའ་ཟླཝ་གི་ཚོང་བཙོང་ས་གི་ས་གོ་འདི་ནང་ལུ་འབག་འབདཝ་ད་འདི་ཚོད་བསྲེ་འདི་ཚུ་ལུ་བཙོང་ཚུགས་པའི་གི་ཏེ་དེམ་འདུག་ཟེར་ཞུ་ནི། ཏེ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མི་ནང་ཚོད་བསྲེ་བཙོང་སའི་ས་གོ་འདི་ནང་ནང་འཁོད་ཀྱི་ཐོན་སྐྱེད་ཚུ་དུས་རྒྱུན་ཚོང་འབྲེལ་འཐབ་འོང་ཟེར་བཤད་ཅི། ང་བཅས་ཀྱིས་ཧེ་མ་ལས་འཆར་གཞི་མ་བརྩམས་པའི་གི་སྔ་གོང་ལས་ར་ང་བཅས་ར་གི་ད་རྒེད་འོག་རྒེད་འོག་ནང་ལས་ཕར་འགྱོ་སྟེ་གི་སྦེ་ང་བཅས་ར་གི་ད་རྒེད་འོག་དཔེ་འབད་བ་ཅིན་རྒེད་འོག་གཡུས་ཚན་ཨ་ནི་ནང་ལས་ག་ཅི་ཐོནམ་ག་ང་བཅས་ཀྱིས་བསྡུ་སྒྲིག་འབད་དེ་གི་སྦེ་དཔེ་འབད་བ་ཅིན་སི་ལིང་ཀོརོབ་ཀེ་ལེན་ཌར་བཟོ་སྟེ་གི་ཡོད་ཟེར་ཞུ་ནི་ཨིན་ལགས། ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱི་ཁ་ཐུག་ལས་ད་ཁོང་དུས་ཚོད་ཨ་ནི་ཁར་ལུ་མ་ཐོབ་མི་འདི་ད་རྒེད་འོག་སོ་སོ་ནང་ལས་ཐོབ་སྦེ་ག་ཏེ་ལས་ཐོབ་དོ་ག་ང་བཅས་ག་ར་འདི་ང་བཅས་ཀྱིས་འབད་དེ་ཡོད་ཟེར་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་འདི་ནང་ལུ་འདི་སྟབས་མ་བདེཝ་འདི་མི་ཐོན་འོང་ཟེར་མནོ་ཡི། ཏེ་ཚོད་བསྲེ་བཙོང་སའི་ས་གོ་གསརཔ་འདི་གིས་མི་སེར་ཚུ་གི་འོང་འབབ་ཡར་སེང་འབད་དེ་འཚོ་བའི་གནས་སྟངས་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། སྤྱི་ལོ་2020ལས་2024གི་བར་ན་ནགས་ཚལ་མེ་སྐྱོན་284བྱུང་མི་འདི་གིས་ནགས་ཚལ་ཨེ་ཀར་81000དེ་ཅིག་འཚིག་ཡོདཔ་ཨིན་མས། ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་འཁྲིལ་བ་ཅིན་ཧེ་མ་གི་གནམ་དགུན་དང་ཕྱདཔ་ད་ལུ་ད་རེས་ཀྱི་གནམ་དགུན་ལུ་ནགས་ཚལ་མེ་སྐྱོན་བྱུང་མི་གི་སྙན་ཞུ་དང་ས་ཆ་མེ་གིས་འཚིག་ཡོད་མི་འདི་མར་ཕབ་སོང་ཡི་ཟེར་ཨིན་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་འཁྲིལ་བ་ཅིན་དུས་ཅི་དབང་འདུས་རྫོང་ཁག་ནང་མེ་སྐྱོན་སྦོམ་ཅིག་ཤོར་མི་འདི་མ་གཏོགས་མེ་སྐྱོན་སོ་སོ་མང་ཤོས་ཅིག་ར་མགྱོགས་སུ་ཅིག་སྦེ་སེལ་ཚུགས་ཏེ་ཡོདཔ་སྦེ་བཀོད་ནུག། ཏེ་ལས་ཁུངས་ཀྱིས་སླབ་མི་ནང་དེ་སྦེ་ནགས་ཚལ་མེ་སྐྱོན་མར་ཕབ་འགྱོ་མི་འདི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཡིག་དང་སྒྲིག་གཞི་2023ཅན་མའི་འོག་ལུ་གོ་བ་བརྡ་སྤྲོད་ཀྱི་ལས་རིམ་ཚུ་ལུ་ཤུགས་བཏོན་མི་དང་བསྟར་སྤྱོད་དམ་དམ་སྦེ་འབད་མི་ལུ་བརྟེན་ཨིནམ་སྦེ་བཤད་ཅི། ཨིན་རུང་འགོ་དཔོན་ཚུ་དང་འཁྲིལཝ་ད་ནགས་ཚལ་མེ་སྐྱོན་གྱི་ལམ་ལུགས་དང་འཁྲིལ་ཏེ་ཉེས་བྱ་ཚུ་མ་བཀལ་བས་ཟེར་ཨིན་མས། དེ་ཡང་ཁྲིམས་ལུགས་དང་འཁྲིལཝ་ད་ཉེས་བྱ་ཚུ་ནགས་ཚལ་ཨེ་ཀར་ག་དེམ་ཅིག་མེདཔ་བཏང་ཡི་ག་དང་གཅིག་ཁར་མེདཔ་བཏང་མི་ཤིང་རེ་ལུ་ཉམས་གསོའི་ཟད་འགྲོ་ཚུ་བཏང་དགོཔ་ཨིན་རུང་གནོད་སྐྱོན་བྱུང་མི་དང་ཕྱདཔ་ད་ཉེས་བྱ་བཀལ་མི་འདི་ཉུང་སུ་ཅིག་ལས་བརྒལ་མིན་འདུག་ཟེར་ཨིན་མས། དེ་དང་གཅིག་ཁར་སྤྱི་ལོ་2021ལས་2024གི་བར་ན་ནགས་ཚལ་མེ་སྐྱོན་284བྱུང་སྟེ་ཡོད་རུང་དེ་གི་ཉེས་བྱ་དངུལ་ཀྲམ་ས་ཡ་མ་ལངམ་ཅིག་ལས་བརྒལ་བསྡུ་མ་ཚུགསཔ་ཨིན་མས། ཏེ་ལས་ཁུངས་ཀྱིས་བཀོད་མི་ནང་ཉེས་བྱ་ལེགས་ཤོམ་ཅིག་སྦེ་བསྡུ་མ་ཚུགས་མི་འདི་བྱ་ངན་འབད་མི་ཉུང་སུ་ཅིག་ལས་བརྒལ་བདའ་མ་བཟུང་ནི་དེ་གིས་ཨིནམ་སྦེ་བཤད་ཅི། དེ་གིས་སྦེ་སྤྱི་ལོ་2023ལུ་ནགས་ཚལ་དང་རང་བཞིན་ཉམས་སྲུང་བཅའ་ཡིག་དང་སྒྲིག་གཞི་2023ཅན་མའི་འོག་ལུ་ཁྲིམས་ལུགས་ཚུ་དམ་དམ་བཟོ་ནུག། ཏེ་ཁྲིམས་ལུགས་འདི་ནང་འགན་འཁྲི་བཀལ་ནི་དང་བྱ་ངན་འབད་མི་བཀག་ནི་གི་དོན་ལུ་ཉེས་བྱ་མཐོ་སུ་དང་ནགས་ཚལ་ཉམས་གསོའི་ཟད་འགྲོ་དེ་ལས་མི་སེར་སེལཝ་གི་འཐུས་ཚུ་བཀལ་དོ་ཡོདཔ་སྦེ་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་འཁོད་ལུ་སྔོན་འགོག་དང་བཀག་ཐབས་ཀྱི་ཐབས་ལམ་ཚུ་ལག་ལེན་འཐབ་སྟེ་ཡོདཔ་མ་ཚད་མེ་སྐྱོན་འབྱུང་ནི་གི་ཉེན་ཁ་ཡོད་པའི་ས་གོ་ཚུ་ནང་སྲུང་བྱ་མང་སུ་བཙུགས་དགོཔ་ཨིན་མས། དེ་དང་གཅིག་ཁར་ལས་ཁུངས་ཀྱིས་ལས་སྡེ་ནང་འཁོད་ཀྱི་མི་སེར་མཉམ་འབྲེལ་སྡེ་ཚན་འདི་སྒྲིང་སྒྲི་བཟོ་སྟེ་མེ་བསད་ནི་གི་ངོས་ལེན་མགྱོགས་སུ་ཅིག་སྦེ་འབད་ནི་གི་དོན་ལུ་དམག་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དོ་ཡོདཔ་སྦེ་བཤད་ཅི། ཏེ་ད་རེས་ནགས་ཚལ་མེ་ཤོར་བའི་དུས་ཚོད་ཁར་ལས་ཁུངས་ཀྱིས་ཐིམ་ཕུག་དང་སྤ་རོ་དབང་འདུས་ཕོ་བྲང་དང་མོང་སྒར་དེ་ལས་བཀྲ་ཤིས་སྒང་བཟུམ་གྱི་མེ་སྐྱོན་འབྱུང་ནི་གི་ཉེན་ཁ་ཡོད་པའི་རྫོང་ཁག་ལྔ་ནང་དམིགས་བསལ་གྱི་མེ་གསོད་འཕྲུལ་ཆས་ཚུ་མོ་བཏབ་སྦེ་བཙུགས་ནི་གི་འཆར་གཞི་ཡོདཔ་ཨིན་མས། དེ་གི་གྲུབ་འབྲས་ལེགས་ཤོམ་ཐོན་པ་ཅིན་མ་འོངས་པའི་ནང་གློ་བུར་གྱི་རྐྱེན་ངན་ཚུ་གི་དོན་ལུ་སྡེ་ཚན་མངམ་སྦེ་བཟོ་སྟེ་བཞག་ནི་སྦེ་འདུག། ད་རུང་ལས་ཁུངས་ཀྱིས་ཐིམ་ཕུག་ལུ་མེ་སྐྱོན་ཚུ་ཧེ་མ་ལས་བདའ་ཟུན་ནི་དང་ཁྲིམས་འགལ་གྱི་བྱ་ངན་ཚུ་བཀག་ནི་གི་དོན་ལུ་པར་ཆས་ཚུ་བཙུགས་ནི་གི་ཐབས་ལམ་ཡང་སྟོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། སྦེལ་བུ་ལུ་སྦེ་འགོ་འདྲེན་འཐབ་མི་Mount Everest International Taekwondo Championship ནང་ལས་འབྲུག་པའི་གི་ལུས་རྩལཔ་བསོད་ནམས་དབང་ཕྱུག་གིས་གསེར་གྱི་རྟགས་མ་ཐོབ་ནུག། ཏེ་བུམ་ཐང་ལས་སྐྱེས་ལོ་15ལང་མི་བསོད་ནམས་ཁོ་ར་ད་ལྟོ་འབྲུག་སློབ་གྲྭ་ནང་སློབ་རིམ་11པའི་ནང་ལུ་ལྷབ་དོ་ཡོདཔ་ཨིན་མས། ཏེ་ཁོ་གིས་མཐའ་དཔྱད་འགྲན་བསྡུར་འོག་མའི་ནང་ལུ་བལ་པོ་གི་ལུས་རྩལཔ་གཅིག་ལས་རྒྱལ་ཁ་ཐོབ་ཡོདཔ་མ་ཚད་མཐའ་དཔྱད་འགྲན་བསྡུར་ནང་ལུ་ཡང་ཏེ་བལ་པོ་གི་ལུས་རྩལཔ་གཅིག་ལས་རྒྱལ་ཁ་ཐོབ་ནུག། བསོད་ནམས་ཀྱིས་སླབ་མིའི་ནང་ལུ་འགྲན་བསྡུར་འདི་གི་དོན་ལུ་ཏེ་སྦྱང་བ་རྩ་འགེངས་ཏེ་འབད་ཡི་ཟེར་ཨིནམ་ད་ཁོ་ལུ་རྒྱབ་སྐྱོར་འབད་མི་ག་ར་ལུ་ཏེ་དགའ་ཚོར་ཡོད་ཟེར་ཨིན་མས། ཏེ་ཉིནམ་བཞི་གི་འགྲན་བསྡུར་ལས་རིམ་འདི་ཁ་ཙ་མཇུག་བསྡུ་ཡོདཔ་ད་དེ་ནང་ལུ་ཏེ་འབྲུག་པའི་གི་ལུས་རྩལཔ་དྲུག་གིས་ཏེ་དོ་འགྲན་འབད་ཡོདཔ་ཨིན་མས། ད་གནས་ཚུལ་འདི་ཞུ་ཚརཝ་དང་གཅིག་ཁར་ལུ་གལ་ཆེན་འདི་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་དགུང་ལོ་46བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ཌི་ཀེ་དངུལ་ཁང་གིས་དུ་བཱའི་ལས་གསེར་ཀེ་ཇི་20སྤ་རོ་ལུ་འབག་འོང་ནུག། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་འཁྲིལ་བ་ཅིན་ཧེ་མ་གི་གནམ་དགུན་དང་ཕྱདཔ་ད་ད་རེས་ཀྱི་གནམ་དགུན་ལུ་ནགས་ཚལ་མེ་རྐྱེན་བྱུང་མི་གི་སྙན་ཞུ་དང་ས་ཆ་མེ་གིས་འཚིག་མི་འདི་མར་ཕབ་སོང་ཡི་ཟེར་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ནུབ་དང་བྱང་དེ་ལས་དབུས་ཕྱོགས་ཁ་ཐུག་དང་ས་ཁ་མཐོ་ས་གི་ས་གནས་ཚུ་ནང་ལུ་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ནཱ་ལས་མར་ཏེ་ནངས་པ་དང་གནངས་ཚེ་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་ཞུ་གེ། ནངས་པ་རང་ཟླ་དང་པའི་གི་ཏེ་ཚེས་5གཟའ་ཟླཝ་ལུ་ཏེ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་གོང་མའི་གི་ཞབས་སར་བཅར་ནི་ལེགས་པའི་གི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་གཉེན་རྐྱབ་ནི་ཀླུ་མཆོད་ནི་བག་མ་བཏང་ལེན་འབད་ནི་ཚུ་མི་བཏུབ་པས་ཟེར་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་ཨིནམ་འདྲཝ་ཅིག་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་དྲོ་པ་ཆུ་ཚོད་8དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་6་ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་གོ་གནས་གསརཔ་བཀོད་ནི་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་ལཱ་གསརཔ་འགོ་བཙུགས་ནི་དར་འཕྱར་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་ལེགས་པའི་གི་བསྟུན་གྲོས་འབད་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག་ཟེར་ཞུ་ནི། ཨིན་རུང་མནའམ་དང་ལེན་འབད་ནི་དང་ཀླུ་མཆོད་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་དེ་བཟུམ་སྦེ་གནམ་བཟང་ངན་གྱི་སྐོར་ལས་དེ་ལས་ཉིནམ་གཉིས་ཀྱི་ཏེ་གཟའ་སྐར་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཞུ་ཚར་ཡི་ཟེར་ཞུ་ནི། ཏེ་ནཱ་ལས་མར་འཕྲོ་མཐུད་དེ་ར་ཏེ་གནམ་གཤིས་གནས་སྟངས་དང་ཏེ་དེ་བཟུམ་སྦེ་ཏེ་ལས་རིམ་འདི་ཚུ་འཕྲོ་མཐུད་དེ་ར་གཟིགས་གནང་ཟེར་ཞུ་ནི། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་འདི་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་འདི་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་འདི་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་འདི་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་འདི་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་སྒྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ར་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ ཉེན་མེད་ཀྱི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་མི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་ས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150,600སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3སི་ཊར་དང་4སི་ཊར་ཟ་ཁང་ཚུ་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ར་འབྲུག་མི་ག་ར་གི་སེམས་ཁ་ལུ་རྒྱལ་རབས་ཅན་གྱི་དུས་ཚོད་ལེ་ཤ་ཅིག་ར་དྲན་དོ་ཡོད་པའི་གི་ནང་ལས་སྤྱི་ལོ་2011འདི་ཡང་ནམ་ཡང་བརྗེད་པར་ཕངས་པའི་གི་རྒྱལ་རབས་དང་ལྡན་པའི་དགའ་སྤྲོ་བྱུང་ཡོད་པའི་གི་དུས་ཚོད་ཁྱད་པར་ཅན་ཅིག་སྦེ་རང་གི་སེམས་ཁ་ལུ་ལྷང་ལྷང་སྦེ་དྲནམ་དྲན་ས་ར་ཡོདཔ་ཨིན། འབྲུག་རྒྱལ་ཁབ་འདི་སྤྱི་ལོ་2008ལུ་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་སྤྱིའི་གི་རྒྱལ་ཁབ་སྦེ་གཞི་བཙུགས་གནང་མི་འདི་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་མི་འདི་འབྲུག་མི་ཡོངས་ཀྱི་དྲིན་ཅན་གྱི་ཕམ་མ་འོངས་སྙིང་རྗེ་ཅན་གྱི་རྒྱལཔོ་བྱང་ཆུབ་སེམས་དཔའི་གི་རྣམ་སྤྲུལ་མི་དབང་འབྲུག་རྒྱལ་བཞི་པ་མཆོག་གིས་གཞི་བཙུགས་གནང་ཡོད་པའི་ཁར་ལུ་མི་དབང་མངའ་བདག་རིན་པོ་ཆེ་མཆོག་འབྲུག་རྒྱལ་པོའི་གི་གསེར་ཁྲི་ཁར་བྱོན་ཡོད་མི་འདི་ལུ་འབྲུག་མི་ཡོངས་ཀྱི་སེམས་ཁར་ནམ་ཡང་བརྗེད་པར་ཕངས་པའི་གི་ཚོར་སྣང་བྱུང་ཡོདཔ་ལས་བརྟེན་ཏེ་ཨིན་མས། ཏེ་འབྲུག་མི་ཡོངས་ཀྱིས་ར་འབད་རུང་སྤྱི་ལོ་2008ལུ་མི་དབང་མཆོག་གསེར་ཁྲི་མངའ་གསོལ་གྱི་དུས་སྟོན་རྟེན་འབྲེལ་འདི་ཡང་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་དགའ་སྤྲོའི་ངང་ལུ་བརྩི་སྲུང་ཞུ་མི་འདི་སེམས་ལས་མ་གཡོ་ལས་ར་དོ་རུང་སྤྱི་ལོ་2011སྤྱི་ཟླ་5པའི་གི་སྤྱི་ཚེས་20ལུ་མི་དབང་མཆོག་གིས་རྒྱལ་བཙུན་ཁབ་ཏུ་བཞེས་ནི་ཨིན་པའི་གི་གསུང་བཤད་གནང་མི་དེ་གིས་འབྲུག་མི་ཡོངས་ཀྱི་སེམས་ཁར་ཧེང་སྐལ་ར་དགའ་སྤྲོ་ཚད་མེད་ཅིག་མྱོང་ཡོདཔ་ཨིན། ང་ར་མནོ་བསམ་ ཡུན་རིངམོ་སྦེ་བཏང་སྟེ་ད་ང་ར་མི་སེར་ལུ་སླབ་དགོ་པས་ལགས། ད་དུས་ཅི་གཉེན་རྐྱབ་ནི་སྦེ་ཐག་བཅད་ཅི་ལགས། ད་ང་ར་གི་ཚེ་ཧེ་མ་གི་ལས་འཕྲོ་ཟེར་སླབ་རུང་འདྲ། རྒྱལ་པོའི་གི་ལུང་བསྟན་ཟེར་རུང་། ཏེ་རྗེ་བཙུན་པདྨ་ཟེར། བུམོ་འདི་གི་མིང་རྗེ་བཙུན་པདྨ་ཟེར་དེ་སྦེ་སླབ་ཨིན་ལགས། ད་མི་ལ་ལུ་ཅིག་གིས་མནོ་སྟེ་སྦེ་སྡོད་འོང་ལགས། རྒྱལ་པོའི་གི་བཙུནམོ་ཟེརཝ་ད་ད་བཙུནམོ་འདི་བྱད་ངོ་རིས་ལས་འབད་རུང་ཡོན་ཏན་ལས་འབད་རུང་འབད་བཞག་བཅའ་བཞག་བལྟ་བཞག་མཐོང་བཞག་བསམ་པ་དང་སེམས་བསྐྱེད་ག་ར་ཏེ་དྲག་པའི་ནང་ལས་དྲགཔ་མཁས་པའི་ནང་ལས་མཁསཔ་ལེགས་པའི་ནང་ལས་ལེགསཔ། ཏེ་ག་ར་ཏེ་གཞན་དང་མ་འདྲཝ་སྦེ་ཡ་མཚན་ཆེ་ཏོག་ཏོ་ཅིག་དགོ་པའི་གི་རིགས་ཅིག་སྐྱེ་འོང་། ད་ང་བཅས་ག་ར་མནོ་བསམ་ཅིག་ལེགས་ཤོམ་སྦེ་བཏང་བལྟ་བ་ཅིན་ད་དེ་བཟུམ་མའི་གི་ཁྱད་ཆོས་བཟངམ་ཚུ་ཤེས་རབ་ཡོན་ཏན་ཉམས་མྱོང་འདི་ལས་ཀྱིས་ར་ཐོབ་ལགས། ཁག་ཆེ་ཤོས་ཆེ་ཤོས་འདི་རང་གི་སེམས་དང་མནོ་བསམ་བཏང་ཐངས་ཨིན་པས་ལགས། བསམ་པ་བཟང་ཏོག་ཏོ་དགོ་ལགས། དེ་ནང་དེ་གཉིས་ལས་དེ་བཟུམ་མའི་འགན་ཁག་ཅིག་ཕོགཔ་ད་ལུ་རྒྱལ་ཁབ་དང་མི་སེར་ལུ་ཧིང་དྭངས་པའི་གི་ལས་ར་དམ་ཚིག་དཔང་བཙུགས་ཏེ་སྦེ་ག་དེ་དྲག་དྲག་རྩ་འགེངས་ཏེ་སྦེ་ཕྱག་ཞུ་ཤེས་དགོ་ལགས། ད་མོ་ར་ཕྱད་པའི་གི་ཉིནམ་ལས་ར་ཏེ་ང་ར་མི་ཚེ་འདི་ནང་ལུ་ཚེ་ཐེངས་གཅིག་ཏེ་མོ་དང་གཅིག་ཁར་སྡོད་ནི་སྦེ་མནོ་བསམ་བཏང་ནི་འགོ་བཙུགས་ཡི་ལགས། ད་མོ་གདོང་ཁར་སྟོནམ་ད་འདི་ང་བཅས་ར་མི་སེར་ཚུ་གིས་ག་དེ་སྦེ་མཐོང་ག་ང་སླབ་མི་ཤེས་ལགས། ཏེ་ཨིན་དེ་ར་འབད་རུང་ཏེ་ང་ར་གི་མིག་ཏོ་ཁར་འདི་ཏེ་མོ་ལེགས་ར་ལེགས་པས་ལགས། ཏེ་ལེགས་དགོ་པས་ཟེར་སླབ་མི་འདི་མོ་དང་པ་ཉམ་ཆུང་ཨིན་ལགས། ཏེ་ཉམ་ཆུང་ཡོད་པའི་ནང་ལས་སེམས་གནམ་མེད་ས་མེད་ལེགས་ཤོམ་ཡོད་ལགས། ཏེ་བསམ་པ་བཟང་ཏོག་ཏོ་ལགས། ད་ལས་ཕར་ར་འབད་རུང་ང་བཅས་ར་རྒྱལ་ཁབ་དང་མི་སེར་ལུ་ག་དེ་དྲག་དྲག་འཐུས་ཤོར་མེད་པར་རྩ་འགེངས་ཏེ་སྦེ་ར་ཕྱག་ཞུ་འོང་ལགས། དེ་ག་བ་དྲག་སྦེ་ང་ར་གིས་ལེགས་ཤོམ་སྦེ་ར་ཤེས་ལགས། མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་འབྲུག་མི་ཡོངས་ལུ་མ་འོངས་རྒྱལ་གཅེས་འཛིན་པའི་གི་གདུང་རྒྱུད་སྤེལ་གནང་ཐབས་ཀྱི་དོན་ལུ་བཙུནམོ་བཞེས་གནང་ནི་གི་གསུང་བཤད་དང་། གཞན་ཡང་མི་དབང་མཆོག་གིས་ཁྲི་མངའ་གསོལ་སྐབས་ལུ་མི་མང་ལུ་གནང་མི་གསུང་བཤད་དེ་ང་བཅས་ར་ག་ར་གི་སེམས་ལས་བརྗེད་མ་ཚུགས་པའི་གི་གསུང་བཤད་ཅིག་སྦེ་ར་ལུས་ཡོདཔ་ཨིན། ང་ར་གི་ཚེ་འདི་གཅིག་ང་རྒྱལཔོ་ཨིན་ཟེར་མནོ་བསམ་བཏང་སྟེ་སྦེ་ཉིནམ་གཅིག་ར་ལཱ་མ་བཏུབ་ལས་ར་མེད་པས། ང་བཅས་མི་སེར་ཚུ་ག་ར་ལུ་ཕམ་ཅིག་བཟུམ་སྦེ་བདག་འཛིན་འཐབ། སྤུན་ཆ་ཅིག་བཟུམ་སྦེ་ཕྱག་རྒྱ་བསྐྱེད། བུ་ཅིག་བཟུམ་སྦེ་ཕྱག་ཞུ་འོང་། ད་ང་ར་ལུ་ཡང་དགོཔ་ཟེར་ག་ནི་ཡང་མེད། ང་ར་གི་ཡོད་ཚད་ཅིག་ཁྱེད་མི་སེར་ཚུ་གི་དོན་ལུ་ཨིན། ང་ར་མནོ་བསམ་ག་དེ་སྦེ་བཏང་རུང་ཁ་ག་དེ་སྦེ་སླབ་རུང་ལཱ་ག་དེ་སྦེ་འབད་རུང་ཁྱེད་ཀྱི་བུཚ་དང་བུམོ་གི་དཔྱེ་སྟོན་བཏུབ་སྦེ་ལཱ་འབད་འོང་། ང་ར་རོལ་རྩེད་ཟེར་མེད། དམིགས་ཡུལ་ཟེར་མེད། ངེ་གི་འགན་ཁུར་སྦོམ་ཤོས་འདི་དུས་ནམ་ར་འབད་རུང་ཁྱེད་མི་སེར་གྱི་རེ་འདོད་དང་དམིགས་ཡུལ་ཚུ་གཙོ་བོ་བཏོན་ཏེ་སྦེ་ལེགས་ཤོམ་སྦེ་དོན་འགྲུབ་ཚུགསཔ་བཟོ་ནི་འདི་ཨིན། ང་བཅས་ར་འབྲུག་མི་ཚུ་ལས་ར་འབད་རུང་མི་དབང་མཆོག་གིས་རྒྱལ་བཙུན་བཞེས་གནང་མི་དེ་གིས་འབྲུག་རྒྱལ་ཁབ་ནང་ལུ་དབང་ཕྱུག་རྗེ་བཙུན་གྱི་གདུང་རྒྱུད་ཆུ་ལས་རིང་སྟེ་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རྒྱལ་བརྒྱུད་ཀྱི་རིང་ལུགས་ཡུན་དུ་གནས་ཚུགས་པའི་གི་རེ་བ་དང་བསམ་དོན་ཚུ་ཡང་འགྲུབ་ཚུགས་པའི་གི་བློ་སྟོབས་ཚུ་ཡང་བྱུང་ཡོདཔ་ཨིན། མི་དབང་རྒྱལ་བཙུན་མཆོག་གིས་ཡང་མི་དབང་མཆོག་གི་ཕྱག་ཞུ་སྟེ་ཤར་ཕྱོགས་རྫོང་ཁག་འདི་ཚུ་ནང་ལུ་ཆིབས་བསྒྱུར་གནང་སྟེ་སློབ་ཕྲུག་དང་སློབ་དཔོན་མཐོ་རིམ་ཤེས་ཡོན་སྦྱང་མི་དང་གཞན་ཡང་མི་སེར་ཚུ་ལུ་ཏེ་མཇལ་ཁ་གནང་བའི་གི་སྐབས་མི་དབང་རྒྱལ་བཙུན་མཆོག་སྐུ་ན་གཞོནམ་འབད་རུང་སྐུ་ཚེའི་དབང་ཐང་དང་གཟི་བརྗིད་སོགས་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་མཇལ་དོ་ཡོདཔ་ཨིན། རྒྱལ་བཙུན་ཁབ་ཏུ་བཞེས་པའི་གི་རྟེན་འབྲེལ་དེ་སྤུངས་ཐང་བདེ་བ་ཅན་པའི་ཕོ་བྲང་ནང་ལུ་སྦེ་བརྩི་སྲུང་ཞུ་བའི་སྐབས་མི་སེར་ཚུ་གི་སེམས་ཁ་ལུ་ནམ་ཡང་བརྗེད་པར་ཕངས་པའི་གི་རྟགས་དང་རྟེན་འབྲེལ་ཕུན་སུམ་ཚོགས་པའི་གི་དགའ་ཉམས་ཚུ་ཤར་ཡོདཔ་ཨིན། ཏེ་རྟེན་འབྲེལ་དེ་ཡང་སྤུངས་ཐང་བདེ་བ་ཅན་པའི་ཕོ་བྲང་གི་མ་བྱན་སྐུ་མདུན་ལས་དར་སྣ་ལྔ་ཚུ་ཞུ་ཞིནམ་ལས་ཀུན་རའི་ནང་ལུ་བྱོན་ཞིནམ་ལས་མི་དབང་རྒྱལ་བཙུན་མཆོག་གིས་འབྲུག་རྒྱལ་ཁབ་འདི་ནང་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་དབང་ཕྱུག་རྗེ་བཙུན་གྱི་གདུང་རྒྱུད་མི་ཉམས་སྤེལ་ཐབས་ཀྱི་རྟེན་འབྲེལ་ལུ་འཆི་མེད་བདུད་རྩིའི་ཞོ་གིས་བཀང་ཡོད་པའི་གི་རིན་ཆེན་གསེར་གྱི་བུམ་པ་དེ་མི་དབང་མངའ་བདག་རིན་པོ་ཆེ་ལུ་ཕུལ་ཡི། རྟེན་འབྲེལ་གྱི་ཉིནམ་དེ་ཡང་འབྲུག་མི་ཡོངས་ཀྱིས་དགའ་ཞིང་སྤྲོ་ཞིང་གི་སྒོ་ལས་སྦེ་རྒྱལ་བཙུན་རྗེ་བཙུན་པདྨ་མཆོག་འབྲུག་མི་ཡོངས་ཀྱི་དྲིན་ཅན་གྱི་མ་དང་དབྱེ་བ་མེད་པའི་རྒྱལ་བརྒྱུད་སྤེལ་བའི་གི་རྒྱལ་བཙུན་གྱི་ཁྲི་ཐོག་ཁར་ཕེབས་གནང་ཡི། དུས་ནམ་ར་འབད་རུང་དེ་བཟུམ་མའི་གི་དུས་སྟོན་ཚུ་གི་ནང་ལུ་ང་བཅས་ར་ཁ་རྗེ་དང་བསོད་ནམས་ཅན་གྱི་འབྲུག་པའི་མི་སེར་ཚུ་གྲལ་ཁར་གཏོགས་ནི་གི་གོ་སྐབས་ཚུ་གནང་དང་གནང་ཡོདཔ་བཞིན་དུ་སྦེ་དུས་སྟོན་འདི་གི་སྐབས་ལུ་ཡང་མི་དབང་རྒྱལ་བཙུན་རྣམ་གཉིས་ཀྱིས་སྤུངས་ཐང་བདེ་བ་ཅན་པའི་ཕོ་བྲང་ནང་ལུ་འཛོམས་མི་མི་སེར་ཚུ་དང་གཅིག་ཁར་བཞུགས་གནང་སྟེ་མི་སེར་ཚུ་གིས་ཕུལ་མི་གི་དམ་ཚིག་གཙང་མའི་གི་ཁ་དར་ཚུ་བཞེས་གནང་ཡོདཔ་ཨིན། དེ་ལས་རིམ་གྱིས་སྦེ་མི་དབང་རྒྱལ་བཙུན་རྣམ་གཉིས་ཀྱིས་སྤུ་ན་ཁ་ལས་རྒྱལ་ས་ཐིམ་ཕུག་ལུ་བྱོན་པའི་གི་བྱོན་ལམ་བདའ་སྟེ་ཡང་མི་སེར་ཚུ་དང་གཅིག་ཁར་མཇལ་འཕྲད་གནང་སྟེ་བཀྲ་ཤིས་ལེགས་དར་ཚུ་བཞེས་གནང་ཡོདཔ་མ་ཚད་རྒྱལ་ཁབ་ཀྱི་ས་གནས་ཁག་ལུ་བྱོན་པའི་སྐབས་ལུ་ཡང་མི་སེར་ཚུ་ལུ་མཇལ་འཕྲད་ཚུ་གནང་ཡི། ཏེ་ང་ར་ཁ་ཐུག་ལས་ཏེ་ད་རྗེ་བཙུན་གཅིག་ཁར་གཉེན་རྐྱབ། ཏེ་ང་བཅས་ར་གཉིས་ཆ་ར་ཏེ་ལོ་གཞོནམ་ཨིན་ལགས། ཏེ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་འཛམ་བུ་གླིང་གི་ནོར་བུ་ཅིག་སྦེ་ང་བཅས་ར་མི་སེར་ཚུ་ཡང་གཞན་དང་མ་འདྲཝ་ཡོད་ལགས། ངལ་རངས་ཏོག་ཏོ་ཙང་ཙང་ཨིན་ལགས། ཏེ་ང་བཅས་ར་གཉིས་དམ་ཚིག་དཔང་བཙུགས་ཏེ་སྦེ་ང་བཅས་ར་རྒྱལ་ཁབ་དང་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ངལ་མ་འཚོ་བར་སྦེ་ག་དེ་དྲག་དྲག་རྩ་འགེངས་ཏེ་སྦེ་ཕྱག་ཕྱིད་ཞུ་འོང་ལགས། ཏེ་དེ་གི་ཁས་བླངས་དམ་བཅའ་ཚུ་ཕུལཝ་ཨིན་ལགས། རྒྱལ་ཁབ་ནང་ལུ་དུས་སྟོན་དང་རྟེན་འབྲེལ་ལེ་ཤ་ར་བརྩི་སྲུང་ཞུ་དོ་ཡོད་དོ་བཟུམ་སྦེ་ར་རྒྱལ་བཙུན་ཁབ་ཏུ་བཞེས་པའི་གི་རྟེན་འབྲེལ་དེ་ང་བཅས་ར་འབྲུག་མི་ཡོངས་ཀྱི་ཁྱིམ་གཅིག་ནང་གི་མི་བཟུམ་སྦེ་ཕུན་སུམ་ཚོགས་པའི་གི་སྒོ་ལས་བརྩི་སྲུང་ཞུ་ཡོདཔ་ཨིན། ད་འབྲུག་གི་ཡབ་རྗེ་དམ་པ་གི་འཁྲུངས་སྐར་དུས་ཆེན་ཁར་ལུ་ང་ར་ཁ་ཐུག་ལས་ད་རིས་གོ་སྐབས་བཟུང་སྟེ་སྦེ་འབད་ཞིནམ་ད་ང་བཅས་ར་མི་སེར་ལུ་གནས་ཚུལ་ཅིག་སླབ་ནི་ཡོད། ད་ག་དེ་སྦེ་སླབ་དྲག་ག་སྨོ་ལགས། ག་ལས་མགྱོགས་སུ་ཅིག་སྦེ་ང་སླབ་ད་གེ། ཟླཝ་དང་པའི་གི་ལོ་གསར་དང་སྦྲགས་ཏེ་རྗེ་བཙུན་དང་ང་གི་བར་ན་ལུ་བུ་ཅིག་སྐྱེ་ནི་སྦེ་ཨིན་ལགས། ཏེ་ཨ་ནི་མི་སེར་ལུ་སླབ་དགོ་པས་ལགས། མ་པ་བུ་འདི་སྐྱེཝ་ད་རྒྱལ་པོའི་སྲས་ འབྲུག་པའི་གདུང་ཟེར་སླབ་དོ་བཟུམ་སྦེ་ང་ར་གི་བུ་ཨིན་ཏེ་ར་འབད་རུང་ཁོ་སྐྱེས་སྒང་ལས་ང་བཅས་ར་འབྲུག་པའི་མི་སེར་གྱི་བུ་ཨིན་ལགས། ད་ཨ་ནི་ཁྱེད་ཀྱིས་སེམས་ཁར་བཞག་གནང་ལགས། ང་བཅས་ར་འབྲུག་མི་ཚུ་གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་སྲོ་སྟེ་དགའ་ཉམས་སྐྱིད་ཉམས་སྐྱོང་སྟེ་སྡོད་པའི་གི་དུས་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་སྲས་དང་པ་འཇིགས་མེད་རྣམ་རྒྱལ་མཆོག་སྐུ་འཁྲུངས་ནི་ཡོད་པའི་གི་སྐོར་ལས་གསུང་གནངམ་ཅིག་འབྲུག་མི་ཡོངས་ཀྱི་སེམས་ཁ་ལུ་དུས་ནམ་ར་འབད་རུང་རྩ་བ་གསུམ་ལུ་ཕྱག་ཕྱིད་ཞུ་ནི་གི་བློ་སྟོབས་སྦོམ་སྦེ་ར་བྱུང་ཡོདཔ་ཨིན། ང་བཅས་ར་གི་བུ་ཏེ་ངེའི་བུ་རྐྱངམ་ཅིག་མེན་ལགས། རྗེ་བཙུན་གྱི་བུ་རྐྱངམ་ཅིག་མེན། གོང་ལས་ཞུ་དོ་བཟུམ་སྦེ་ང་བཅས་རྫོང་ཁག་20་གི་མི་སེར་གྱི་བུ་ཨིན་པས་ལགས། ཏེ་ཁོ་མིང་བཏགསཔ་ད་ལུ་ཏེ་ད་རིས་མ་གཞི་ཀུན་བདེ་ལེགས་སྦེ་ཞུ་སྟེ་ཏེ་ང་བཅས་མནོ་བསམ་ལེགས་ཤོམ་སྦེ་བཏང་། ཏེ་ད་ལས་ཕར་འགོ་བཟུང་ཁོ་གི་མིང་འདི་འཇིགས་མེད་རྣམ་རྒྱལ་དབང་ཕྱུག་ཟེར་དེ་སྦེ་བཏགས་ཡི་ལགས། ཏེ་ད་ལས་ཕར་འགོ་བཟུང་འཇིགས་མེད་རྣམ་རྒྱལ་དབང་ཕྱུག་ཏེ་ཁོ་ར་སྦོམ་ཐལ་ཏེ་སྦེ་རྒྱལ་ཁབ་ལུ་ཕྱག་ཞུཝ་ད་ལུ་ང་བཅས་ར་རྒྱལ་ཁབ་འདི་ཁོ་གི་སེམས་ཁར་འབག་སྟེ་དམ་ཚིག་དཔང་བཙུགས་ཏེ་ག་དེ་དྲག་དྲག་རྩ་འགེངས་ཏེ་སྦེ་ཕྱག་ཞུ་དགོ་ལགས། མི་སེར་གྱི་མཐའ་དོན་འདི་ཆགས་སྡང་ཕྱོགས་རིས་མེད་པར་ཐུགས་མཐུན་ཁྲིམས་གཙང་གི་ཐོག་ལས་སྦེ་དམ་ཚིག་དཔང་བཙུགས་ཏེ་འཐུས་མ་ཤོར་བར་སྦེ་ང་བཅས་ར་མི་སེར་གྱི་མཐའ་དོན་ཚུ་ཁོ་གིས་བདག་འཛིན་འཐབ་དགོ་ལགས། ད་ཁོ་ར་གི་ཚེ་འདི་ནང་ལུ་ཁོ་བྱ་བ་སྤྱོད་ལམ་འདི་བདག་འཛིན་འཐབ་སྟེ་སྦེ་ལོག་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་གིས་ཆ་བཞག་ཚུགསཔ་དང་དཔེ་ལྟ་ཚུགསཔ་སྦེ་ཁོ་གིས་ཕྱག་ཕྱིད་ཞུ་དགོ་ལགས། རྒྱལ་ཁབ་འདི་ནང་མི་དབང་རིམ་བྱོན་ཚུ་གི་བཀའ་སློབ་དང་ལམ་སྟོན་ལས་བརྟེན་བྱེད་པར་ཕངས་པའི་གི་དུས་ཚོད་ནམ་ར་འབད་རུང་ང་བཅས་ར་འབྲུག་མི་ཡོངས་ཀྱིས་དགའ་ན་དགའ་བའི་དགའ་རོགས་དང་སྐྱོ་ན་སྐྱོ་བའི་ཆ་རོགས་ཅིག་སྦེ་ར་གཅིག་མཐུན་དང་གཅིག་སྒྲིལ་གྱི་ངང་ལུ་ར་གནས་ཏེ་ཡོདཔ་ཨིན། ཨ་པ། ཡ་ད་ཨ་པ་མའིཀ་འབག་ཤོག། མི་དབང་རིམ་བྱོན་ཚུ་ང་བཅས་ར་འབྲུག་མི་ཡོངས་ཀྱིས་དུས་རྟག་པ་རྒྱུན་དུ་སྐྱིད་སྡུག་ཕམ་དང་སྐྱབས་འཚོལ་སའི་གི་རྟེན་ཅིག་ཨིནམ་ལས་མི་དབང་རིམ་བྱོན་ཚུ་དང་ལྷག་པར་མི་དབང་མངའ་བདག་རིན་པོ་ཆེ་འཇིགས་མེད་རྒྱལ་སྲས་རྣམ་རྒྱལ་དབང་ཕྱུག་མཆོག་གི་སྐུ་རིང་ལུ་འབྲུག་པའི་མི་སེར་སྦེ་སྐྱེ་ཚུགས་མི་འདི་ལུ་ང་བཅས་ར་འབྲུག་མི་ཡོངས་ལས་དུས་ནམ་ཡང་བརྗེད་པར་ཕངས་པའི་གི་བཀའ་དྲིན་དགའ་ཚོར་ཚུ་ཕུལ་དོ་ཡོདཔ་ད་དེ་བཟུམ་སྦེ་མི་དབང་སྒེར་བཙུན་མཆོག་ཡང་ང་བཅས་ར་འབྲུག་མི་ཡོངས་ཀྱི་དྲིན་ཅན་གྱི་མ་མ་འོངས་འབྲུག་རྒྱལ་འདི་ནང་གདུང་རྒྱུད་འཛིན་པའི་གི་རྒྱལ་བརྒྱུད་ཀྱི་རིང་ལུགས་སྤེལ་མི་གི་ བཀའ་དྲིན་ཅན་གྱི་གཞུང་ཅིག་ཨིནམ་ལས་བྱམས་པ་དང་བརྩེ་བའི་ཐུགས་བསྐྱེད་བཟང་པོ་བཞེས་གནང་མི་འདི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱལ་ཁབ་འདི་ནང་དགའ་བའི་ཉིམ་ཤར་སྐྱིད་པའི་གླུ་ལེན་ཏེ་སྡོད་པའི་གི་དུས་ཚོད་འདི་ནང་མི་དབང་རྒྱལ་བཙུན་མཆོག་གིས་འབྲུག་པའི་གི་གདུང་སྲས་སྐུ་མཆེད་གཉིས་སྐུ་འཁྲུངས་གནང་ཡོདཔ་ཨིན། མི་དབང་རྒྱལ་སྲས་སྐུ་མཆེད་གཉིས་ཀྱིས་འབྲུག་ཡུལ་འདི་ནང་འཁྲུངས་གནང་མི་དེ་གིས་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱི་བསམ་པའི་རེ་བ་ཚུ་འགྲུབ་ཚུགས་པའི་གི་ནོར་བུ་དགེ་འདུན་དཔུང་འཇོམས་དང་འདྲ་བའི་དད་པ་དང་དག་སྣང་སྦོམ་སྐྱེ་ཚུགས་པའི་གི་བློ་སྟོབས་བྱུང་སྟེ་སྦེ་རྒྱལ་ཁབ་འདི་ནང་དུས་ནམ་ར་འབད་རུང་དགའ་སྐྱིད་ཀྱི་ཉིམ་དགུང་ལས་མ་ཡལ་བར་བསྐལ་པ་ནས་བསྐལ་པའི་གི་བར་ན་ཤར་ཏེ་བཅུག་ཟེར་བའི་གི་བཀྲ་ཤིས་སྨོན་ལམ་ཞུ་ནི། ད་ད་རེས་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་སྔར་བ་ལྷག་སྟེ་སྦེ་བདེ་སྐྱིད་ཀྱི་ཉིམ་ཤར་བའི་གི་དུས་འདི་ནང་ང་བཅས་ར་ག་ར་ནཱ་དགའ་ཏོག་ཏོ་སྦེ་གཅིག་ཁར་སྦེ་འཛོམས་ཚུགས་ནི་འདི་གིས་ཏེ་ང་ར་གནམ་མེད་ས་མེད་བསམ་རྫོགས་ཅི། ད་ལོ་གཉིས་ཀྱི་ཧེ་མ་ང་ར་གི་དྲིན་ཅན་གྱི་ཡབ་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་མཆོག་གིས་རྒྱལ་པོའི་གི་ཕྱག་འགན་ཚུ་ག་ར་ཏེ་ང་ལུ་ཐུགས་སྦོམ་སྦེ་ར་གཏད་དེ་སྦེ་འགན་ཁུར་ཚུ་རྩིས་སྤྲོད་གནངམ་ད་ལུ་ཏེ་ང་ར་ཡང་ཕྲང་སྟེ་སྦེ་ར་སླབ་དགོ། ཏེ་ང་གནམ་མེད་ས་མེད་ཚ་གྱང་ལང་ཡི། ཨིན་དེ་ར་འབད་རུང་ཁྱེད་མི་སེར་ཚུ་གིས་ཏེ་ང་ར་གི་ཡབ་ལུ་བཟུམ་སྦེ་ར་བློ་གཏད་དང་རྒྱབ་སྐྱོར་ཧྲིལ་བུམ་སྦེ་ར་བྱིནམ་ལས་བརྟེན་ཏེ་དུས་ཡུན་ཐུང་ཀུ་ཅིག་ནང་ར་ང་བཅས་ར་དྲིན་ཅན་གྱི་ཕ་མེས་ཀྱི་སྨོན་ལམ་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་བཞེད་ཏེ་རྒྱལ་ཁབ་ཀྱི་ཕྱག་ལཱ་ག་ནི་བ་རྩ་ཆེ་ཏོག་ཏོ་ལེ་ཤ་ཅིག་ར་ལེགས་ཤོམ་སྦེ་དོན་གྲུབ་མ་ཚད་གྲུབ་འབྲས་ཚུ་རེ་བ་ལས་ལྷག་སྟེ་སྦེ་ཐོན་ཡི། དེ་འབདཝ་ལས་བརྟེན་ད་ད་རིས་ག་ནི་བ་རྩ་ཆེ་བའི་གི་ཉིནམ་རྒྱལ་རབས་ནང་ཚུད་པའི་གི་ཉིནམ་འདི་ཁར་ལུ་ང་ར་གི་ཁ་ཐུག་ལས་ཁྱེད་མི་སེར་ཚུ་དང་ང་བཅས་ར་གཞུང་གྲྭ་ཚང་རབ་སྡེ་དང་དགོན་སྡེ་གཞུང་གི་དཔོན་ཁག་དང་གཞུང་གཡོགཔ་རྐྱབ་མི་སྒེར་སྡེ་གི་ལཱ་འབད་མི་དང་རྫོང་ཁག་20གི་མི་སེར་ག་ར་ལུ་ང་ར་གི་ཁ་ཐུག་ལས་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད། ད་ད་རིས་ང་བཅས་ར་གི་ནཱ་ལག་པར་ཡོད་མི་གི་ངལ་རངས་དང་དཔྱེ་སྟོན་གྱི་རྒྱལ་ཁབ་མ་འདྲཝ་འདི་དེ་སྔ་སྔོན་གོང་གི་ཕམ་གྱི་སྐབས་ལས་ཏེ་ཕྱག་ལཱ་ཚུ་ག་ར་གནམ་མེད་ས་མེད་ལེགས་ཤོམ་སྦེ་ར་མཛད་དེ་སྦེ་གནམ་མེད་ས་མེད་དཀའཝ་སྤྱད་དེ་སྦེ་གྲུབ་གྲུབ་པའི་དཔལ་ལྡན་འབྲུག་པའི་རྒྱལ་ཁབ་ཨིན། ད་ལུང་བསྟན་གྱིས་སྦེ་ འགོ་ཟུར་ཨོ་རྒྱན་དབང་ཕྱུག་མཆོག་འབྲུག་རྒྱལ་ཁབ་ཀྱི་གསེར་ཁྲི་ཁ་ལུ་འབྲུག་རྒྱལ་དང་པ་སྦེ་བྱོན་གནང་ཞིནམ་ལས་ཚུར་མི་དབང་མངའ་བདག་རིན་པོ་ཆེ་འཇིགས་མེད་དབང་ཕྱུག། མི་དབང་མངའ་བདག་རིན་པོ་ཆེ་འཇིགས་མེད་རྡོ་རྗེ་དབང་ཕྱུག། ད་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག། རྒྱལཔོ་རིམ་བྱོན་ཚུ་གིས་རྒྱལ་ཁབ་ཀྱི་ཕྱག་ལཱ་ཚུ་མཛད་གནངམ་ད་ལུ་ང་བཅས་ར་མི་སེར་ཚུ་གིས་དུས་ནམ་ར་འབད་རུང་དམ་ཚིག་དཔང་བཙུགས་ཏེ་སྦེ་རྩ་བ་གསུམ་ལུ་ཐ་དམ་ཚིག་བཏོན་ཏེ་ག་དེ་དྲག་དྲག་རྩ་འགེངས་ཏེ་སྦེ་ར་ཕྱག་ཞུཝ་ལས་བརྟེན་ད་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་འདི་སྔར་བ་ལྷག་སྒྲིང་སྒྲི་ཞི་བདེ་དང་སྤྱི་མཐུན་འདི་ནམ་ར་འབད་རུང་དྭངས་གཙང་ལེགས་ཤོམ་སྦེ་འཐབ་གནང་སྟེ་སྦེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་གཙོ་བོ་བཏོན་ཏེ་སྦེ་འཆར་གཞི་གོང་འཕེལ་གྱི་ཕྱག་ལཱ་ཚུ་མཛད་གནངམ་ད་གྲུབ་འབྲས་ཚུ་ལེགས་ཤོམ་སྦེ་ར་ཐོན་ཡི། ད་དགའ་སྐྱིད་ཀྱི་དུས་འདི་ནང་ལུ་མ་འོངས་པའི་གི་གནས་སྟངས་འདི་ཐེབས་ཅིག་ར་བརྟན་ཏོག་ཏོ་སྦེ་བཞག་ནི་གི་དོན་དག་ལས་འཕྲལ་ཕུགས་གཉིས་ལུ་ཕན་ཐོགས་པའི་གི་རྩ་ཁྲིམས་ཆེན་པོ་ལས་བརྟེན་པའི་དམངས་གཙོ་གི་ལམ་ལུགས་ཚུ་ལེགས་ཤོམ་སྦེ་ར་འགོ་བཙུགས་གནང་ཡི། ད་ང་བཅས་ར་གི་དུས་རབས་འདི་ནང་ང་བཅས་ར་གི་མི་ཚེ་འདི་ནང་ལུ་རྒྱལ་ཁབ་སྒྲིང་སྒྲིང་ཡོད་མི་འདི་ཐེབས་ཅིག་ར་སྒྲིང་སྒྲིང་དང་དགའ་ཏོག་ཏོ་སྦེ་ཡོད་མི་འདི་དུས་ཨ་རྟག་ར་སྐྱིད་ཏོང་ཏོ་སྦེ་བཞག་ནི་གི་གོ་སྐབས་སྦོམ་སྦེ་ར་ཡོད། ད་དཔལ་ལྡན་འབྲུག་པའི་རྒྱལ་ཁབ་འཛམ་བུ་གླིང་གི་ནོར་བུ་འདི་རང་གི་ལག་པར་ཡོདཔ་ད་ད་རྒྱལ་ཁབ་ལུ་ཕྱག་ཞུ་བའི་སྐབས་ང་བཅས་ར་མནོ་བསམ་ག་དེ་སྦེ་བཏང་རུང་ལཱ་ག་དེ་སྦེ་འབད་རུང་ང་བཅས་ག་ར་གི་སེམས་ཁར་བཞག་དགོཔ་འདི་ར་ད་རྒྱལ་ཡོངས་དམིགས་ཡུལ་ཁག་ཆེ་ཤོས་དང་རྩ་ཆེ་ཤོས་འདི་ད་རྒྱལ་ཁབ་ཀྱི་ཞི་བདེ་དང་སྤྱི་མཐུན་འདི་ཨ་རྟག་ར་ལེགས་ཤོམ་སྦེ་དྭངས་གཙང་འཐབ་མ་ཚད་ང་བཅས་ར་མི་སེར་ཚུ་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་བཞག་ནི་དང་གཅིག་ཁར་མཐའ་མཇུག་ལུ་རྒྱལ་ཁབ་ཀྱི་གནས་སྟངས་འདི་ནམ་ར་འབད་རུང་བརྟན་ཏོག་ཏོ་སྦེ་བཞག་ནི་འདི་ཁག་ཆེ། ད་དུས་ཀྱི་འགྱུར་བ་དང་འཁྲིལ་ཏེ་འདི་ད་ང་བཅས་ར་གི་ཁྱིམ་ཚང་རྒྱལ་ཁབ་ཀྱི་གནས་སྟངས་འབད་རུང་འཛམ་བུ་གླིང་གི་རྒྱལ་ཁབ་ཀྱི་གནས་སྟངས་ཏེ་དེ་ཚུ་ཉིནམ་གཅིག་ལས་ཉིནམ་གཅིག་འགྱུར་ཏེ་སྦེ་འགྱོཝ་མས། ད་འགྱུར་བ་དང་བསྟུན་བསྟུན་མི་གི་ཏེ་རྒྱལ་ཁབ་ལས་སྟབས་བདེཝ་མ་བདེཝ་གསརཔ་དང་ཏེ་གོ་སྐབས་སྦེ་ལེ་ཤ་ཅིག་ར་ཐོན་འོང་། ད་ཐོན་མི་སྐབས་ལུ་ང་བཅས་ར་ག་ར་ལཱ་འབད་བའི་སྐབས་ཏེ་དེ་སྔ་བཟུམ་སྦེ་ར་རྒྱལ་ཁབ་གཅིག་དང་དམིགས་ཡུལ་གཅིག་སྦེ་བཞག་སྟེ་སྦེ་མི་སེར་ཚུ་ག་ར་ཁྱིམ་གཅིག་ནང་གི་མི་བཟུམ་སྦེ་ལགཔ་གཅིག་ཁར་མཐུད་དེ་སྦེ་ཕྱག་ལཱ་ཚུ་མཛད་པའི་སྐབས་ཞི་བདེ་དང་སྤྱི་མཐུན་མཉམ་རུབ་ཀྱི་ཐོག་ལས་སྦེ་ཐ་དམ་ཚིག་བཏོན་ཏེ་རྒྱལ་ཁབ་ལུ་ཕྱག་ཞུ་བ་ཅིན་སྟབས་མ་བདེཝ་ག་དེ་སྦེ་ཐོན་རུང་སེལ་མ་ཚུགསཔ་དང་ཕྱག་ལཱ་མཛད་པའི་སྐབས་དེ་སྔ་བཟུམ་སྦེ་ར་གྲུབ་འབྲས་སྦོམ་སྦེ་སྟོན་མ་ཚུགས་པའི་གི་ཉེན་ཁ་འདི་ཡོད་ར་མེད། ད་འཛམ་བུ་གླིང་གི་ནོར་བུ་དཔལ་ལྡན་འབྲུག་པའི་རྒྱལ་ཁབ་ཟེར་འདི་སླབ་དགོ་མི་དོན་དག་གཙོ་བོ་འདི་རྒྱལ་ཁབ་འདི་ནམ་ར་འབད་རུང་ནཱ་ར་སྡོད་འོང་། ནོར་བུ་ངོ་མ་འདི་ད་རེས་ཀྱི་དུས་རབས་ནང་སྡོད་མི་གི་ང་བཅས་ར་གི་འབངས་མི་སེར་ཚུ་ཨིན། ད་རེས་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོང་ཏོ་ངལ་རངས་ཏོག་ཏོ་སྦེ་སྡོད་དགོ་མི་དོན་དག་འདི་ང་བཅས་ར་གི་མི་སེར་གྱི་སེམས་དང་མནོ་བསམ་བཏང་ཐངས་དང་བརྟེན་ཏེ་སྦེ་ཨིན། ང་བཅས་ར་གི་མི་སེར་ཚུ་མ་འདྲཝ་ཡོདཔ་ལས་བརྟེན་རྒྱལ་ཁབ་འདི་ལས་ཀྱིས་ར་མ་འདྲཝ་ཅིག་སྦེ་འགྱུར་ཏེ་སྦེ་ཡར་སོ་ཡི། འདི་ག་བ་དྲག་སྦེ་ང་ར་གིས་ལེགས་ཤོམ་སྦེ་ར་ཤེས། ང་བཅས་ར་མི་སེར་ཚུ་གི་མནོ་བསམ་བཏང་ཐངས་ལཱ་འབད་ཐངས་འགན་ཁུར་འབག་ཐངས་ཕྱག་ཞུ་ཐངས་འདི་ཚུ་ག་ར་ཡ་མཚན་ཆེ་ཏོག་ཏོ་སྦེ་ཡོད། གཅིག་གཅིག་གི་བར་ན་ཡང་བརྩེ་གདུང་དང་ཕྱག་རྒྱ་དག་སྣང་དང་གུས་ཞབས་ལེགས་ཤོམ་སྦེ་ཡོདཔ་མ་ཚད་ལཱ་འབད་བའི་སྐབས་སྦེ་ཐ་དམ་ཚིག་དང་ལས་རྒྱུ་འབྲས་གཙོ་བོ་བཏོན་ཏེ་སྦེ་ཕྱག་ཞུ་ཤེས་མི་གི་མི་སེར་ཨིན། ཆོས་སྡེ་གི་རྒྱལ་ཁབ་ཅིག་འབདཝ་ལས་བརྟེན་བྱམས་པ་དང་སྙིང་རྗེ་གི་ཐོག་ལས་སྦེ་རང་དོན་རྐྱངམ་ཅིག་མེན་པར་སྤྱིར་བཏང་གི་མཐའ་དོན་ལུ་མནོ་བསམ་བཏང་ཤེས་པའི་གི་ཁྱད་ཆོས་བཟངམ་ཚུ་ག་ར་ང་བཅས་ར་གི་མི་སེར་ཚུ་ལུ་ཡོད། ད་ད་ལས་ཕར་ང་ར་གི་ཚ་གྱང་སྦོམ་ཤོས་ཅིག་དུས་ཀྱི་འགྱུར་བ་ ད་བསྟུནམ་ད་ལུ་རྒྱལ་ཁབ་ཡར་རྒྱས་བཏང་བའི་སྐབས་ང་བཅས་ར་གི་ཁྱད་ཆོས་བཟངམ་ཚུ་བྱང་ནི་དང་ཉམས་ནི་གི་ཉེན་ཁ་སྦོམ་སྦེ་ར་འདུག། དུས་ནམ་ར་འབད་རུང་རང་གི་མ་འོངས་པའི་གི་གནས་སྟངས་འདི་ངོ་ཤེས་སྦེ་བཞག་ནི་འདི་ཁག་ཆེ། དཔྱེ་འབད་བ་ཅིན་གོ་ས་ཨོ་རྒྱན་དབང་ཕྱུག་འབྲུག་རྒྱལ་དང་པ་གསེར་ཁྲི་གུ་ལུ་ཕེབས་པའི་གི་དུས་དང་ད་རེས་ཀྱི་བར་ན་དཔལ་འབྱོར་གོང་འཕེལ་ལས་བརྟེན་ཏེ་སྦེ་ང་བཅས་ར་གི་རྒྱལ་ཁབ་འདི་མི་གི་གདོང་ཁར་ར་གནམ་མེད་ས་མེད་འགྱུར་ཏེ་སྦེ་ཡར་སོ་ཡི། ཨིན་དེ་ར་འབད་རུང་ང་བཅས་ར་གི་སྔོན་གོང་གི་ལམ་ལུགས་སྲོལ་དང་སྔོན་གོང་གི་ཁྱད་ཆོས་བཟངམ་ཚུ་མ་ཉམས་པར་སྦེ་ར་བདག་འཛིན་འཐབ་གནང་ཡི། ད་ད་ལས་ཕར་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་མ་ཚད་འཛམ་བུ་གླིང་གི་གནས་སྟངས་འདི་ག་དེ་སྦེ་འགྱུར་ཏེ་སྦེ་འགྱོ་རུང་ང་བཅས་ར་མི་སེར་ཚུ་ཡར་རྒྱས་ག་དེ་སྦེ་བཏང་རུང་འབྲུག་རྒྱལ་ཁབ་ཀྱི་ཁྱད་ཆོས་བཟངམ་ཚུ་ལེགས་ཤོམ་སྦེ་བདག་འཛིན་འཐབ་སྟེ་སྦེ་ཉམས་མ་བཅུག་པ་ཅིན་ལོ་100ཅིག་མ་ཚད་ལོ་500གི་རྒྱབ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དཔལ་ལྡན་འབྲུག་པའི་རྒྱལ་ཁབ་སྦེ་སྡོད་འོང་། ད་ད་རིས་ང་ར་འབད་དེ་ར་འབད་རུང་ཏེ་མནོ་བསམ་གནམ་མེད་ས་མེད་མ་འདྲཝ་སྦེ་ར་བཏང་སྟེ་སྦེ་འོངམ་མས། ད་ལུང་བསྟན་གྱིས་སྦེ་ང་ནཱ་བསྐྱལ། གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་བོད་ཡུལ་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་མ་འོངས་སྔོན་གཟིགས་ཅན་གྱི་རྒྱལཔོ་མ་འདྲཝ་ཅིག་ང་བཅས་ར་གི་འབྲུག་རྒྱལ་བཞི་པ་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་ང་ར་གི་ཡབ་ཁྲི་ཐོག་གུ་ཕེབས་ཏེ་སྦེ་ལོ་ངོ་34རྒྱལཔོ་སྦེ་བཞུགས་བཞུགསཔ་གི་བར་དུ་ང་བཅས་ར་གི་རྒྱལ་ཁབ་འདི་ལོ་གཅིག་བ་ལོ་གཅིག་སྒྲིང་སྒྲིང་བཟོ་གནང་། དུས་ནམ་ར་འབད་རུང་གནམ་མེད་ས་མེད་དཀའཝ་སྤྱད་གནང་སྟེ་སྦེ་མི་སེར་དང་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་འདི་དུས་ཨ་རྟག་ར་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་བཞག་སྟེ་སྦེ་མཐའ་མཇུག་ལུ་རྒྱལ་ཁབ་ཀྱི་གཞི་འགྱམ་འདི་སྔར་བ་ལྷག་སྟེ་སྦེ་སྒྲིང་སྒྲིང་བཟོ་སྟེ་ཏེ་ད་རིས་ཏེ་ང་ར་གི་ཡབ་ཀྱི་རྒྱལ་པོའི་གི་ཕྱག་འགན་ཚུ་ཏེ་ང་ར་ལོ་ན་གཞོནམ་ཨིན་དེ་ར་འབད་རུང་ཐུགས་སྦོམ་སྦེ་ར་བཏེགས་ཏེ་སྦེ་སྨོན་ལམ་དང་གཅིག་ཁར་སྦེ་ཏེ་ང་ལུ་གནངམ་ད་ལུ་ཏེ་ང་ར་ད་ཚེ་འདི་ཅིག་རྒྱལ་ཁབ་དང་མི་སེར་ལུ་ཕྱག་ཞུ་ནི་གི་གོ་སྐབས་ག་ནི་བ་རྩ་ཆེ་ཏོག་ཏོ་ཅིག་ཐོབ་ཅི། དེ་འབདཝ་ལས་བརྟེན་ཏེ་ད་རིས་ཀྱི་ཉིནམ་འདི་ཁར་ལུ་ཏེ་ང་ར་གི་ཁ་ཐུག་ལས་སེམས་ཀྱི་གཏིང་ལས་ར་ང་ར་གི་ཡབ་ལུ་བཀའ་དྲིན་དགའ་ཚོར་ཕུལ་ནི་དང་གཅིག་ཁར་ཏེ་ད་ལས་ཕར་ཁྱེད་མི་སེར་ཚུ་དུས་ནམ་ར་འབད་རུང་ཏེ་ང་བཅས་ར་རྒྱལ་ཁབ་ལུ་ཐ་དམ་ཚིག་སྟོན་ཏེ་སྦེ་ཕྱག་ཞུ་ནི་གི་ཁས་བླངས་དམ་བཅའ་ཡོད། ང་ར་གི་ཚེ་འདི་ཅིག་ང་རྒྱལཔོ་ཨིན་ཟེར་མནོ་བསམ་བཏང་སྟེ་སྦེ་ཉིནམ་གཅིག་ར་ལཱ་མ་བཏུབ་ལས་ར་མེད་པས། ང་བཅས་མི་སེར་ཚུ་ག་ར་ལུ་ཕམ་ཅིག་བཟུམ་སྦེ་བདག་འཛིན་འཐབ། སྤུན་ཆ་ཅིག་བཟུམ་སྦེ་ཕྱག་རྒྱ་བསྐྱེད། བུ་ཅིག་བཟུམ་སྦེ་ཕྱག་ཞུ། ད་ང་ར་ལུ་ཡང་དགོཔ་ཟེར་ག་ནི་མེད། ང་ར་གི་ཡོད་ཚད་ཅིག་ཁྱེད་མི་སེར་ཚུ་གི་དོན་ལུ་ཨིན། ང་ར་མནོ་བསམ་ག་དེ་སྦེ་བཏང་རུང་ཁ་ག་དེ་སྦེ་སླབ་རུང་ལཱ་ག་དེ་སྦེ་འབད་རུང་ཁྱེད་ཀྱི་བུ་ཚ་བུམོ་གི་དཔྱེ་སྟོན་བཏུབ་སྦེ་ལཱ་འབད་འོང་། ང་ར་རོགས་སྡེ་ཟེར་མེད། དམིགས་ཡུལ་ཟེར་མེད། ངེ་གི་འགན་ཁུར་སྦོམ་ཤོས་འདི་དུས་ནམ་ར་འབད་རུང་ཁྱེད་མི་སེར་གྱི་རེ་འདོད་དང་དམིགས་ཡུལ་ཚུ་གཙོ་བོ་བཏོན་ཏེ་སྦེ་ལེགས་ཤོམ་སྦེ་དོན་འགྲུབ་ཚུགསཔ་བཟོ་ནི་འདི་ཨིན། ད་ད་ལས་ཕར་ང་ར་གི་ཚེ་འདི་ཅིག་ཁྱེད་མི་སེར་ཚུ་ག་ར་ཅོག་ར་འཐདཔ་སྦེ་བྱམས་པ་དང་སྙིང་རྗེ་འདྲ་མཉམ་གྱི་ཐོག་ལས་སྦེ་ཉིན་དུ་མེད་པར་ཐ་དམ་ཚིག་སྟོན་ཏེ་སྦེ་ཕྱག་ཞུ་འོང་། ད་ང་ར་ཆོས་སྡེ་གི་རྒྱལ་ཁབ་ཀྱི་རྒྱལཔོ་ཅིག་འབདཝ་ལས་བརྟེན་ང་ར་གི་སྨོན་ལམ་འདི་ད་ད་རིས་ད་ལཱ་འབད་བའི་སྐབས་ལུ་ཁྱེད་མི་སེར་གྱི་ད་རིས་ཀྱི་དགའ་སྐྱིད་འདི་རྐྱངམ་ཅིག་མེན་པར་ཏེ་ད་ལས་ཕར་ཆོས་དང་འབྲེལ་བ་གི་འབྲས་བུ་དང་བཀའ་ སྐར་མ་ལེགས་ཤོམ་ཐོབ་ཚུགསཔ་བཟོ་ཚུགས་པའི་གི་རེ་བ་དང་སྨོན་ལམ་ཡོད། ད་ང་བཅས་ར་གི་མ་འོངས་པའི་གི་གནས་སྟངས་ཀྱི་དོན་དག་ལས་ན་གཞོན་ཚུ་ཏེ་གནམ་མེད་ས་མེད་ཁག་ཆེ། ཏེ་ག་བ་དྲག་སྦེ་ཏེ་ང་བཅས་མི་སེར་ཚུ་གིས་ལེགས་ཤོམ་སྦེ་ར་ཤེས། དེ་འབདཝ་ལས་བརྟེན་ཏེ་ད་རེས་ཀྱི་ཉིནམ་འདི་ཁ་ལུ་ཏེ་ང་ར་གི་ཁ་ཐུག་ལས་ཁྱེད་ན་གཞོན་ཚུ་ལུ་ལོགས་སུ་སྦེ་ཏེ་ཁ་སླབ་དགོ་པས། ད་ང་བཅས་ར་གི་མ་འོངས་པའི་གི་གནས་སྟངས་ཟེར་ལཱ་ག་ཅི་ར་འབད་རུང་རྒྱལ་ཁབ་ལུ་ཕྱག་ཞུཝ་ད་ཏེ་ང་བཅས་ར་གི་ཚ་གྱང་ཟེར་རུང་དམིགས་ཡུལ་ཟེར་རུང་མ་འོངས་པའི་གི་གནས་སྟངས་འདི་སྒྲིང་སྒྲིང་དང་ལེགས་ཤོམ་ང་བཅས་ར་གི་ཨ་ལུ་བུ་ཚུ་ལུ་རྒྱལ་ཁབ་འདི་ངལ་རངས་ཏོག་ཏོ་སྦེ་རྩིས་སྤྲོད་ནི་གི་དམིགས་ཡུལ་ཨིན། ད་ཁྱེད་ན་གཞོན་ཚུ་གིས་ཏེ་མནོ་བསམ་ལེགས་ཤོམ་སྦེ་བཏང་དགོཔ་ཡོད། ང་བཅས་ར་གི་མ་འོངས་པའི་གནས་སྟངས་འདི་ག་དེ་སྦེ་སྡོད་འོང་ཟེར་བ་ཅིན་ཏེ་ག་ར་ཁྱེད་ཀྱིས་མནོ་བསམ་བཏང་ཐངས་དང་ལྕོགས་གྲུབ་དང་འཁྲིལ་ཏེ་སྦེ་སྡོད་འོང་། དེ་འབདཝ་ལས་བརྟེན་ཏེ་ང་ར་གིས་ཚེ་འདི་ཅིག་ཁྱེད་སྒྲིང་སྒྲིང་མ་འགྱོ་ཚུན་ཚོད་ངལ་མ་འཚོ་བར་སྦེ་ར་ལཱ་འབད་ནི། ཁྱེད་སྒྲིང་སྒྲིང་ཡར་སོང་པ་ཅིན་ལས་ཀྱིས་ར་ང་བཅས་ར་རྒྱལ་ཁབ་འདི་སྒྲིང་སྒྲིང་སྦེ་ཡར་འགྱོ། ད་ད་ལས་ཕར་ཁྱེད་ར་གིས་ཏེ་སེམས་ཁར་བཞག་དགོཔ་འདི་ཏེ་མ་འོངས་པ་ཟེརཝ་ད་མ་ཤེསཔ་དང་མ་མཐོངམ་འདི་ཨིན་ར་མེན། ད་རིས་ཁྱོད་དང་ང་ང་བཅས་མི་སེར་ཚུ་ལགཔ་གཉིས་ཀྱིས་སྦེ་ལཱ་འབད་མི་འདི་ནངས་པ་གི་མ་འོངས་པའི་གནས་སྟངས་ཨིན། དེ་འབདཝ་ལས་བརྟེན་ཏེ་ད་ལས་ཕར་འབད་དེ་ར་འབད་རུང་ཁྱེད་ན་གཞོན་ཚུ་ཉིནམ་གཅིག་བ་ཉིནམ་གཅིག་ལོ་གཅིག་བ་ལོ་གཅིག་སྒྲིང་སྒྲིང་སྦེ་མ་འོངས་པའི་གི་མི་སེར་ཚུ་སྔར་བ་ལྷག་སྟེ་སྦེ་ང་བཅས་བ་མཁས་དྲགས་ང་བཅས་བ་ལྕོགས་ཡོད་པའི་གི་རེ་བ་དང་སྨོན་ལམ་ཡོད། ད་མཇུག་ར་ང་བཅས་ར་གི་དཔལ་ལྡན་འབྲུག་པའི་རྒྱལ་ཁབ་འདི་དུས་ནམ་ར་འབད་རུང་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་ང་བཅས་ར་གི་རྒྱལ་ཁབ་འདི་བསྐལ་པ་མ་སྟོངས་ཀྱི་བར་དུ་བདེ་སྐྱིད་ཀྱི་ཉིམ་ཤར་བའི་གི་སྨོན་ལམ་དང་གཅིག་ཁར་འཛམ་བུ་གླིང་གི་མི་སེར་དང་འགྲོ་བ་སེམས་ཅན་ཐམས་ཅད་ག་ར་ཞི་བདེ་དང་དགའ་སྐྱིད་ཀྱི་ངང་ལུ་གནས་བཅུག་ཟེར་སྨོན་ལམ་བཏབ་ཨིན་ལགས། ད་ང་བཅས་ར་མི་སེར་ཚུ་ག་ར་ལུ་བཀྲ་ཤིས་བདེ་ལེགས་ཡོད། ནགས་ཚལ་དང་གླིང་ཁ་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་ཇི་ཨེསི་ཊི་བཏབ་ནི་གི་དུས་ཚོད་འདི་སྤྱི་ཟླ་གསུམ་པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་དགུ་ལས་མེདཔ་ལས་འབྲེལ་ཡོད་ཐོ་བཀོད་གྲུབ་པའི་ཇི་ཨེསི་ཊི་བཏབ་དགོ་མི་ཚུ་གིས་ཇི་ཨེསི་ཊི་ཁྲིམས་ལུགས་དང་འཁྲིལ་ཉེས་ཆད་ཚུ་མི་ཕོག་ནི་གི་དོན་ལུ་གོང་འཁོད་དུས་ཚོད་ཀྱི་ནང་འཁོད་བཏབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་སྤུ་ན་རྒྱལ་དབང་སྒྲུབ་ཆེན་དང་ཚེས་བཅུ་སྒྲུབ་མཆོད་འདི་རང་ཟླ་དང་པའི་ཚེས་6སྤྱི་ཟླ་2པའི་སྤྱི་ཚེས་23ལས་28ཚུན་ཉིན་གྲངས་དྲུག་གི་རིང་མི་མང་ལུ་མཇལ་ཁ་གནང་ནི་ཨིནམ་ལས་ཚེས་བཅུ་མཇལ་ནི་གི་དོན་ལུ་སྤུངས་རྫོང་ཆ་འདི་གི་གཞུང་གི་ཡིག་ཚང་དང་སློབ་གྲྭ་ཁག་སྦྱོང་བརྡར་སྤེལ་ཁང་འཛིན་སྐྱོང་ལས་སྡེ་ཚུ་གཞུང་འབྲེལ་དུ་ངལ་གསོ་སྦེ་སྒོ་བསྡམས་བཞག་ནི་ཟེར་ཨིན་མས། སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་རང་སོའི་སྡོད་མི་དང་འཁྲིལ་ཏེ་ཚེས་བཅུ་སྒྲུབ་མཆོད་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་གསུམ་པའི་སྤྱི་ཚེས་15ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་156,000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ཚུ་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཡ། ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོ་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་གནང་མི་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ། ཡི་གུ་འདི་འབག་མ་འོང་སྟེ། སྨན་ཡིག་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་དེ་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་བཱལ་རེ་ཛིས་ཊེནསི་ཟེར་འབྱུང་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གཉེན་ཉེ། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་མཆོག་དང་སྐུ་འཁོར་ལྷན་རྒྱས་རྣམས་ཀྱིས་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཨོ་རྒྱན་ནོར་ལྷ་མཆོད་རྟེན་སྒོ་འབྱེད་མཛད་ས་ལུ་དབུ་བཞུགས་གནང་ནུག། མི་དབང་མངའ་བདག་རིན་པོ་ཆེ་དགུང་ལོ་46བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་དྲིལ་སྐྱེལ་དངུལ་ཁང་གིས་དུ་བཱའི་ལས་གསེར་ཀེ་ཇི་20སྤ་རོ་ལུ་འབག་འོང་ནུག། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་འཁྲིལ་བ་ཅིན་ཧེ་མ་གི་གནམ་དགུན་དང་ཕྱདཔ་ད་ད་རེས་ཀྱི་གནམ་དགུན་ལུ་ནགས་ཚལ་མེ་རྐྱེན་བྱུང་མི་གི་སྙན་ཞུ་དང་ས་ཆ་མེ་གིས་འཚིག་མི་འདི་མར་ཕབ་སོང་ཡི་ཟེར་ཨིན་མས། ད་ནཱ་ལས་མར་གནས་ཚུལ་ཁ་གསལ་འདི་ཞུ་གེ། ད་རེས་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་མཆོག་དང་སྐུ་འཁོར་ལྷན་རྒྱས་རྣམས་ཀྱིས་དགེ་ལེགས་ཕུག་དྲན་ཤེས་ཁྲོམ་ཁ་ཨོ་རྒྱན་ནོར་ལྷ་མཆོད་རྟེན་སྒོ་འབྱེད་མཛད་ས་ལུ་དབུ་བཞུགས་གནང་ནུག། མཆོད་རྟེན་སྒོ་འབྱེད་དང་འབྲེལ་དགེ་ལེགས་ཕུག་མཆོད་རྟེན་བཞེངས་ནི་གི་ས་བླང་རྟེན་འབྲེལ་ཡང་བརྩིས་ཡོདཔ་ཨིན་མས། དེ་གི་ཤུལ་ལས་མི་དབང་སྐུ་འཁོར་ལྷན་རྒྱས་རྣམས་ཀྱིས་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཁས་བླངས་ཞབས་ཏོག་གི་ལས་རིམ་ཤོག་ཐེངས་ལྔ་པའི་ནང་ལུ་གྲལ་བཞུགས་གནང་ནུག། ཨོ་རྒྱན་ནོར་ལྷ་མཆོད་རྟེན་དེ་ལས་བརྟེན་ཞི་བདེ་དང་དགའ་སྐྱིད་འཕེལ་ནི་དང་གཅིག་ཁར་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་ནི་ཨིནམ་ད་ད་རེས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཆོས་དང་འབྲེལ་བའི་ལས་འགུལ་ནང་ལས་འགོ་དང་པ་ར་དེ་སྒོ་འབྱེད་གནང་ནུག། མཆོད་རྟེན་འདི་མི་དབང་རྒྱལ་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་སྐུ་འཁྲུངས་པའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་བཞེངས་ཡོདཔ་ཨིན་མས། དེ་དང་གཅིག་ཁར་མི་དབང་སྐུ་འཁོར་རྣམས་ཀྱིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྦུག་ལུ་ར་ཨིན་མི་ཆུ་ཟེ་སྒང་ཟླ་བ་ཐང་ལུ་དགེ་ལེགས་ཕུག་མཆོད་རྟེན་བཞེངས་ནིའི་དོན་ལུ་ས་བསླང་རྟེན་འབྲེལ་བརྩི་ས་ཡང་དབུ་བཞུགས་གནང་ནུག། ཏེ་ཁས་བླངས་ཞབས་ཏོག་ཞུ་མི་ཚུ་ལུ་གསུང་བཤད་གནང་བའི་ནང་ལུ་མི་དབང་མཆོག་གིས་ད་རེས་ཀྱི་ཞབས་ཏོག་ལས་རིམ་ནང་མི་དབང་འབྲུག་རྒྱལ་བཞི་པ་མཆོག་གིས་ཡང་དབུ་བཞུགས་གནང་ཡོད་མི་ལུ་བཀའ་དྲིན་དགའ་ཚོར་ཕུལ་ཡི། དེ་དང་གཅིག་ཁར་མི་དབང་མཆོག་གིས་ཁས་བླངས་ཞབས་ཏོག་ཞུ་བར་འོང་མི་ཚུ་ལུ་ཡང་དགའ་ཚོར་ཡོདཔ་སྦེ་གསུངས་ཡི། ད་རུང་མི་དབང་མཆོག་གིས་གསུངས་མི་ནང་མའོ་གཙང་ཆུ་བདའ་སྟེ་ས་ཆ་ཨེ་ཀར་11ནང་ལུ་མཆོད་རྟེན་108ཉིནམ་གཅིག་ནང་ལུ་བཞེངས་ནི་ཟེར་ཨིན་མས། ཏེ་མི་དབང་མཆོག་གིས་གསུངས་མི་ནང་དེ་སྦེ་བཞེངས་ནི་ཨིན་མི་དེ་ཡང་སྤྱི་རུབ་དང་སེམས་ཤུགས་ར་ཡོད་པ་ཅིན་འབྲུག་མི་ཚུ་གིས་ལཱ་ག་ཅི་འབད་རུང་གྲུབ་འབྲས་སྦོམ་སྟོན་ཚུགས་ཟེར་བའི་དཔེ་སྟོན་ནི་གི་དོན་ལུ་ཨིན་ཟེར་གསུངས་ཡི། I am not the superstar. I am not a star. You are, sir, my people. I am like a coach whose only skill is the ability to recognize superstars, to recognize strength where it exists, and talent where it shines. My job is to get superstars to realize what they are capable of and to reach higher, to achieve their full potential. རྫོང་ཁ་ནང་འབད་བ་ཅིན་ང་སུ་པར་སི་ཊར་མེན་ཟེར་སླབ་ཨིན། སུ་པར་སི་ཊར་འདི་ཁྱེད་ཨིན་ཟེར། ང་བཅས་ར་མི་སེར་ཨིན། ངེ་གི་ལཱ་དང་འགན་ཁུར་འདི་ཨ་ནི་ཕུཊ་བོལ་གྱི་ཀོཆ་བཟུམ་སྦེ་ཨིན་ཟེར། ང་འདི་ཕུཊ་བོལ་ཀོཆ་ལ་ལུ་ཅིག་བོལ་ཀིཀ་ར་རྐྱབ་མི་ཤེས་ཟེར། དེ་འབདཝ་ད་ཀོཆ་ཚགས་ཁར་ཚུད་པ་ཅིན་རོགས་རྐང་རྩེད་འབད་མི་ཚུ་ག་དྲག་ག་ག་མཁས་ག་གདོང་ཁར་ག་བཙུགས་ན་རྒྱབ་ལས་ག་བཙུགས་ན་ཌི་ཕེན་ཌར་སི་ཊའི་ཀར་ཀི་པར་རོགས་ཊིམ་གྱི་ལྕོགས་གྲུབ་འདི་ཀོཆ་འདི་གིས་ཧ་གོ་བ་ལགས། དེ་རོགས་ཀོཆ་འདི་གིས་ཊིམ་འདི་གིས་འབད་ཚུགས་ཟེར་བ་ཅིན་ཏེ་ཁོ་གིས་འབད་ར་འབད་དགོ་པས་ལགས་འོང་མས་ལགས། བར་བར་ཅིག་རེ་ཏེ་ཕུཊ་བོལ་ཊིམ་ནང་གི་པླེ་ཡར་ཚུ་ཨ་འུ་ཟེར་བུང་གམ་སེམས་ཤི་དྲག་སྐད་འབད་སི་བཅའ་སི་ག་ནི་མ་མཐོང་། ཨ་རུར་ཐལ་སོ་རུང་ར་ཀོཆ་འདི་གིས་པགས་པ་ཙི་ཙི་ག་ནི་མེད་པར་སྦེ་འབད་ར་འབད་དགོ་པས། དྲོ་པ་ལོང་དགོ་པས། ཕྱི་རུ་ཞག་ཉལ་མ་བཅུག་པར་ཏེ་ལོག་མཐའ་མཇུག་ལུ་ཏེ་རྒྱལ་འོང་པ་ལགས། དེ་དང་གཅིག་ཁར་མི་དབང་མཆོག་གིས་རྒྱ་གཞུང་དང་བློན་ཆེན་ན་རེན་དྲ་མོ་དི་དེ་ལས་གཞན་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་རྒྱབ་སྐྱོར་འབད་མི་ཚུ་ལུ་དགའ་ཚོར་ཡོདཔ་སྦེ་གསུངས་ཡི། ད་རུང་མི་དབང་མཆོག་གིས་ཐའི་ལེནཌ་ལས་མཁས་དབང་ན་ཐ་ཝཊ་ཨ་རི་ཡ་ར་རོམ་དང་ཐི་པ་ཕོན་ཨ་རི་ཡ་ར་རོམ་གྱིས་དྲན་ཤེས་ཁྲོམ་གྱི་ལས་འགུལ་འགོ་བཙུགས་པའི་ཉིནམ་ལས་ད་ལྟོ་ཚུན་ལག་རྩ་འགེངས་ཏེ་རྒྱབ་སྐྱོར་འབད་ཡོད་པའི་ངོས་འཛིན་ལུ་འབྲུག་ཐུགས་སྲས་ཀྱི་རྟགས་མ་གནང་ནུག། མཆོད་རྟེན་གྱི་སྒོ་འབྱེད་རྟེན་འབྲེལ་དང་ས་བླང་རྟེན་འབྲེལ་ཚུ་མཇུག་བསྡུ་བའི་ཤུལ་ལུ་མི་དབང་སྐུ་འཁོར་རྣམས་དང་བློན་ཆེན་གཞུང་གི་འགོ་དཔོན་དང་སྐུ་མགྲོན་ཚུ་དེ་ལས་ཁས་བླངས་པ་ཚུ་གིས་ཞབས་ཏོག་གི་ལས་རིམ་ཐེངས་ལྔ་པ་འདི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་ཀྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་དགུང་ལོ་46བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་དྲིལ་སྐྱེལ་དངུལ་ཁང་གིས་དུ་བཱའི་ལས་གསེར་ཀེ་ཇི་20སྤ་རོ་ལུ་འབག་འོང་ནུག། ཏེ་དངུལ་ཁང་གི་འགོ་དཔོན་ཚུ་གིས་སླབ་མི་ནང་ལུ་མ་རྩ་བཙུགས་མི་ཚུ་ལུ་ཌི་ཇི་ཊལ་ནང་གསེར་གྱི་ཚབ་སྦེ་གསེར་ངོ་མ་ཡང་བཞག་དོ་ཡོདཔ་སྦེ་བཤད་ཅི། དུས་བཀག་དངུལ་ཁང་གིས་འབད་བ་ཅིན་མི་མང་ཤོས་ཅིག་ལུ་ར་ཨང་ཅན་དངུལ་ཚབ་འདི་དངོས་ཅན་རྒྱུ་ནོར་གྱི་ཚབ་ཨིན་ན་མེན་ན་གི་ཐད་ཁར་དོགས་པ་འདུག་ཟེར་ཨིན་མས། ཏེ་ཁོང་གིས་སླབ་མི་ནང་རྒྱལ་ཁབ་ནང་གསེར་ཀེ་ཇི་20འབག་མི་འདི་ཡང་གཏེར་ཉོ་བའི་སྐབས་གསེར་འདི་ཡང་ངོ་མ་སྦེ་ཉོ་དོ་ཟེར་ཡིད་ཆེས་བསྐྱེད་ཚུགས་ནིའི་དོན་ལུ་ཨིན་ཟེར་བཤད་ཅི། དྲིལ་སྐྱེལ་དངུལ་ཁང་གིས་གནས་ཚུལ་གསར་བཏོན་འབད་མི་དང་འཁྲིལཝ་ད་གསེར་འབག་འོང་མི་འདི་ཡང་དངུལ་ཁང་གི་ཁ་ཐུག་ལས་བཀྲམ་སྤེལ་འབད་མི་འཕྲུལ་རིག་གི་རྒྱུ་དངོས་གཏེར་གོལཌ་འཆང་མི་ཚུ་ལུ་གསེར་ངོ་མ་ཡོདཔ་བཟུམ་སྦེ་སྟོན་ནི་གི་དོན་ལུ་ཨིན་མས། དེ་ཡང་གཏེར་རེ་གི་གསེར་ལེགས་ཤོམ་གརམ་ཚད་ཀླད་ཀོར་གཅིག་ཡོདཔ་སྦེ་ཨིན་མས། ཏེ་དངུལ་ཁང་གི་འགོ་དཔོན་ཚུ་གིས་སླབ་མི་ནང་གསེར་ངོ་མ་སྦེ་འབག་འོང་མི་འདི་འཕྲུལ་རིག་གི་གསེར་དང་དབྱེ་བ་མེདཔ་སྦེ་བཟོ་མས་ཟེར་བཤད་ཅི། དེ་དང་གཅིག་ཁར་དངུལ་ཁང་གིས་བཀོད་མི་ནང་འབྲུག་ལུ་འཕྲུལ་རིག་གི་ཐོག་ལས་གཏེར་ནང་མ་རྩ་བཙུགས་མི་ཚུ་གིས་གསེར་གརམ་20དང་ཡང་ཅིན་ཀེ་ཇི་1འབད་མི་འདི་ཤུལ་མའི་ཟླཝ་མཇུག་བསྡུ་ཁམས་ཅིག་ལས་བརྗེ་སོར་འབད་ཚུགས་ཟེར་ཨིན་མས། ཏེ་དྲིལ་སྐྱེལ་དངུལ་ཁང་གིས་སྙན་ཞུ་འབད་མི་དང་འཁྲིལ་བ་ཅིན་ད་རེས་ཕྱིའི་མ་རྩ་བཙུགས་མི་100ལྷགཔ་ཅིག་དང་གཅིག་ཁར་འབྲུག་མི་འབུམ་གཅིག་དེ་ཅིག་གིས་འཕྲུལ་རིག་གི་གཏེར་འདི་ཉོ་ནུག་ཟེར་ཨིན་མས། འགོ་དཔོན་ཚུ་གིས་སླབ་མི་ནང་གསེར་ཉོ་མི་གི་གྱངས་ཁ་ཡར་སེང་འགྱོ་མི་འདི་དངུལ་འབྲེལ་གྱི་ཞབས་ཏོག་འདི་ལུ་སྤྲོ་བ་བསྐྱེད་མི་ཡར་སེང་འགྱོ་དོ་ཡོདཔ་སྦེ་གསལ་སྟོན་འབདཝ་མས་ཟེར་ཨིན་མས། ད་རུང་དངུལ་ཁང་གིས་འབད་བ་ཅིན་གསེར་གྱི་གསོག་འཇོག་འདི་ཚུ་ཡང་གཏེར་ཉོ་མི་ཚུ་དང་འདྲན་འདྲ་སྦེ་གསོག་འཇོག་འབད་ནིའི་དོན་ལས་རང་དབང་ལས་སྡེ་ཚུ་གིས་ཟླཝ་གསུམ་གྱི་ནང་འཁོད་ཞིབ་དཔྱད་ཚུ་འབད་དོ་ཟེར་ཨིན་མས། སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱིས་སྙན་ཞུ་ཕུལཝ་ཨིན། ད་རེས་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་འབྲེལ་ཕུན་ཚོགས་གླིང་ཟངས་མདོག་དཔལ་རི་གི་ཉེ་འདབས་ལུ་གཟའ་ཟླཝ་ཚོད་བསྲེ་བཙོང་སའི་ས་གོ་གསརཔ་ཅིག་སྒོ་འབྱེད་འབད་ནུག། དེ་འབདཝ་ལས་ད་ལས་ཕར་ས་གནས་ཀྱི་མི་ཚུ་གིས་ཆུ་ཁ་གི་གྲོང་གསེབ་གཡུས་སྒོ་ཚུ་ནང་ལས་འབག་འོང་མི་གི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་ཐོབ་ཚུགས་ནི་ཨིན་མས། ཕུན་ཚོགས་གླིང་ཁྲོམ་གྱི་སྦུག་ལུ་གཟའ་ཟླཝ་ཚོད་བསྲེ་ཁྲོམ་སྒོ་འབྱེད་འབད་ས་ཕྱི་འབྲེལ་དང་ཕྱིར་ཚོང་བློན་པོ་དང་གཅིག་ཁར་སོ་ནམ་པའི་ངོ་ཚབ་12ལྷགཔ་ཅིག་གིས་གྲལ་ཁར་གཏོགས་ནུག། ཚོད་བསྲེ་བཙོང་སའི་ས་གོ་འདི་ཡང་གཟའ་ཟླཝ་རྐྱངམ་ཅིག་ལག་ལེན་འཐབ་ནི་ཨིནམ་ལས་གཏན་འཇགས་ཀྱི་ཁྱིམ་ཚུ་མ་རྐྱབ་པར་ཉིནམ་གཅིག་གི་དོན་ལུ་གནས་སྐབས་ཀྱི་གུར་ཚུ་སྤུབ་ནི་ཨིན་མས། ཏེ་ཚོད་བསྲེ་བཙོང་སའི་ས་གོ་འདི་ནང་ལས་ཚོད་བསྲེ་དང་ཤིང་འབྲས་མར་དར་ཚིལ་དང་ཆང་ཚུ་བརྩིས་ཏེ་ནང་འཁོད་ཐོན་སྐྱེད་ཚུ་བཙོང་ནི་ཨིན་མས། དེ་བཟུམ་སྦེ་ཚོང་པ་ཚུ་གིས་ཡང་ཐོན་སྐྱེད་ཚུ་བཙོང་ནི་གི་དོན་ལུ་འགྱིབ་ཤོག་ཚུ་གི་ཚབ་སྦེ་མཐའ་འཁོར་ལུ་གནོད་པ་མེད་པའི་མཐུན་རྐྱེན་ཚུ་ལག་ལེན་འཐབ་དགོཔ་ཨིན་མས། ད་རུང་ཚོང་འབྲེལ་གྱི་ཐབས་ལམ་འདི་ཡང་སོ་ནམ་པ་ཚུ་གིས་ཁོང་རའི་ཐོན་སྐྱེད་ཚུ་ཚོང་འབྲེལ་འཐབ་མི་དང་གཅིག་ཁར་ཁྲོམ་ཁའི་གནས་སྟངས་ཀྱི་སྐོར་ལས་ཧ་གོ་བཅུག་ནི་གི་དོན་ལུ་ཨིནམ་སྦེ་བཤད་ཅི། ཏེ་ར་སོ་ནམ་ཞིང་པ་འདི་ཚུ་ལུ་དངུལ་གྱི་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་ཚུགས་ནི་གི་གོ་སྐབས་བསྐྲུན་ནི། ད་ང་བཅས་རའི་ཡུན་འགྱངས་ཀྱི་ལགས་ཨ་ནི་ལོང་ཊརམ་ཨོབ་ཇེག་ཊིབ་འདི་ག་ཅི་ཡོད་གོ་ཟེར་བ་ཅིན་ད་ང་བཅས་ར་གི་ས་མཚམས་ཕྱི་ཁ་ལས་སྨོ་ལགས། ད་ཁོང་ལུ་ཡང་ང་བཅས་ཁ་ཐུག་ལས་ད་ཉོ་བར་འོང་ནི་གི་གོ་སྐབས་འདི་ཚུ་ཡང་ཕུལ་ཏེ་གི་འབདཝ་ད་ལུ། ཏེ་ཚོད་བསྲེ་བཙོང་སའི་ས་གོ་འདི་གིས་སོ་ནམ་པ་ལུ་ཁོང་རའི་སོ་ནམ་དང་སྒོ་ནོར་གྱི་ཐོན་སྐྱེད་འཇམ་ཏོང་ཏོ་སྦེ་བཙོང་ནི་ལུ་ཕན་ཐོགས་པའི་རེ་བ་འདུག། དེ་བཟུམ་སྦེ་ས་གནས་འདི་ནང་སྡོད་མི་དང་ས་མཚམས་ཕྱི་ཁར་སྡོད་མི་ཚུ་གིས་ཡང་རང་བཞིན་གྱི་ཐོན་སྐྱེད་ཚུ་ཁེ་ཏོག་ཏོ་དང་འཇམ་ཏོང་ཏོ་སྦེ་ཐོབ་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། ཏེ་སོ་ནམ་པ་ཚུ་གིས་སླབ་མི་ནང་དེ་བཟུམ་གྱི་ཐབས་ལུ་བརྟེན་ཁོང་ཆ་ཁྱབ་ཡང་ལཱ་ཧེང་སྐལ་ར་བརྩོན་ཤུགས་བསྐྱེད་ནི་གི་བློ་སྟོབས་ཐོབ་ཚུགས་པས་ཟེར་བཤད་ཅི། ང་བཅས་ནཱ་ཧེ་མ་བཟུམ་སྦེ་ཚོད་བསྲེ་ཁྲོམ་འདི་མིན་འདུག་སྨོ་ལགས། ཏེ་ག་ར་ད་ད་རེས་ནངས་པ་འདི་ཨིན་ཊི་གེ་རེ་ཊེཌ་མར་ཀེཊ་ནང་ལས་ཕར་འབད་བ་ཅིན་ཏེ་ཕྱི་ཁ་གི་ཚབ་ཅིག་འདི་ཚུ་ང་བཅས་བ་གང་ཁེ་ཏོག་ཏོ་སྦེ་ཐོབ་འགྱོ་དགོཔ་ལས་ཏེ་ད་ང་བཅས་ཀྱིས་ཚོད་བསྲེ་བཙོང་མི་ཚུགས་པས་ཟེར་སླབ་སྦེ་མི་འདི་ཚུ་གིས་གཡུས་ཁ་ལུ་ད་ལཱ་འབད་ནི་ར་བཀོ་བཞག་ནུག་ལགས། ད་ཨ་ནི་བཟུམ་སྦེ་ང་བཅས་ལུ་གོ་སྐབས་གནང་བའི་སྒོ་ལས་ཏེ་ང་བཅས་ཀྱིས་དོ་རུང་ད་ཡར་གཡུས་ཁ་ལུ་ལཱ་འབད་ནི་གི་འདི་ཏེ་ང་བཅས་ཀྱི་མི་སེར་འདི་ཚུ་ལུ་ད་ཨ་ནི་བཟུམ་མར་ཀེཊ་འདུག་ཟེར་སླབ་ད་ལུ་ཏེ་ཨ་ཙི་ཅིག་ཚོད་བསྲེ་གི་ལཱ་འབད་ནི་འདི་རི་བའིབ་ཅིག་འབད་ནི་བཟུམ་ཅིག་ལགས། ཏེ་ཕན་ཐོགས་འདི་གནམ་མེད་ས་མེད་ང་བཅས་ལུ་བྱུངམ་མ་གཏོགས་ཅིག་པུ་ང་བཅས་ར་གི་གཡུས་སྒོ་ལུ་གནམ་མེད་ས་མེད་ཕན་ཐོགས་འདུག་ཟེར་ཞུ་ནི་ལགས། ང་བཅས་ར་གི་གཡུས་སྒོ་ནང་ལས་ཕར་གྱི་ཚོད་བསྲེ་འདི་ཚུ་དེ་ལས་ལོ་ཐོག་གི་མཐུན་རྐྱེན་འདི་ཚུ་ག་ར་ད་ནཱ་སན་ཌེ་ང་བཅས་ར་གི་བཟའ་བཏུབ་ཀྱི་ཚོང་བཙོང་ས་གི་ས་གོ་འདི་ནང་ལུ་འབག་འབདཝ་ད་འདི་ཚོད་བསྲེ་འདི་ཚུ་ལུ་བཙོང་ཚུགས་པའི་གི་ཏེ་དེམ་འདུག་ཟེར་ཞུ་ནི། ཏེ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མི་ནང་ཚོད་བསྲེ་བཙོང་སའི་ས་གོ་འདི་ནང་ནང་འཁོད་ཀྱི་ཐོན་སྐྱེད་ཚུ་དུས་རྒྱུན་ཚོང་འབྲེལ་འཐབ་འོང་ཟེར་བཤད་ཅི། ང་བཅས་ཀྱིས་ཧེ་མ་ལས་འཆར་གཞི་མ་བརྩམས་པའི་གི་སྔ་གོང་ལས་ར་ང་བཅས་ར་གི་ད་རྒེད་འོག་རྒེད་འོག་ནང་ལས་ཕར་འགྱོ་སྟེ་གི་སྦེ་ང་བཅས་ར་གི་ད་རྒེད་འོག་དཔེ་འབད་བ་ཅིན་རྒེད་འོག་གཡུས་ཚན་ཨ་ནི་ནང་ལས་ག་ཅི་ཐོནམ་ག་ང་བཅས་ཀྱིས་བསྡུ་སྒྲིག་འབད་དེ་གི་སྦེ་དཔེ་འབད་བ་ཅིན་སི་ལིང་ཀོརོབ་ཀེ་ལེན་ཌར་བཟོ་སྟེ་གི་ཡོད་ཟེར་ཞུ་ནི་ཨིན་ལགས། ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱི་ཁ་ཐུག་ལས་ད་ཁོང་དུས་ཚོད་ཨ་ནི་ཁར་ལུ་མ་ཐོབ་མི་འདི་ད་རྒེད་འོག་སོ་སོ་ནང་ལས་ཐོབ་སྦེ་ག་ཏེ་ལས་ཐོབ་དོ་ག་ང་བཅས་ག་ར་འདི་ང་བཅས་ཀྱིས་འབད་དེ་ཡོད་ཟེར་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་འདི་ནང་ལུ་འདི་སྟབས་མ་བདེཝ་འདི་མི་ཐོན་འོང་ཟེར་མནོ་ཡི། ཏེ་ཚོད་བསྲེ་བཙོང་སའི་ས་གོ་གསརཔ་འདི་གིས་མི་སེར་ཚུ་གི་འོང་འབབ་ཡར་སེང་འབད་དེ་འཚོ་བའི་གནས་སྟངས་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་ལེགས་བུ་དྷ་གིས་སྙན་ཞུ་ཕུལཝ་ཨིན། སྤྱི་ལོ་2020 ལས་2024གི་བར་ན་ནགས་ཚལ་མེ་རྐྱེན་284བྱུང་མི་འདི་གིས་ནགས་ཚལ་ཨེ་ཀར་81,000 དེ་ཅིག་འཚིག་ཡོདཔ་ཨིན་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་འཁྲིལ་བ་ཅིན་ཧེ་མ་གི་གནམ་དགུན་དང་ཕྱདཔ་ད་ད་རེས་ཀྱི་གནམ་དགུན་ལུ་ནགས་ཚལ་མེ་རྐྱེན་བྱུང་མི་གི་སྙན་ཞུ་དང་ས་ཆ་མེ་གིས་འཚིག་མི་འདི་མར་ཕབ་སོང་ཡི་ཟེར་ཨིན་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་འཁྲིལ་བ་ཅིན་དུས་ཅི་དབང་འདུས་རྫོང་ཁག་ནང་མེ་རྐྱེན་སྦོམ་ཅིག་ཤོར་མི་འདི་མ་གཏོགས་མེ་རྐྱེན་སོ་སོ་མང་ཤོས་ཅིག་ར་མགྱོགས་སུ་ཅིག་སྦེ་སེལ་ཚུགས་ཏེ་ཡོདཔ་སྦེ་བཀོད་ནུག། ཏེ་ལས་ཁུངས་ཀྱིས་སླབ་མི་ནང་དེ་སྦེ་ནགས་ཚལ་མེ་རྐྱེན་མར་ཕབ་འགྱོ་མི་འདི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཡིག་དང་སྒྲིག་གཞི་2023ཅན་མའི་འོག་ལུ་གོ་བ་བརྡ་སྤྲོད་ཀྱི་ལས་རིམ་ཚུ་ལུ་ཤུགས་བཏོན་མི་དང་བསྟར་སྤྱོད་དམ་དམ་སྦེ་འབད་མི་ལུ་བརྟེན་ཨིནམ་སྦེ་བཤད་ཅི། ཨིན་རུང་འགོ་དཔོན་ཚུ་དང་འཁྲིལཝ་ད་ནགས་ཚལ་མེ་རྐྱེན་གྱི་ལམ་ལུགས་དང་འཁྲིལ་ཏེ་ཉེས་བྱ་ཚུ་མ་བཀལ་བས་ཟེར་ཨིན་མས། དེ་ཡང་ཁྲིམས་ལུགས་དང་འཁྲིལཝ་ད་ཉེས་བྱ་ཚུ་ནགས་ཚལ་ཨེ་ཀར་ག་དེམ་ཅིག་མེདཔ་བཏང་ཡི་ག་དང་གཅིག་ཁར་མེདཔ་བཏང་མི་ཤིང་རེ་ལུ་ཉམས་གསོའི་ཟད་འགྲོ་ཚུ་བཏང་དགོཔ་ཨིན་རུང་གནོད་སྐྱོན་བྱུང་མི་དང་ཕྱདཔ་ད་ཉེས་བྱ་བཀལ་མི་འདི་ཉུང་སུ་ཅིག་ལས་བརྒལ་མིན་འདུག་ཟེར་ཨིན་མས། དེ་དང་གཅིག་ཁར་སྤྱི་ལོ་2021 ལས་2024གི་བར་ན་ནགས་ཚལ་མེ་རྐྱེན་284བྱུང་སྟེ་ཡོད་རུང་དེ་གི་ཉེས་བྱ་དངུལ་ཀྲམ་ས་ཡ་མ་ལམ་གཅིག་ལས་བརྒལ་བསྡུ་མ་ཚུགསཔ་ཨིན་མས། ཏེ་ལས་ཁུངས་ཀྱིས་བཀོད་མི་ནང་ཉེས་བྱ་ལེགས་ཤོམ་ཅིག་སྦེ་བསྡུ་མ་ཚུགས་མི་འདི་བྱ་ངན་འབད་མི་ཉུང་སུ་ཅིག་ལས་བརྒལ་བདའ་མ་བཟུང་ནི་འདི་གིས་ཨིནམ་སྦེ་བཤད་ཅི། དེ་གིས་སྦེ་སྤྱི་ལོ་2023 ལུ་ནགས་ཚལ་དང་རང་བཞིན་ཉམས་སྲུང་བཅའ་ཡིག་དང་སྒྲིག་གཞི་2023ཅན་མའི་འོག་ལུ་ཁྲིམས་ལུགས་ཚུ་དམ་དམ་བཟོ་ནུག། ཏེ་ཁྲིམས་ལུགས་འདི་ནང་འགན་འཁྲི་བཀལ་ནི་དང་བྱ་ངན་འབད་མི་བཀག་ནི་གི་དོན་ལུ་ཉེས་བྱ་མཐོ་སུ་དང་ནགས་ཚལ་ཉམས་གསོའི་ཟད་འགྲོ་དེ་ལས་མི་སེར་སེརཔོ་གི་འཐུས་ཚུ་བཀལ་དོ་ཡོདཔ་སྦེ་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་འཁོད་ལུ་སྔོན་འགོག་དང་བཀག་ཐབས་ཀྱི་ཐབས་ལམ་ཚུ་ལག་ལེན་འཐབ་སྟེ་ཡོདཔ་མ་ཚད་མེ་རྐྱེན་འབྱུང་ནི་གི་ཉེན་ཁ་ཡོད་པའི་ས་གོ་ཚུ་ནང་སྲུང་བྱ་མང་སུ་བཙུགས་དགོཔ་ཨིན་མས། དེ་དང་གཅིག་ཁར་ལས་ཁུངས་ཀྱིས་ལས་སྡེ་ནང་འཁོད་ཀྱི་མི་སེར་མཉམ་འབྲེལ་སྡེ་ཚན་འདི་སྒྲིང་སྒྲིང་བཟོ་སྟེ་མེ་བསད་ནི་གི་ངོས་ལེན་མགྱོགས་སུ་ཅིག་སྦེ་འབད་ནི་གི་དོན་ལུ་དམག་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དོ་ཡོདཔ་སྦེ་བཤད་ཅི། ཏེ་ད་རེས་ནགས་ཚལ་མེ་ཤོར་བའི་དུས་ཚོད་ཁར་ལས་ཁུངས་ཀྱིས་ཐིམ་ཕུག་དང་སྤ་རོ་དབང་འདུས་ཕོ་བྲང་དང་མོང་སྒར་ དེ་ལས་བཀྲ་ཤིས་སྒང་བཟུམ་གྱི་མེ་རྐྱེན་འབྱུང་ནི་གི་ཉེན་ཁ་ཡོད་པའི་རྫོང་ཁག་ལྔ་ནང་དམིགས་བསལ་གྱི་མེ་གསད་འཕྲུལ་ཆས་ཚུ་མོ་བཏབ་སྦེ་བཙུགས་ནི་གི་འཆར་གཞི་ཡོདཔ་ཨིན་མས། དེ་གི་གྲུབ་འབྲས་ལེགས་ཤོམ་ཐོན་པ་ཅིན་མ་འོངས་པའི་ནང་གློ་བུར་གྱི་རྐྱེན་ངན་ཚུ་གི་དོན་ལུ་སྡེ་ཚན་མངམ་སྦེ་བཟོ་སྟེ་བཞག་ནི་སྦེ་འདུག། ད་རུང་ལས་ཁུངས་ཀྱིས་ཐིམ་ཕུག་ལུ་མེ་རྐྱེན་ཚུ་ཧེ་མ་ལས་བདའ་ཟུན་ནི་དང་ཁྲིམས་འགལ་གྱི་བྱ་ངན་ཚུ་བཀག་ནི་གི་དོན་ལུ་པར་ཆས་ཚུ་བཙུགས་ནི་གི་ཐབས་ལམ་ཡང་སྟོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། བེལ་བུ་ལུ་སྦེ་འགོ་འདྲེན་འཐབ་མི་ Mount Everest International Taekwondo Championship ནང་ལས་འབྲུག་པའི་གི་ལུས་རྩལཔ་བསོད་ནམས་དབང་ཕྱུག་གིས་གསེར་གྱི་རྟགས་མ་ཐོབ་ནུག། ཏེ་བུམ་ཐང་ལས་སྐྱེས་ལོ་15ལང་མི་བསོད་ནམས་ཁོ་ར་ད་ལྟོ་འབྲུག་སློབ་གྲྭ་ནང་སློབ་རིམ་དགུ་པའི་ནང་ལུ་ལྷབ་དོ་ཡོདཔ་ཨིན་མས། ཁོ་གིས་མཐའ་དཔྱད་འགྲན་བསྡུར་འོག་མའི་ནང་ལུ་བལ་པོ་གི་ལུས་རྩལཔ་ཅིག་ལས་རྒྱལ་ཡོདཔ་མ་ཚད་མཐའ་དཔྱད་འགྲན་བསྡུར་ནང་ལུ་ཡང་བལ་པོ་གི་ལུས་རྩལཔ་ཅིག་ལས་རྒྱལ་ཁ་ཐོབ་ནུག། བསོད་ནམས་ཀྱིས་སླབ་མིའི་ནང་ལུ་འགྲན་བསྡུར་འདི་གི་དོན་ལུ་སྦྱང་བ་རྩ་འགེངས་ཏེ་ར་འབད་ཡི་ཟེར་ཨིནམ་ད་ཁོ་ལུ་རྒྱབ་སྐྱོར་འབད་མི་ག་ར་ལུ་དགའ་ཚོར་སྦོམ་སྦེ་ར་ཡོད་ཟེར་ཨིན་མས། ཉིནམ་བཞི་གི་འགྲན་བསྡུར་ལས་རིམ་འདི་ཁ་ཙ་མཇུག་བསྡུ་ཡོདཔ་ད་འདི་ནང་འབྲུག་པའི་གི་ལུས་རྩལཔ་དྲུག་གིས་དོ་འགྲན་འབད་ཡོདཔ་ཨིན་མས། ད་རེས་མི་དབང་མངའ་བདག་རིན་པོ་ཆེའི་དགུང་ལོ་46བཞེས་པའི་གི་འཁྲུངས་སྐར་དུས་སྟོན་འདི་རྒྱལ་ཁབ་ཀྱི་ས་གནས་མཐའ་ཡས་མི་ག་ར་ནང་བརྩི་སྲུང་ཞུ་ཡོདཔ་ཨིན། ཏེ་ད་ལྟོ་གི་གནས་ཚུལ་ནང་རྫོང་ཁག་ཚུ་ནང་ལས་བརྩི་སྲུང་ལས་རིམ་འགོ་འདྲེན་འཐབ་ཡོད་པའི་གི་མཐོང་སྣང་ཚུ་ཕུལ་གེ་ཟེར་ཞུ་ནི། ད་གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་གནས་ཚུལ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་མཆོག་དང་སྐུ་འཁོར་ལྷན་རྒྱས་རྣམས་ཀྱིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཨོ་རྒྱན་ནོར་ལྷ་མཆོད་རྟེན་སྒོ་འབྱེད་མཛད་ས་ལུ་དབུ་བཞུགས་གནང་ནུག། མི་དབང་མངའ་བདག་རིན་པོ་ཆེ་དགུང་ལོ་46བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་སྒྲིག་བཀོད་དངུལ་ཁང་གིས་དུ་བཱའི་ལས་གསེར་ཀེ་ཇི་20སྤ་རོ་ལུ་འབག་འོང་ནུག། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་འཁྲིལ་བ་ཅིན་ཧེ་མ་གི་གནམ་དགུན་དང་ཕྱདཔ་ད་ད་རེས་ཀྱི་གནམ་དགུན་ལུ་ནགས་ཚལ་མེ་རྐྱེན་འབྱུང་མི་གི་སྙན་ཞུ་དང་ས་ཆ་མེ་གིས་འཚིག་མི་འདི་མར་བབས་སོང་ཡི་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ནུབ་དང་བྱང་དེ་ལས་དབུས་ཕྱོགས་ཁ་ཐུག་ལུ་ས་ཁ་མཐོ་ས་གི་ས་གནས་ཚུ་ནང་ལུ་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ནཱ་ལས་མར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་ཞུ་གེ། ནངས་པ་རང་ཟླ་དང་པའི་གི་ཚེས་5གཟའ་ཟླཝ་ལུ་ཏེ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ཏེ་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ཁྱིམ་གསར་པའི་ནང་ལུ་འཛུལ་ནི་དང་སྡོད་གནས་སྤོ་ནི་གོང་མའི་གི་ཞབས་སར་བཅར་ནི་ལེགས་པའི་གི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་གཉེན་རྐྱབ་ནི་དེ་ལས་ཀླུ་མཆོད་ནི་དང་བག་མ་བཏང་ལེན་འབད་ནི་ཚུ་མི་བཏུབ་པས་ཟེར་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་དྲོ་པ་ཆུ་ཚོད་8དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་6ཏེ་གཟའ་མིག་དམར་ལུ་ཏེ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ཏེ་བསྟན་སྲུང་ གསརཔ་བཞེངས་ནི་དང་རབ་གནས་འབད་ནི་དེ་ལས་ལྷ་སྲུང་གསོལ་ནི་གོ་གནས་གསརཔ་བཀལ་ནི་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་གསརཔ་ནང་ཁྱིམ་ལ་གསརཔ་འགོ་བཙུགས་ནི་དང་དར་འཕྱར་ནི་སྡོད་གནས་སྤོ་ནི་ཏེ་རིག་གནས་ཡིག་རྩིས་ལྷབ་ནི་ལེགས་པའི་གི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག་ཟེར་ཞུ་ནི། ཨིན་རུང་ཏེ་མནའམ་དང་ལེན་འབད་ནི་དང་ཀླུ་མཆོད་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། ཏེ་ད་ལྟོ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དེ་ལས་ང་བཅས་ར་གནམ་གཤིས་ཀྱི་སྐོར་ལས་དང་དེ་བཟུམ་སྦེ་ར་ཏེ་ནངས་པ་དང་གནངས་ཚེ་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་ལུ་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་ག་རའི་ཁ་ཐུག་ལས་ད་རུང་ར་ཚར་ཅིག་ཏེ་ཚེ་དབང་ང་གིས་སྦེ་ཏེ་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་ལུ་ཏེ་ང་བཅས་ར་རྒྱང་མཐོང་གཟིགས་གནང་མི་ག་ར་ལུ་ཏེ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་དང་ནཱ་ལས་མར་ཏེ་ལས་རིམ་འདི་ཚུ་འཕྲོ་མཐུད་དེ་ར་གཟིགས་གནང་ཟེར་ཞུ་ནི། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་བཙོག་ཕུང་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་GST་བཏབ་ནི་གི་དུས་ཚོད་འདི་སྤྱི་ཟླ་གསུམ་པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་དགུ་ལས་མེདཔ་ལས་འབྲེལ་ཡོད་ཐོ་བཀོད་གྲུབ་པའི་GST་བཏབ་དགོ་མི་ཚུ་གིས་GST་ཁྲིམས་ལུགས་དང་འཁྲིལ་ཉེས་ཆད་ཚུ་མི་ཕོག་ནི་གི་དོན་ལུ་གོང་འཁོད་དུས་ཚོད་ཀྱི་ནང་འཁོད་བཏབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་སྤུ་ན་རྒྱལ་དབང་སྒྲུབ་ཆེན་དང་ཚེས་བཅུ་སྒྲུབ་མཆོད་འདི་རང་ཟླ་དང་པའི་ཚེས་6སྤྱི་ཟླ་2པའི་སྤྱི་ཚེས་23ལས་28ཚུན་ཉིན་གྲངས་དྲུག་གི་རིང་མི་མང་ལུ་མཇལ་ཁ་གནང་ནི་ཨིནམ་ལས་ཚེས་བཅུ་མཇལ་ནི་གི་དོན་ལུ་སྤུངས་རྫོང་ཆ་འདི་གི་གཞུང་གི་ཡིག་ཚང་དང་སློབ་གྲྭ་ཁག་སྦྱོང་བརྡར་སྤེལ་ཁང་འཛིན་སྐྱོང་ལས་སྡེ་ཚུ་གཞུང་འབྲེལ་དུ་ངལ་གསོ་སྦེ་སྒོ་བསྡམས་བཞག་ནི་ཟེར་ཨིན་མས། སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་རང་སོའི་སྡོད་མི་དང་འཁྲིལ་ཏེ་ཚེས་བཅུ་སྒྲུབ་མཆོད་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་གསུམ་པའི་སྤྱི་ཚེས་15ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་56སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ཚུ་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཡ། ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནང་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནང་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་ར་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མེན་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་ཡིག་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཡང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་དེ་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོརོ་བཱལ་རེ་ཛིས་ཊེནསི་ཟེར་འབྱུང་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ཨེཌ་ཝརསི་ཌྲག་རི་ཨེཀ་ཤཱན་ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་མགོནམ་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་ཕུལ་མི་རྣམ་རྒྱལ་སྒྲོལམ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་ཟློས་གར་བསྒྱུར་མི་སློབ་དཔོན་བསོད་ནམས་ཆོས་སྒྲོན་གྱིས་སྐུ་གཟུགས་བཟང་པོ། བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་རྡོར་འཛིན་ཕུརབ་རྒྱལ་མཚན་འདི་ཁྲིམས་སྲུང་གཙོ་འཛིན་གསརཔ་སྦེ་བསྐོ་བཞག་གནང་ནུག། བལ་པོ་ལུ་ཡོད་པའི་རྒྱལ་ཡོངས་ས་ཡོམ་རིག་པའི་ལས་སྡེ་གིས་བརྟག་ཞིབ་དང་འཁྲིལཝ་ད་ཐིམ་ཕུག་གི་སྡིངས་ཁྱིམ་ཚུ་ས་ཡོམ་ལུ་གདོང་ལེན་དེ་ཅིག་ར་འབད་མི་ཚུགས་ནི་ཨིན་མས་ཟེར་ཨིན་མས། ལྷོ་ཨེ་ཤི་ཡ་གི་གཟུགས་སྟོབས་དང་གཟུགས་གཞི་འགྲན་བསྡུར་ཐེངས་16པ་འདི་སྤྱི་ཟླ་6པའི་ཟླ་མཇུག་ཁར་དོ་རུང་ཐིམ་ཕུག་ལུ་འགོ་འདྲེན་འཐབ་ནི་ཨིན་མས། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་15གི་ཚེ་རྡོར་འཛིན་ཕུརབ་རྒྱལ་མཚན་འདི་ཁྲིམས་སྲུང་འགག་སྡེའི་གཙོ་འཛིན་གསརཔ་སྦེ་བསྐོ་བཞག་གནང་ཡོདཔ་ཨིན། དེ་བཟུམ་སྦེ་དམག་སྡེའི་འགོ་དཔོན་དྲུག་ལུ་ཡང་དམག་སྲིད་འོགམ་ལས་དམག་སྲིད་གོངམ་ལུ་གོ་གནས་ཡར་སེང་གནང་ནུག། དབང་འདུས་ཕོ་བྲང་ལས་ཨིན་མི་རྡོར་འཛིན་ཕུརབ་རྒྱལ་མཚན་གྱིས་ཁྲིམས་སྲུང་གཙོ་འཛིན་བརྒྱད་པ་སྦེ་ཕྱག་ཞུ་ནི་ཨིནམ་ལས་རྒྱལ་ཡོངས་ཀྱི་གནས་ཚད་ཁར་མི་མང་ཉེན་སྲུང་འདི་ཡར་དྲག་བཏང་ཚུགས་ནི་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ཁྲིམས་སྲུང་ལྷན་ཐབས་གཙོ་འཛིན་སྦེ་ཕྱག་ཞུ་ནུག། ད་རུང་རྒྱལ་པོའི་སྐུ་སྲུང་དམག་སྡེ་དང་བསྟན་སྲུང་དམག་སྡེ་དེ་ལས་ཁྲིམས་སྲུང་འགག་སྡེ་ནང་ལས་འགོ་དཔོན་དྲུག་ལུ་ཡང་དམག་སྲིད་གོངམ་གི་གོ་གནས་གནང་ནུག། དེ་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་གིས་པདྨ་མཚོ་མོ་འདི་ཨོསི་ཊྲེ་ལི་ཡ་ལུ་འབྲུག་པའི་སྐུ་ཚབ་གསརཔ་སྦེ་བསྐོ་བཞག་གནང་ཡོདཔ་ཨིན་མས། ཏེ་མོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ཕྱི་འབྲེལ་ལྷན་ཁག་གི་འོག་ལུ་ཡོད་པའི་ཟུང་ཕྱོགས་མཐུན་འབྲེལ་ལས་ཁུངས་ནང་མདོ་ཆེན་སྦེ་ཕྱག་ཞུ་ནུག། ད་རུང་མི་དབང་མཆོག་གིས་དྲང་ཁྲིམས་ལྷན་སྡེ་ནང་དྲང་དཔོན་དྲུག་ཡང་བསྐོ་བཞག་གནང་ཡོདཔ་ཨིན་མས། དེ་ཡང་ཧེ་མ་ཆེ་མཐོ་ཁྲིམས་ཀྱི་འདུན་ས་ལུ་རྩོད་འཛིན་ཡོངས་ཁྱབ་ངོ་ཚབ་སྦེ་ཕྱག་ཞུ་མི་འཆི་མེད་རྡོ་རྗེ་ཤ་ཚོ་འདི་ཆེ་མཐོ་ཁྲིམས་ཀྱི་འདུན་སའི་དྲང་དཔོན་དང་རྩོད་འཛིན་ཡོངས་ཁྱབ་སྦེ་བསྐོ་བཞག་གནང་ནུག། དེ་ལས་གཞལམ་སྒང་རྫོང་ཁག་ཁྲིམས་ཀྱི་འདུན་ས་ལུ་དྲང་དཔོན་རབ་འབྱམས་སྦེ་ཕྱག་ཞུ་མི་ཕུན་ཚོགས་དབང་ཕྱུག་འདི་གཞལམ་སྒང་གི་དྲང་དཔོན་སྦེ་བསྐོ་བཞག་གནང་ཡོདཔ་ཨིན་མས། དེ་བཟུམ་སྦེ་བཀྲ་ཤིས་སྒང་རྫོང་ཁག་ཝམ་རོང་དྲུང་ཁག་ཁྲིམས་ཀྱི་འདུན་ས་ལུ་དྲང་དཔོན་རབ་འབྱམས་སྦེ་ཕྱག་ཞུ་མི་གདུང་རྒྱལ་ཚེ་རིང་འདི་བཀྲ་ཤིས་གཡང་རྩེ་གི་དྲང་དཔོན་སྦེ་བསྐོ་བཞག་གནང་ནུག། ཏེ་ཆུ་ཁ་རྫོང་ཁག་ཕུན་ཚོགས་གླིང་དྲུང་ཁག་ཁྲིམས་ཀྱི་འདུན་ས་ལུ་དྲང་དཔོན་རབ་འབྱམས་སྦེ་ཕྱག་ཞུ་མི་པདྨ་ཡིད་བཅང་འདི་ཧཱ་གི་དྲང་དཔོན་སྦེ་བསྐོ་བཞག་གནང་ཡོདཔ་ཨིན་མས། ད་རུང་ཐིམ་ཕུག་ལུ་ཡོད་པའི་ངོ་སྦྱོར་ཡིག་ཚང་ནང་དྲང་དཔོན་རབ་འབྱམས་སྦེ་ཕྱག་ཞུ་མི་ཚེ་རིང་དཔལ་སྒྲོན་འདི་ཀྲོང་གསར་གྱི་དྲང་དཔོན་སྦེ་བསྐོ་བཞག་གནང་ནུག། དེ་དང་གཅིག་ཁར་མངོན་མཐོ་ཁྲིམས་ཀྱི་འདུན་ས་འོག་ལུ་ཡོད་པའི་རྒྱལ་ཡོངས་ཁྲིམས་དོན་གཙུག་སྡེ་ནང་ཁྲིམས་དོན་གཙོ་འཛིན་འགོ་དཔོན་སྦེ་ཕྱག་ཞུ་མི་ཀུན་བཟང་ཆོས་གྲུབ་འདི་དར་དཀར་ན་གི་དྲང་དཔོན་སྦེ་བསྐོ་བཞག་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་བསྟན་འཛིན་གྱིས་སྙན་ཞུ་འབདཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་གཟའ་ལྷགཔ་གི་ཚེ་ཌཱ་ཀ་ལུ་ཏཱ་རིག་ར་ཧ་མཱན་འདི་བང་ལ་དེཤ་གི་བློན་ཆེན་གསརཔ་སྦེ་བདག་འགན་བཞེས་པའི་རྟེན་འབྲེལ་ནང་གྲལ་བཞུགས་གནང་ནུག། ཏེ་ཏཱ་རིག་ར་ཧ་མཱན་འདི་བི་ཨེན་པི་ཚོགས་པའི་ཁྲི་འཛིན་ཨིནམ་ད་ད་རིས་ཀྱི་ཟླཝ་ནང་བཙག་འཐུ་འགོ་འདྲེན་འཐབ་པའི་སྐབས་ཁོ་གི་ཚོགས་པ་གིས་ཚོགས་རྒྱན་གསུམ་22 ཐོབ་ཡོདཔ་ལས་གཞུང་གསརཔ་སྦེ་འོང་ནི་ཨིན་མས། བློན་ཆེན་འདི་ཧ་ཛ་རཏ་ཤཱ་ཇ་ལཱལ་རྒྱལ་སྤྱིའི་གནམ་གྲུ་ཐང་ནང་སྦེ་ཕེབས་པའི་སྐབས་བང་ལ་དེཤ་གི་ཕྱི་འབྲེལ་གྲོས་དཔོན་གྱིས་ཕེབས་བསུ་ཞུ་ནུག། ཏེ་བློན་ཆེན་གྱིས་རྒྱལ་ཁམས་ཀྱི་མགྲོན་ཁང་ནང་སྦེ་གྲོས་དཔོན་སྤྱི་ཁྱབ་དང་གཅིག་ཁར་ཕྱད་གནང་ནུག། དེ་སྒང་བློན་ཆེན་གྱིས་གྲོས་དཔོན་སྤྱི་ཁྱབ་ལུ་ད་རིས་ཁག་ཆེ་བའི་དུས་ཚོད་ཁར་བཙག་འཐུ་འདི་རང་མོས་རྣམ་དག་གི་སྒོ་ལས་འགོ་འདྲེན་འཐབ་ཚུགས་མི་ལུ་དགའ་ཚོར་ཡོད་ལུགས་ཚུ་གསུངས་གནང་ཡོདཔ་ཨིན་མས། ཧེ་མའི་བློན་ཆེན་ཤེག་ཧ་སི་ན་འདི་ན་གཞོན་ཚུ་གིས་བཏོན་བཏང་པའི་ཤུལ་མ་རྒྱལ་ཁབ་འདི་གྲོས་དཔོན་སྤྱི་ཁྱབ་འདི་གིས་སྐྱོང་ཡོདཔ་ཨིན་མས། དེ་དང་གཅིག་ཁར་བློན་ཆེན་ཏཱ་རིག་རེ་མཱན་འདི་ཧེ་མའི་བློན་ཆེན་ཁ་ལི་དི་ཡ་ཛི་ཡ་དང་ཧེ་མའི་སྲིད་འཛིན་ཛི་ཡ་རེ་མཱན་གྱི་སྲས་ཨིན་མས། ཏེ་ཁོ་ར་ལོ་35གི་ནང་འཁོད་བང་ལ་དེཤ་གི་བློན་ཆེན་ཕོ་རྒས་དང་པ་ཨིན་མས། འབྲུག་དང་བང་ལ་དེཤ་གི་བར་ན་མཐུན་ལམ་འདི་སྤྱི་ལོ་1973ལུ་གཞི་བཙུགས་འབད་ཡོདཔ་ད་སྤྱི་ལོ་1971ལུ་བང་ལ་དེཤ་འདི་རང་དབང་གི་རྒྱལ་ཁབ་ཅིག་སྦེ་ངོས་འཛིན་འབད་མི་དང་པ་ར་འབྲུག་རྒྱལ་ཁབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ན་ཧིང་རྒྱལ་ཁབ་ཀྱི་དཔལ་འབྱོར་འདི་ཡར་དྲག་འགྱོ་ཡོདཔ་མ་ཚད་དུས་ཅི་ཡང་ཡར་དྲག་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་དངུལ་རྩིས་ལྷན་ཁག་གི་སྙན་ཞུ་དང་འཁྲིལ་བ་ཅིན་ན་ཧིང་བརྒྱ་ཆ་8མ་ལངམ་ཅིག་གིས་ཡར་སེང་སོང་ཡོདཔ་ད་དུས་ཅི་བརྒྱ་ཆ་7དེ་ཅིག་གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། ཏེ་དཔལ་འབྱོར་ཡར་དྲག་འདི་ཡང་ཡུན་བརྟན་དང་རྩ་བརྟན་སྦེ་འགྱོ་ནི་བཟུམ་ཅིག་ཡོད་ཟེར་ཨིན་མས། ན་ཧིང་རྒྱལ་ཁབ་ནང་དཔལ་འབྱོར་བརྒྱ་ཆ་8.7གྱིས་ཡར་སེང་འགྱོ་ཡོདཔ་ཨིན་མས། དེ་ཡང་ལས་སྡེ་ཁག་གིས་གྲུབ་འབྲས་ལེགས་ཤོམ་བཏོན་མི་དང་འཛམ་གླིང་ཞི་བདེ་སྨོན་ལམ་ཆེན་མོ་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཞབས་ཏོག་གི་ལས་རིམ་ཚུ་བརྩིས་ཏེ་གཞན་མི་རྒྱལ་ཡོངས་ཀྱི་ལས་རིམ་ཚུ་ལེ་ཤ་ཅིག་ར་འགོ་འདྲེན་འཐབ་མི་ལུ་བརྟེན་ཨིན་མས། དུས་ཅི་འབད་བ་ཅིན་གཙོ་བོ་ར་ལྟ་བཤལ་དང་གློག་མེ་དེ་ལས་བཟོ་སྐྲུན་དང་ལཱ་གཡོག་ལས་བརྟེན་དཔལ་འབྱོར་ཡར་དྲག་བཏང་ཚུགས་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ཏེ་ན་ཧིང་རྒྱལ་ཁབ་ནང་ལྟ་བཤལཔ་181,081ལྷགཔ་ཅིག་འོང་ས་ལས་རྒྱལ་སྤྱིའི་ལྟ་བཤལཔ་གི་གྱངས་ཁ་ཡང་ནད་ཡམས་ཀྱི་ཧེ་མ་བཟུམ་སྦེ་ར་འོང་ཡོདཔ་ཨིན་མས། དེ་དང་གཅིག་ཁར་རྒྱ་གར་གྱི་ལྟ་བཤལཔ་འོང་མི་ཡང་ཡར་སེང་འགྱོ་སྟེ་ར་སྡོད་ནི་བཟུམ་ཅིག་ཡོདཔ་སྦེ་ཨིནམ་ད་སྤྱིར་བཏང་ལུ་ལྟ་བཤལཔ་འོང་མི་འདི་བརྒྱ་ཆ་28གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ཏེ་ན་ཧིང་ནུས་ཤུགས་ལས་སྡེ་ནང་ལས་གློག་ཤུགས་བཏོན་ནི་འདི་བརྒྱ་ཆ་36.2གིས་ཡར་སེང་སོང་ཡོདཔ་ད་དེ་ཡང་གཙོ་བོ་ར་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ནང་ལས་གློག་ཤུགས་བཏོན་ནི་འགོ་བཙུགས་པའི་ཤུལ་ཨིན་མས། དེ་དང་གཅིག་ཁར་དུས་ཅི་ཡང་ནུས་ཤུགས་ལས་བརྟེན་པའི་འོང་འབབ་ཡར་སེང་འགྱོ་སྟེ་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་འབད་དེ་ར་སྡོད་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྩིས་ལོ་2025དང་26ལུ་ནང་འཁོད་ཀྱི་འོང་འབབ་འདི་དངུལ་ཀྲམ་ཐེར་འབུམ་79མ་ལངམ་ཅིག་ལུ་ལྷོད་པའི་རེ་བ་ཡོདཔ་སྦེ་བཀོད་ནུག། ཏེ་གཞུང་གི་འོང་འབབ་ཡང་ཡར་སེང་འགྱོ་མི་དང་འབྲེལ་ཟད་འགྲོ་གཏང་དགོཔ་ཡང་མང་སུ་ཐོན་ནི་བཟུམ་ཅིག་ཡོདཔ་ད་དེ་ཡང་ཡོངས་བསྡོམས་ལུ་ཟད་འགྲོ་དངུལ་ཀྲམ་ཐེར་འབུམ་122ལྷགཔ་ཅིག་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ཟད་འགྲོ་གཏང་དགོཔ་ཡར་སེང་དེ་ཡང་སློབ་ཕྲུག་ཚུ་གི་ལྟོ་ཕོགས་དང་གཅིག་ཁར་ས་གནས་གཞུང་དང་ལས་འགུལ་སྦོམ་ཚུ་ནང་མ་རྩ་བཙུགས་མི་ལས་བརྟེན་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ད་རེས་རྐྱབ་པའི་བསྒང་ཡོད་མི་གློག་མེ་དང་གཞི་རྟེན་མཐུན་རྐྱེན་གྱི་ལས་འགུལ་དེ་ལས་སྒེར་གྱི་བཟོ་སྐྲུན་ལས་འགུལ་ཚུ་ལས་བརྟེན་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། ཏེ་མི་མང་བུ་ལོན་འདི་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་110ལས་ལྷགཔ་སྦེ་སྡོད་ནི་བཟུམ་ཅིག་ཡོདཔ་ད་དེ་ཡང་གཙོ་བོ་ར་གློག་མེ་ལས་འགུལ་ཚུ་ལས་བརྟེན་ཨིན་མས། དེ་དང་གཅིག་ཁར་ཕྱིའི་མ་དངུལ་གསོག་འཇོག་འདི་ཡུ་ཨེསི་ཌོ་ལར་ཐེར་འབུམ་3.1ལྷག་སྟེ་འགྱོ་ནི་བཟུམ་ཅིག་ཡོད་པའི་ཕོ་རྩིས་དཔག་ཡོདཔ་ད་མ་དངུལ་དེ་གིས་རྒྱལ་ཁབ་ཀྱི་ནང་འདྲེན་དང་དཔལ་འབྱོར་གྱི་དོན་ལུ་ཟླ་ངོ་34དེ་ཅིག་ལང་ཚུགས་ནི་ཨིན་མས། ཨིན་རུང་ཕྱིར་ཚོང་གོང་འཕེལ་འདི་དེ་ཅིག་ར་མི་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་འོང་འབབ་ཁྲལ་གྱི་ལམ་ལུགས་གསརཔ་འདི་ལས་བརྟེན་མི་སེར་ཚུ་ལུ་དངུལ་འབྲེལ་གྱི་ཁེ་ཕན་འབྱུང་ཚུགས་པའི་རེ་བ་ཡོདཔ་ཨིན་མས། ཏེ་ན་ཧིང་རྒྱལ་ཁབ་ནང་ལཱ་གཡོག་མེད་པའི་ཚད་གཞི་འདི་དུམ་གྲ་ཅིག་མར་ཕབ་སོང་ཡོད་རུང་ན་གཞོན་ལཱ་གཡོག་མེད་པའི་གནས་སྟངས་འདི་ཚ་གྱང་ཅན་ཅིག་སྦེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་ལུ་ས་ཡོམ་གྱི་གྲ་སྒྲིག་ཚུ་མེདཔ་ལས་ཤུགས་ཚད་མེག་ནི་ཊིའུཌ་8འབད་མི་ས་ཡོམ་རྐྱབ་པ་ཅིན་མི་སེར་སྟོང་ཕྲག་ལས་བཅད་དེ་ཤི་རྐྱེན་འབྱུང་ནི་བཟུམ་ཅིག་ཡོདཔ་ཨིན་མས། ཏེ་བལ་པོ་ལུ་ཡོད་པའི་རྒྱལ་ཡོངས་ས་ཡོམ་རིག་པའི་ལས་སྡེ་ནང་ལས་མཁས་མཆོག་ཚུ་གིས་འབད་བ་ཅིན་ མི་ལུ་ཤི་རྐྱེན་འདི་ས་ཡོམ་ལས་བརྟེན་ཏེ་མེན་པར་གཙོ་བོ་ར་གྲ་སྒྲིག་དང་གདོང་ལེན་གྱི་ཐབས་ལམ་ཚུ་ལེགས་ཤོམ་མེད་མི་ལུ་བརྟེན་ཏེ་ཨིན་ཟེར་བཤད་ཅི། དེ་མ་ཚད་ལས་སྡེ་དེ་གིས་བརྟག་ཞིབ་དང་འཁྲིལ་བ་ཅིན་ཐིམ་ཕུག་གི་སྒྲིང་ཁྱིམ་ཚུ་ས་ཡོམ་ལུ་གདོང་ལེན་དེ་ཅིག་ར་འབད་མི་ཚུགས་ནི་ཨིནམ་སྦེ་མཐོང་ཡོདཔ་ལས་རྐྱེན་འདི་བྱུང་པ་ཅིན་གནས་སྟངས་འདི་ལཱ་ཁག་ཅིག་ར་འོང་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ན་ཧིང་སྤྱི་ཟླ་བདུན་པའི་ནང་ལས་འགོ་འདྲེན་འཐབ་མི་ཚན་རིག་བརྟག་ཞིབ་ཅིག་དང་འཁྲིལ་རུང་རྐྱེན་འདི་ལས་བརྟེན་མི་དང་གཞི་རྟེན་མཐུན་རྐྱེན་དེ་ཚུ་ལུ་གནོད་སྐྱོན་མང་ཤོས་ར་ཐིམ་ཕུག་ལུ་འབྱུང་ནི་ཨིནམ་སྦེ་མཐོང་ནུག། དེ་མ་ཚད་འགྲེམས་སྟོན་ཅིག་གི་སྐབས་ལུ་འགོ་དཔོན་ཚུ་གིས་ས་ཡོམ་རྐྱབ་ཚར་བའི་ཤུལ་ལུ་ཁྲོམ་སྡེ་གིས་གདོང་ལེན་ག་དེ་སྦེ་འབད་ནི་ཨིན་ན་གི་ཐད་ཁར་ཡང་བརྟག་ཞིབ་ཚུ་འབད་ནུག། ད་ད་རིས་ཕྱི་རུ་བཟུམ་ཅིག་ས་ཡོམ་ཤུགས་སྦེ་རྐྱབ་འབད་བ་ཅིན་ང་བཅས་གྲ་སྒྲིག་ཡོད་ག་ཟེར་བ་ཅིན་ཏེ་གྲ་སྒྲིག་འདི་མེད་ཟེར་ཞུ་ནི་ཨིན་ལགས། ཏེ་གྲ་སྒྲིག་མེད་ཟེར་ཞུ་དགོ་མི་གི་གནད་དོན་འདི་ལགས། ས་ཡོམ་མི་མ་ཤི་བར་འདུག་ག་མིན་འདུག་ག་བལྟ་ནི་གི་དོན་ལུ། ཏེ་ལ་ལུ་ཅིག་འདི་ཝ་ཡར་ལེསི་སྦེ་འདུག་ལགས། ཨ་ནི་སྦེ་ཨ་ནི་འདི་བཙུགས་པའི་སྒང་ལས་ཨ་ནི་ཁྱིམ་ཅིག་ཧྲམ་འགྱོ་སྟེ་ཡོད་པ་ཅིན་ཨ་ནི་ནང་ལུ་མི་ག་དེམ་ཅིག་འདུག་ག་མོ་བཱའིལ་ལས་སྦེ་བལྟ་ཟེར་མས་ལགས། ཏེ་ཨ་ནི་བཟུམ་གྱི་འཕྲུལ་ཆས་འདི་ཚུ་ང་བཅས་ལུ་ཡོད་ག་ཟེར་བ་ཅིན་ད་ལྟོ་ཕན་ཐོགས་ཡང་མེད་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ང་གིས་འདི་གྲ་སྒྲིག་འདི་རྩ་ལས་སྦེ་ར་ཡོདཔ་བཟུམ་སྦེ་མི་མཇལ་ཟེར་ལགས། ཏེ་བརྟག་ཞིབ་དེ་གིས་ས་ཡོམ་ལས་བརྟེན་པའི་གནོད་སྐྱོན་སྦོམ་སྦེ་ར་རྐྱབ་མི་ཅིག་འདི་གཞི་རྟེན་མཐུན་རྐྱེན་འདི་ཨིནམ་སྦེ་ཐོན་ནུག། དེ་མ་ཚད་མཁས་མཆོག་ཚུ་གིས་འབད་བ་ཅིན་ཐིམ་ཕུག་ལུ་ཁྱིམ་40%དེ་ཅིག་རང་ལུགས་ཀྱི་རྒྱུ་ཆ་ཚུ་ལག་ལེན་འཐབ་ཡོདཔ་མ་ཚད་མང་ཤོས་ཅིག་ར་རྙིངམ་ཐལ་ཡོདཔ་ད་འཛིན་སྐྱོང་ལེགས་ཤོམ་མ་འཐབ་པར་འདུག་ཟེར་ཨིན་མས། ཏེ་སྒྲིང་ཁྱིམ་གསརཔ་དེ་ཚུ་ཡང་ཉེན་ཁ་ཡོདཔ་ཨིན་མས། དེ་ཡང་ཁོང་འགོ་དཔོན་ཚུ་གིས་འབད་བ་ཅིན་ཁྱིམ་དེ་ཚུའི་འོག་ལུ་ཡོད་པའི་སྣུམ་འཁོར་བཞག་སའི་ས་ཁོངས་ཚུ་བཟོ་ཡོད་མི་དེ་གིས་ཁྱིམ་གྱི་གཞི་རྟེན་དེ་སྒྲིང་སྒྲིང་མེདཔ་ལས་ས་ཡོམ་གྱི་གནོད་ཉེན་ཆེཝ་སྦེ་འདུག་ཟེར་ཨིན་མས། དེ་བཟུམ་སྦེ་ར་མཐུན་རྐྱེན་དེ་ཚུ་སྒྲིང་སྒྲིང་སྦེ་མ་བཏབ་མི་དེ་གིས་སྨན་རིགས་དང་གཞན་མི་ཅ་ཆས་དེ་ལས་གློ་བུར་གྱི་ཞབས་ཏོག་ཚུ་ལུ་ཡང་ཐོ་ཕོག་ནི་ཨིནམ་ལས་རྒྱལ་ཡོངས་གཙོ་བསྟེན་སྨན་ཁང་དེ་ཡང་གནོད་ཉེན་ཆེཝ་སྦེ་ཡོདཔ་སྦེ་མཐོང་ནུག། ཏེ་མཁས་མཆོག་ཚུ་གིས་ཐིམ་ཕུག་གི་བཟོ་བཀོད་དང་གཞི་རྟེན་མཐུན་རྐྱེན་དེ་ཚུ་ལུ་བརྟག་ཞིབ་འབད་ཡོདཔ་ད་ས་ཡོམ་ལས་བརྟེན་པའི་གནས་སྟངས་དེ་ཅོག་འཐདཔ་སྦེ་འོང་ནི་ཨིནམ་སྦེ་བཤད་ཅི། First 6 hours, roads may be blocked. ས་ཡོམ་རྐྱབ་སྟེ་དུས་ཡུན་ཆུ་ཚོད་6གི་རིང་ལུ་འདི་ལཱ་ཁག་ར་འོང་ནི་མས། སྨན་ཁང་དང་སྣུམ་འཁོར་ཚུ་ལུ་ཐོ་ཕོག་ནི་དང་གློ་བུར་གསོ་བའི་ཞབས་ཏོག་བྱིན་མི་ཚུ་ལུ་ཡང་གདོང་ལེན་སྦོམ་སྦེ་ར་འོང་ནི་མས། 6 hours after the earthquake is going to be extremely difficult. དེ་བཟུམ་སྦེ་ར་ཟམ་དང་གློག་མེ་ཆུ་ལེགས་བཅོས་ཀྱི་ཞབས་ཏོག་ཚུ་གི་གཞི་རྟེན་མཐུན་རྐྱེན་དང་འཕྲུལ་རིག་དེ་ཚུ་ལུ་ཡང་ཐོ་སྦོམ་སྦེ་ཕོག་ནི་ཨིནམ་ལས་མཇུག་ལས་མཇུག་སུ་དུས་ཡུན་ཐུང་ཀུ་ཅིག་ནང་ར་འབྱུང་བ་བཞིའི་རྐྱེན་ཆ་མཉམ་ར་འབྱུང་ནིའི་ཉེན་ཁ་ཚུ་ཡང་ཡོདཔ་སྦེ་བཤད་ཅི། ཏེ་ཉེན་ཁ་དེ་ཚུ་ལུ་གདོང་ལེན་འབད་ནིའི་དོན་ལས་དབང་འཛིན་ཚུ་གིས་འབད་རུང་ཐབས་ལམ་ཚུ་སྟོན་པའི་བསྒང་ར་ཡོདཔ་ད་གཞི་བཀོད་དེ་དང་འཁྲིལཝ་ད་གློ་བུར་གསོ་བའི་ཞབས་ཏོག་དང་གནས་སྐབས་ཀྱི་སྡོད་ཁྱིམ་གཞི་རྟེན་མཐུན་རྐྱེན་བསྐྱར་གསོ་འབད་ནི་དང་རྒྱལ་སྤྱི་ལས་རྒྱབ་སྐྱོར་ལེན་ནི་ཚུ་ཡང་ཚུདཔ་ཨིན་མས། དེ་མ་ཚད་སྤྱི་ཟླ་ལྔ་པའི་ནང་འགྲེམས་སྟོན་ཡོངས་རྫོགས་ཅིག་འགོ་འདྲེན་འཐབ་ནི་སྦེ་འདུག། ཏེ་འགོ་དཔོན་ཚུ་གིས་འབད་བ་ཅིན་ས་ཡོམ་དེ་བཀག་ཚུགས་པའི་ཐབས་མེད་རུང་དེ་ལས་བརྟེན་པའི་གནོད་སྐྱོན་འབྱུང་ནི་དེ་མར་ཕབ་འབད་དེ་བཀག་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་མགྱོགས་པ་ར་རྒྱལ་ཡོངས་སྐྱེ་ལྡན་རིག་གནས་གནས་སྡུད་ལྟེ་བ་ཅིག་འོང་ནི་ཨིན་མས། དེ་ཡང་eDNAཟེར་མི་ཆུའི་དཔེ་ཚད་ཚུ་ལས་ཐོབ་པའི་DNAགིས་ཚན་རིག་བརྟག་དཔྱད་འབད་དེ་ས་ཁོངས་ཚུ་ནང་སེམས་ཅན་མ་འདྲཝ་ཚུ་ངོས་འཛིན་འབད་ཚུགས་ནི་ཨིན་མས། དེ་གིས་སྦེ་སེམས་ཅན་འཁྱམས་སའི་ས་ཁོངས་དང་སྐྱེ་ལྡན་རིམ་ལུགས་ཀྱི་གནས་སྟངས་དེ་ཤེས་ཚུགས་ནི་ཨིན་མས། དེ་གི་དོན་ལུ་གྲ་སྒྲིག་འབད་ནི་གི་དོན་ལས་ནགས་ཚལ་འགོ་དཔོན་24གིས་འཕྲུལ་ཆས་དང་ཅ་ཆས་ལག་ལེན་འཐབ་ཐངས་དང་ཆུའི་དཔེ་ཚད་བསྡུ་ལེན་གྱི་ཐད་ཁར་ཉིནམ་གཅིག་གི་སྦྱོང་བརྡར་ལས་རིམ་ཅིག་ནང་གྲལ་ཁར་གཏོགས་ནུག། ད་ལྟོ་བཟུམ་ཅིག་འབད་བ་ཅིན་འབྲུག་གི་སྐྱེ་ལྡན་རིམ་ལུགས་ལྟ་རྟོག་འབད་ནིའི་དོན་ལས་པར་ཆས་དང་ས་ཁོངས་ལྟ་ཞིབ་ལུ་བརྟེན་དགོ་དོ་ཡོདཔ་ལས་དེ་ལཱ་ཁག་ཅིག་དང་ཕན་ཐོགས་དེ་ཅིག་ར་མེདཔ་ཨིན་མས། ཨིན་རུང་ད་རེས་eDNAཟེར་མི་འཕྲུལ་རིག་གསརཔ་འདི་ལཱ་འབད་ནི་ནང་ཡང་འཇམ་ཏོང་ཏོ་ཡོདཔ་ད་འགོ་དཔོན་ཚུ་གིས་སླབ་མི་ནང་དེ་ནང་འབད་དགོཔ་ཟེར་རུང་དཔེ་ཚད་ཀྱི་ཅ་ཆས་འདི་ལག་ལེན་འཐབ་སྟེ་ཆུའི་དཔེ་ཚད་བསྡུ་ནི་ཅིག་ར་ཨིན་ཟེར་བཤད་ཅི། ཏེ་སྦྱོང་བརྡར་འདི་མཇུག་བསྡུ་བའི་ཤུལ་ལུ་ཁོང་བཅའ་མར་གཏོགས་མི་ཚུ་གིས་ར་འབད་རུང་ད་རེས་ཀྱི་འཕྲུལ་རིག་གསརཔ་འདི་ལཱ་འབད་དགོ་བདེ་བའི་ཁར་སྟབས་བདེ་ཏོག་ཏོ་ཡོདཔ་སྦེ་བཤད་ཅི། ཚལ་མ་ནང་ལུ་སྔོན་མ་གི་ནང་ང་བཅས་པར་ཆས་འདི་ཚུ་བཙུགས་ཀེམ་ར་ཊེབ་འདི་ཚུ་བཙུགས་སྦེ་འབད་བའི་དུས་ཚོད་ནང་ལུ་འདི་ང་བཅས་ཀྱིས་ཁུར་ཆ་འདི་ཚུ་ག་ར་འབག་རང་བཟའ་ནི་གི་ཆུམ་ལས་འགོ་བཙུགས་ཏེ་ག་ར་འབག་སྦེ་འགྱོ་དགོ་པས་ལགས། ད་ལྟོ་གི་ནང་ཡང་འགྱོ་དགོ་པས། འགྱོ་ནི་འདི་དེ་འབདཝ་ད་ཆུ་གི་མཐའམ་བདའ་སྦེ་འབད་ནི་འདི་གིས་ད་ཚལ་མ་ནང་ལུ་གནམ་མེད་ས་མེད་འགྱོ་དོ་བཟུམ་སྦེ་འགྱོ་མི་དགོཔ་བཟུམ་ཅིག་སྦེ་མཇལཝ་མས་ལགས། དེ་ལས་དཔེ་འབད་བ་ཅིན་ང་བཅས་མར་ཚལ་མ་ནང་ར་འགྱོ་དགོ་པས་ཅིག་བྱ་གུ་ལས་ཕར་འཛེག་སྨོ་ལགས། ཨ་ནི་བཟུམ་སྦེ་འགྱོ་ནི་གི་གནས་སྟངས་ཡང་ཤར་བས་ལགས། སྔོན་མ་གི་ཐད་ཁར་འབད་བ་ཅིན། ཏེ་ཨ་ནི་འབདཝ་ད་ལུ་སྔོན་མ་བཟུམ་སྦེ་དུས་ཡུན་མི་འགོར་ནི་བཟུམ་ཅིག་སྦེ་མཇལཝ་མས་ལགས། ག་ཅི་ཟེར་བ་ཅིན་ད་ལྟོ་མར་ཡིབ་སྟེ་མར་ཏེ་འཕྲུལ་ཆས་འདི་ཚུ་ག་ར་ཀྲིག་སྦེ་བཙུགས་ཚར་ཞིནམ་ལས་འདི་མར་ཨ་ནི་འདི་ག་ར་འཕྲུལ་ཆས་ཁོ་ར་གིས་འབད་དཔ་མས་པ་ལགས། འཕྲུལ་ཆས་ཨ་ནི་འདི་གིས་འབད་བ་ཅིན་འདི་ཏེ་ཡིབ་ཐེངས་ཅིག་ནང་ད་ཆུ་སྦོམ་ཅིག་ནང་ལས་ཏེ་ང་བཅས་ཀྱིས་ཨ་ནཱ་ལས་འབད་ར་སེམས་ཅན་ད་ཨ་ནི་ཆུ་གི་མཐའམ་བདའ་སྟེ་སེམས་ཅན་ག་ཅི་ར་འདུག་ག་ཐ་ན་འབུཔ་ཅིག་ལས་འགོ་བཙུགས་ཏེ་ཡར་སེམས་ཅན་རྟ་དེ་ལས་བྱི་ཅུང་ག་ར་ག་ཅི་འདུག་ག་ ཨ་ནི་ཡིབ་ཐུབ་ཅིག་ནང་བཤལ་ཚུགས་ནི་འདི་གིས་ཏེ་ང་བཅས་ནགས་ཚལ་གླིང་འཛིན་པ་ཚུ་ལུ་ཡང་ཏེ་འདི་སྟབས་བདེ་ཏོག་ཏོ་དང་དེ་ལས་ལཱ་ཡང་གནམ་མེད་ས་མེད་མགྱོགས་དྲགས་སྦེ་འབད་ཚུགས་ནི་འདི་གིས་ཏེ་འཕྲུལ་ཆས་ཨ་ནི་འདི་གི་སྐོར་ལས་ཏེ་གླིང་འཛིན་པ་ཚུ་ལུ་ཏེ་སྦྱོང་བརྡར་བྱིན་མི་ཟེར་ཞུ་ནི་ཨིན་ལགས། ཏེ་ཨི་DNA དཔེ་ཚད་བསྡུ་ལེན་གྱི་སྐབས་ཆུའི་པམ་དང་ཆུ་དུང་དེ་ལས་འཕྲུལ་ཏོ་ཚུ་ལག་ལེན་འཐབ་སྟེ་ཆུ་མཛོད་ཅིག་ནང་ཆུ་དེ་བཞག་མི་དེ་ནང་དཔེ་ཚད་འདི་ཉམས་སྲུང་འབད་ནིའི་དོན་ལས་དམིགས་བསལ་གྱི་སྨན་རྫས་ཅིག་བླུག་དོ་ཡོདཔ་ཨིན་མས། དེ་གི་ཤུལ་ལས་དཔེ་ཚད་བརྟག་ཞིབ་ཀྱི་དོན་ལས་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ནང་བཏང་ནི་ཨིན་མས། དེ་བཟུམ་སྦེ་ར་དཔེ་ཚད་དེ་ནང་སེམས་ཅན་ག་ཅི་བཟུམ་ར་ཡོདཔ་ཨིན་ན་བརྟག་དཔྱད་འབད་ནི་གི་དོན་ལས་སུའི་ཛར་ལེནཌ་ལུ་བཏང་དོ་ཡོདཔ་ཨིན་མས། ཧེ་མ་ང་བཅས་ཨ་ནི་འཕྲུལ་ཆས་འདི་2002ལས་འགོ་བཙུགས་ཡི་ཟེར་ཞུ་ནི་ལགས། ཨ་ནི་གི་ཏེ་ད་ལྟོ་ཚུན་ཚོད་འབད་བ་ཅིན་ང་བཅས་ཀྱི་སེམས་ཅན་འབད་བ་ཅིན་སེམས་ཅན་སྦོམ་ཨ་ནི་མེ་མཱལསི་དང་དེ་ལས་ཉ་གི་རིགས་ཚུ་ལུ་རྐྱངམ་ཅིག་འབད་དེ་ཟེར་ཞུ་ནི་ལགས། འབྲུག་རྒྱལ་ཁབ་ནང་འབད་བ་ཅིན་ཏེ་ཨ་ནི་ཚུ་འབདཝ་ད་ལུ་ང་བཅས་ཏན་ཏན་ར་ཏེ་ཐོབ་ཚུགས་པས་ཟེར་ཞུ་ནི་ཨིན། པྲོ་ཇེཀཊ་ཨ་ནི་འབད་མི་འདི་ད་འབྲུག་རྒྱལ་ཁབ་ཆ་མཉམ་ར་ཨ་ནི་ཀ་བར་འབད་ནི་སྦེ་ཨིན་ལགས། ཨ་ནི་སེམས་ཅན་བལྟ་ནི་གི་དོན་ལུ་ལགས། Because of the conveyor. སེམས་ཅན་འདི་ཚུའི་དཔེ་ཚད་ཚུ་བསྡུ་ལེན་འབད་ནིའི་དོན་ལས་ལཱ་ཁག་སྦེ་ཆུའི་ཁ་ཁར་འགྱོ་མ་དགོཔ་ད་ཨི་DNA གི་འཕྲུལ་རིག་ལས་བརྟེན་དཔེ་ཚད་འཇམ་ཏོང་ཏོ་སྦེ་བསྡུ་སྟེ་ས་ཁོངས་འདི་ནང་སེམས་ཅན་ག་ཅི་བཟུམ་ཅིག་ཡོདཔ་ཨིན་ན་ཤེས་ཚུགས་པའི་ཁེ་ཕན་ཡོད། Traditional methods. ཏེ་སྦྱོང་བརྡར་ཐོབ་མི་ནགས་ཚལ་འགོ་དཔོན་ཚུ་ཡང་རྒྱལ་ཁབ་ནང་འཁོད་ལས་ཆུའི་དཔེ་ཚད་བསྡུ་སྟེ་གནས་སྡུད་བསྡུ་སྒྲིག་འབད་ནིའི་དོན་ལས་ས་གོ་ཁག་ལས་ཕར་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། མངོན་མཐོ་ཁྲིམས་ཀྱི་འདུན་ས་ལས་ཆེས་མཐོའི་ཁྲིམས་ཀྱི་འདུན་སའི་འཁྲུན་ཆོད་ལུ་ཆ་གནས་མཛད་དེ་སྐྱེས་ལོ་40ལང་མི་བསོད་ནམས་ནོར་བུ་ལུ་སྐྱེས་ལོ་24ལང་མི་རྣམ་རྒྱལ་སྒྲོལ་དཀར་བསད་ཡོད་པའི་ཉེས་པ་ལུ་བརྟེན་བཙོན་ཁྲིམས་ཚེ་བཙོན་བཀལ་ནུག། དེ་ཡང་ཉེས་ཅན་དེ་གིས་ཨམ་སྲུ་དེ་བསད་ནི་གི་དམིགས་པ་དང་རེ་བ་གཉིས་ཆ་ར་བསྐྱེད་ནུག་ཟེར་ཨིན་མས། ཏེ་མངོན་མཐོ་ཁྲིམས་ཀྱི་འདུན་ས་ལས་འཁྲུན་ཆོད་དེ་སྤྱི་ཟླ་འདི་གི་སྤྱི་ཚེས་16གི་ཚེ་བཏོན་ནུག། འཁྲུན་ཆོད་དང་འཁྲིལ་བ་ཅིན་ཉེས་ཅན་བསོད་ནམས་ནོར་བུ་གིས་ཤུལ་ལས་ཁོ་རའི་བཟའ་ཚང་ཚུ་དང་སྟབས་མ་བདེཝ་ག་ནི་ཡང་མེད་པར་དེ་ཉིནམ་སྦེ་སྐྱེས་ལོ་24ལང་མི་ཨམ་སྲུ་དེ་བསད་ནི་གི་དམིགས་པ་དང་འཆར་གཞི་བརྩམས་ནུག་ཟེར་ཨིན་མས། ཏེ་ཁྲིམས་ཀྱི་འདུན་ས་ལས་སྤྱི་ལོ་2023ཟླཝ་བརྒྱད་པའི་ཚེས་12ལུ་བསོད་ནམས་ནོར་བུ་གིས་ཚེ་འདས་ཨམ་སྲུ་དེ་ཆུ་ཚོད་ག་དེམ་ཅིག་ཁར་ཆད་ནི་ཨིན་ན་གི་བརྡ་འཕྲིན་བཏང་ཡོདཔ་སྦེ་མཐོང་ནུག། དེ་ལས་ཟླཝ་བརྒྱད་པའི་ཚེས་13ལུ་ཁོ་གིས་ཐིམ་ཕུག་གི་ཟ་ཁང་ཁང་མིག་གཉིས་མཁོ་མངགས་འབད་དེ་ཡོད་རུང་ཤུལ་ལས་མཁོ་མངགས་འབད་མི་ཁང་མིག་དེ་ཆ་མེད་བཏང་ནུག་ཟེར་ཨིན་མས། ད་རུང་པར་ཆས་CCTV ནང་ལུ་ཡང་ཉེས་ཅན་ཕོ་སྐྱེས་དེ་གིས་ཚེ་འདས་ཨམ་སྲུ་དེ་ཐིམ་ཕུག་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་དུད་ཁྱིམ་ཡོད་ས་ལས་སྣུམ་འཁོར་ནང་བཙུགས་འབག་པའི་ཤུལ་མཁར་རི་ཕུག་ཁ་ཐུག་ལུ་འགྱོ་ས་མཐོང་ཡོདཔ་སྦེ་ཨིན་མས། དེ་གིས་སྦེ་ཁྲིམས་ཀྱི་འདུན་ས་ལས་ཁོ་གི་དམིགས་པ་དེ་བྱ་སྤྱོད་དེ་ཚུ་འབད་ནི་དེ་གིས་སྦེ་འདུན་ཁོངས་བཀལ་ནུག། དེ་ལས་སྤྱི་ཟླ་བརྒྱད་པའི་ཚེས་14ལུ་ཚེ་འདས་ཨམ་སྲུ་གི་ཕུངམ་མཁར་རི་ཕུག་ཟམ་ལས་མི་ཊར་500དེ་ཅིག་གི་ས་ཁར་ཐོབ་ཡོདཔ་ཨིན་མས། དེའི་སྒང་ཁྲིམས་སྲུང་འགག་པ་གིས་ཚེ་འདས་ཀྱི་གཟུགས་ཁ་ལུ་རྨ་སྐྱོན་ལེ་ཤ་ཅིག་ཐོན་ཡོདཔ་ལས་མོ་བསད་ཡོད་པའི་དོགས་པ་ཆགས་ཡོདཔ་ཨིན་མས། དེ་གིས་སྦེ་ཁྲིམས་སྲུང་འགག་པ་གིས་ཚེ་འདས་ཨམ་སྲུ་དེ་ག་སོང་མེད་པའི་ཤུལ་མོ་དང་གཅིག་ཁར་འགྲུལ་འཕྲིན་ནང་འབྲེལ་བ་འཐབ་མི་མཇུག་ར་བསོད་ནམས་ནོར་བུ་འབདཝ་ལས་ཁོ་བཟུང་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་གིས་འདྲི་གཅོད་ཚུ་འབད་བའི་སྐབས་ཁོང་གཉིས་ཀྱི་བར་ན་ཁ་འཐབ་ཚིག་འཐབ་འབད་བའི་སྐབས་མོ་གུ་བཤེད་ཡོདཔ་སྦེ་ཁ་བཟེད་ཡོདཔ་མ་ཚད་ཤུལ་ལས་ཟམ་གུ་ལས་མར་མཆོང་ཡར་སོ་ཡི་ཟེར་སླབ་ནུག། ཨིན་རུང་བསོད་ནམས་ནོར་བུ་གིས་ཆེས་མཐོ་ཁྲིམས་ཀྱི་འདུན་ས་ལས་ཁོ་ལུ་ཉེས་འཛུགས་བཀལ་མི་ཚུ་བྱ་ངན་གྱི་སྒྲུབ་བྱེད་གསལ་རི་རི་སྦེ་མེན་པར་སྐབས་དོན་གྱི་འདུན་ཁོངས་ལུ་གཞི་བཞག་མི་ལུ་བརྟེན་ན་ཧིང་སྤྱི་ཟླ་བཞི་པའི་ནང་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན་མས། ཏེ་ཆེས་མཐོ་ཁྲིམས་ཀྱི་འདུན་ས་གིས་ན་ཧིང་སྤྱི་ཟླ་གསུམ་པའི་ནང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་དེ་བསྒྱུར་བཅོས་མཛད་དེ་མདང་དགོང་རྟོགས་མེད་གདོང་ཐུག་ཟེར་མི་བསད་ནི་ཡང་ལག་སྐོར་ཙམ་ཙམ་མེད་རུང་རྐྱེན་བྱུང་ཡོད་མི་ལུ་བཙོན་ཁྲིམས་ལོ་15མ་ལངམ་ཅིག་བཀལ་མི་དེ་ཚེ་བཙོན་བཀལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་རོ་ཁྱིའི་གྱངས་ཁ་ཚད་འཛིན་འབད་ནི་གི་དོན་ལུ་གཤག་བཅོས་དང་སྨན་ཁབ་བཙུགས་ནི་གི་ལས་རིམ་ཚུ་འགོ་འདྲེན་འཐབ་སྟེ་ལོ་ལས་བཅད་དེ་སོང་ཡོད་རུང་ད་རེས་སྤ་རོ་ཁྲོམ་བདའ་སྟེ་སྤྱང་ཁྱི་འཁྱམས་སྡོད་མི་དེ་དེ་སྦེ་ར་ཡོདཔ་ཨིན་མས། ཏེ་སྒོ་ནོར་འགོ་དཔོན་ཚུ་དང་འཁྲིལཝ་ད་སྤྱང་ཁྱི་མང་སུ་ཐོན་མི་དེ་ཡང་ཁྱིམ་ནང་གསོ་དོ་ཡོད་མི་རོ་ཁྱི་ཚུ་བདག་འཛིན་མ་འབད་བར་སྣང་མེད་སྦེ་བཀོ་བཞག་མི་ལུ་བརྟེན་ཏེ་ཨིན་མས་ཟེར་བཤད་ཅི། ཨ་ནི་རོ་ཁྱི་ཚུ་ད་རེས་ལྟཝ་ད་ཧེ་མ་ལས་ར་སྤྱང་ཁྱི་སྦེ་སྡོད་ཡོདཔ་བཟུམ་སྦེ་མཐོངམ་ཨིན་རུང་འགོ་དཔོན་ཚུ་གིས་སླབ་མི་ནང་རོ་ཁྱི་དེ་ཚུ་མང་ཤོས་ཅིག་ལུ་ར་ཧེ་མ་ཇོ་བདག་ཡོདཔ་བཟུམ་ཅིག་འདུག་ཟེར་ཨིན་མས། ཏེ་སྤ་རོ་འདི་ཧེ་མ་ཚར་གཅིག་རྒྱལ་ཁབ་ནང་རོ་ཁྱི་མཐོ་ཤོས་ཡོད་པའི་རྫོང་ཁག་ཅིག་སྦེ་སྙན་ཞུ་འབད་ཡོདཔ་ལས་རོ་ཁྱིའི་གྱངས་ཁ་ཚད་འཛིན་གྱི་ཐབས་ལམ་ཚུ་བཏོན་ནུག། སྤ་རོ་སྒོ་ནོར་སྡེ་ཚན་དང་འཁྲིལཝ་ད་རྒྱལ་ཡོངས་རོ་ཁྱིའི་གྱངས་ཁ་ཚད་འཛིན་ལས་རིམ་དང་འབྲེལ་སྤྱི་ལོ་2022ལུ་རོ་ཁྱི་1500ལྷགཔ་ཅིག་ གཤག་བཅོས་འབད་ཡི་ཟེར་ཨིནམ་ད་ན་ཧིང་དང་གཞེས་ཧིང་གི་བར་ན་རོ་ཁྱི་400ལྷགཔ་ཅིག་གཤག་བཅོས་འབད་ཡོདཔ་ཨིན་མས། ཨིན་རུང་ད་རེས་ཡང་སྤྱང་ཁྱི་དང་འབྲེལ་བའི་སྟབས་མ་བདེཝ་འདི་དེ་སྦེ་ར་མཐོངམ་ཨིན་མས། སྤ་རོ་གི་སྒོ་ནོར་འགོ་དཔོན་དང་འཁྲིལཝ་ད་སྤྱང་ཁྱི་གི་གྱངས་ཁ་ཡར་སེང་འགྱོ་མི་དེ་ཡང་ཁྱིམ་ནང་གསོ་མི་རོ་ཁྱིའི་ཇོ་བདག་ཚུ་གིས་རོ་ཁྱི་བདག་འཛིན་མ་འབད་བར་བཞག་མི་ལུ་བརྟེན་ཨིནམ་སྦེ་བཤད་ཅི། ད་རེས་ནངས་པ་གི་ཨ་ནི་གནས་སྟངས་ནང་བལྟ་བ་ཅིན་ང་བཅས་ཀྱིས་ག་ཅི་ཤེས་ཚུགས་པས་ཟེར་སླབ་པ་ཅིན་ཨ་ནི་མེན་ལི་པེཊསི་འོང་མས། ག་ཅི་ཨ་ནི་ཨེ་བེན་ཌོན་པེཊསི། ཏེ་ཨ་ནི་འདི་ད་རེས་ནངས་པ་བཟུམ་འབད་བ་ཅིན་འདི་གནམ་མེད་ས་མེད་ཨི་ཤུ་སྦོམ་སྦེ་ར་ཡར་སོ་ཡི། བི་ཀོསི་ཨ་ནི་པེཊསི་ཚུ་གིས་འདི་ག་ཅི་འབད་མས་ཟེར་སླབ་པ་ཅིན་they go out, they breed, they produce unwanted puppies and more stray dogs in the streets. ད་རུང་འགོ་དཔོན་ཚུ་གིས་སླབ་མི་ནང་རོ་ཁྱི་གསོ་མི་དེ་ཚུ་ཕྱི་རྒྱལ་དང་ཡང་ཅིན་རྒྱལ་ཁབ་ཀྱི་ས་གོ་སོ་སོ་ཚུ་ནང་གནས་སྤོ་འགྱོ་དགོཔ་ཐོན་པའི་སྐབས་རོ་ཁྱི་ཚུ་བཀོ་བཞག་སྟེ་འགྱོ་དོ་ཡོདཔ་ལས་སྤྱང་ཁྱི་སྦེ་ལུསཔ་མས་ཟེར་བཤད་ཅི། དེ་དང་གཅིག་ཁར་རོ་ཁྱི་ནདཔ་ཐོན་མི་དང་ཆབ་གསང་ལེ་ཤ་བཏང་བའི་སྐབས་འབྲལ་མ་ཚུགས་པར་སྤྱང་ཁྱི་སྦེ་བཀོ་བཞག་དོ་ཡོདཔ་ཨིན་མས། ད་རུང་འགོ་དཔོན་ཚུ་དང་འཁྲིལཝ་ད་སྤྱང་ཁྱི་ཚུ་ལས་བརྟེན་གཞན་སྟབས་མ་བདེཝ་ལེ་ཤ་ཅིག་ར་ཐོན་ཅི་ཟེར་ཨིན་མས། ཅིན་ཧེ་མ་ཨ་ནི་ཌོགསི་ཅིག་གིས་ཨ་ནི་ག་ཅི་ལོ་ད་པེཊ་སྦེ་རེསི་འབད་དེ་ལས་བཀོ་བཞག་སྟེ་ཨ་ནི་འདི་ཕེ་རལ་འགྱོ་ནི་ཡོདཔ་ཏེ་དེ་སྐབས་ར། ཏེ་ཨ་ནི་ཕེ་རལ་འགྱོཝ་ད་ར་ག་ཅི་འབདཝ་སྨོ་ཟེར་སླབ་པ་ཅིན་ཁོང་ཚུ་གིས་ཨ་ནི་ཀཱཕ་གཡག་གི་ཀཱཕ་ཀེ་ཊལ་གྱི་ཀཱཕ་ཨ་ནི་ཚུ་ལུ་གནམ་མེད་ས་མེད་ཨེ་ཊེཀ་འབད་ནི། ཛིའུསི་ནཱ་ཀུ་ལུ་རོ་ཁྱི་གསོ་བའི་ལྟེ་བ་གིས་སླབ་མི་ནང་ཁོང་གིས་ཧེ་མ་ཇོ་བདག་ཡོད་མི་རོ་ཁྱི་ལེ་ཤ་ཅིག་ར་ད་རེས་སྤྱང་ཁྱི་སྦེ་འཁྱམས་སྡོད་མི་ཚུ་ལྟེ་བ་དེ་ནང་འབག་འོང་སྟེ་གསོ་དོ་ཟེར་ཨིན་མས། ད་མེན་པོརོབ་ལེམ་འདི་ག་ཅི་སྨོ་ལབ་ཅིན་པེཊ་ཌོགསི་མས་ལགས། པེཊ་ཌོགསི་ཨེ་བེན་ཌོན་འབད་ནི་དེ་གིས་ལགས། ཏེ་པེཊ་ཌོག་འདི་ལ་ལུ་ང་བཅས་ཀྱིས་ཧེ་མ་རུ་ཡར་ལའིབ་སི་ཊོག་གི་མའི་ཀོརོ་ཅིབ་འདི་ཚུ་བཙུགས་ཨ་ནི་འབད་ལོ་འདི་ཁོང་གིས་མ་བཙུགས་པས། ཏེ་ལ་ལུ་གཤག་བཅོས་འདི་མ་འབད་བས། སོ་ཨ་ནི་འབད་བ་ཅིན་རེསི་པོན་སི་བཱལ་པེཊ་ཨོ་ནར་མེན་མས་པ་ལགས། ཁོང་ཨ་ནི་གིས་ཏེ་པོརོབ་ལེམ་ཨིན་པས་ལགས། སོ་ཨ་ནི་སྦེ་ཨིན་ཀི་རིསི་འགྱོ་མི་འདི་ཅིག་ཨ་ནི་ཨིན་པས་ཟེར་ཞུ་ནི་ཨིན། ཁོ་གིས་སླབ་མི་ནང་ཇོ་བདག་ཡོད་མི་རོ་ཁྱི་ཚུ་དེ་སྦེ་ར་སྤྱང་ཁྱི་སྦེ་བཏང་པ་ཅིན་རྒྱལ་ཁབ་ནང་རོ་ཁྱིའི་གྱངས་ཁ་ཚད་འཛིན་འབད་ནི་ལཱ་ཁག་བཏང་འོང་ཟེར་ཨིན་མས། དེ་འབདཝ་ལས་དབང་འཛིན་ཚུ་གིས་ཇོ་བདག་ཡོད་མི་རོ་ཁྱི་ཚུ་གཤག་བཅོས་དང་སྨན་ཁབ་ཚུ་མ་བཙུགསཔ་ལས་སྣང་མེད་སྦེ་བཀོ་བཞག་སྟེ་སྤྱང་ཁྱི་སྦེ་བཏང་ནི་མེདཔ་ཅིག་འབད་དགོ་པའི་ཞུ་བ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ལྷོ་ཨེ་ཤི་ཡ་གི་གཟུགས་སྟོབས་དང་གཟུགས་གཞི་འགྲན་བསྡུར་ཐེངས་16པ་འདི་ད་རུང་འབྲུག་ལུ་འགོ་འདྲེན་འཐབ་ནི་སྦེ་འདུག། ཏེ་འགྲན་བསྡུར་འདི་ཡང་སྤྱི་ཟླ་6པའི་སྤྱི་ཚེས་30ལས་སྤྱི་ཟླ་7པའི་སྤྱི་ཚེས་4ཚུན་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་འགྲན་བསྡུར་འདི་ནང་ལྷོ་ཨེ་ཤི་ཡ་ལས་ལུས་རྩལཔ་ཚུ་གིས་གྲལ་ཁར་གཏོགས་ནི་ཨིན་མས། འགྲན་བསྡུར་འདི་ནང་བཅའ་མར་གཏོགས་མི་ཚུ་ཡང་འབྲུག་དང་ཨབ་གྷ་ནི་སི་ཐན་བང་ལ་དེཤ་དང་མཱལ་དིབསི་པ་ཀི་སི་ཐན་དང་སི་རི་ལང་ཀ་རྒྱ་གར་དེ་ལས་བལ་པོ་ཚུ་བརྩིས་ཏེ་ལྷོ་ཨེ་ཤི་ཡ་གི་རྒྱལ་ཁབ་བརྒྱད་ལས་འོང་ནི་ཨིན་མས། ཏེ་འགྲན་བསྡུར་འདི་ནང་འབྲུག་ལས་ལུས་རྩལཔ་35བརྩིས་ཏེ་ལུས་རྩལཔ་200དེ་ཅིག་གིས་ཐོ་བཀོད་འབད་དེ་ཡོདཔ་མ་ཚད་འདི་ནང་ལས་འབྲུག་པའི་ཨམ་སྲུ་15དེ་ཅིག་ཡོདཔ་ད་དུས་ཅི་བཅའ་མར་གཏོགས་མི་གི་གྱངས་ཁ་འདི་ཡར་སེང་སོང་སྟེ་ཡོདཔ་ཨིན་མས། དེ་མ་ཚད་ཁོང་ལུས་རྩལཔ་ཚུ་གིས་དབྱེ་ཁག་15འི་ནང་དོ་འགྲན་འབད་དགོ་ནི་ཨིནམ་ད་སྤྱི་ལོ་2026ལོའི་ལུས་རྩལཔ་དྲག་ཤོས་ཐོན་མི་དེ་ལུ་རྒྱལ་རྟགས་དང་དངུལ་རྐྱང་གི་གསོལ་རས་ཡུ་ཨེསི་ཌོ་ལར་5000ཐོབ་ནི་ཨིན་མས། ཏེ་འབྲུག་ལུ་ལུང་ཕྱོགས་ཀྱི་འགྲན་བསྡུར་འགོ་འདྲེན་འཐབ་མི་འདི་ད་རེས་ཀྱིས་འབདཝ་ད་ཐེངས་གསུམ་པ་ཨིནམ་ད་དེ་སྦེ་འགོ་འདྲེན་འཐབ་ཚུགས་མི་འདི་ལུ་བལྟ་བ་ཅིན་རྒྱལ་སྤྱིའི་རྩེད་རིགས་ཚུ་འགོ་འདྲེན་འཐབ་ནི་ནང་གྲ་སྒྲིག་ཚུད་ཡོདཔ་ད་འོས་འབབ་སྦོམ་ཡོད་པའི་རྟགས་ཅིག་ཡང་ཨིན་མས། ལཱསཊ་ཡར་ལགས་ང་བཅས་ཀྱིས་ད་ཨ་ནི་སྦེ་འགོ་འདྲེན་འཐབ་ད་ཨོར་ག་ནའི་ཛར་འདི་ཚུ་གིས་South Asian Body Building Federation, Asian Body Building Federation གིས་གནམ་མེད་ས་མེད་སེམས་དགའ་ནུག་ལགས། ང་བཅས་ཀྱིས་འགོ་འདྲེན་འཐབ་ད་འདི་ཊོབ་ཀི་ལཱསི་ཝརལཌ་ཀི་ལཱསི་གི་ང་བཅས་ཀྱིས་འབད་ཚུགསཔ་ཅིག་ཟེར་སླབ་ད་ད་ར་བློ་གཏད་དེ་གིས་སྦེ་ང་བཅས་ལུ་རྒྱབ་སྐྱོར་གནང་སྦེ་ལཱསཊ་ཡར་ལས་ར་ང་བཅས་ལུ་ད་16 South Asian Championship ཧོསཊ་འབད་གནང་ཟེར་དེ་སྦེ་བཀའ་གནང་ཡི་ལགས། ད་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་ལས་ར་པར་ཊི་སི་པེནཊསི་ལགས་བཅའ་མར་གཏོགས་མི་མོར་དེན་35ཡོད་ལགས། ཏེ་འགྲན་བསྡུར་འདི་ཡང་འབྲུག་གཟུགས་སྟོབས་ཚོགས་པ་གིས་འགོ་འདྲེན་འཐབ་ཨིན་མས། ད་རུང་ཚོགས་པ་འདི་དང་འཁྲིལཝ་ད་མིས་ཊར་བྷུ་ཊཱན་གྱི་དོན་ལས་འགྲན་བསྡུར་དང་པ་འདི་སྤ་རོ་ལུ་སྤྱི་ཟླ་7པའི་སྤྱི་ཚེས་4ལུ་འགོ་འདྲེན་འཐབ་ནི་ཨིནམ་ད་ཐག་བཅད་འགྲན་བསྡུར་འདི་སྤྱི་ཟླ་7པའི་སྤྱི་ཚེས་5གི་ཚེ་འགོ་འདྲེན་འཐབ་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་ས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་156,056སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ཚུ་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616་ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629་ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11་ཞལ་བཞུགས་ཡོདཔ་ཨིན། སྤྱི་ལོ་2016་གི་ལོ་ནང་ལུ་ལོ་ངོ་250་དེ་ཅིག་ལང་ཨིན་པའི་མཐོ་ཚད་ཕིཊ་6་འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670་གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002་ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7་དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། Kuzuzangpo, welcome to the English service of BBS News. I am Sonam Pem. Let's begin with the headlines. Their Majesties grace inauguration of Ugyen Norla Chhoetey and groundbreaking ceremony of Gelephu Chhoetey. DK Bank transfers gold from Dubai to Paro Vault in honor of His Majesty the King's birthday. And forest fire incidents decline this dry season. Forest officials attribute drop in cases to intensive awareness campaigns. And now the details. His Majesty the King, His Majesty the Fourth Druk Gyalpo, Her Majesty the Gyaltsuen and members of the royal family graced the inauguration of Ugyen Norla Chhoetey and the groundbreaking ceremony of Gelephu Chhoetey, significant milestones for the Gelephu Mindfulness City, and joined more than 16,000 volunteers participating in the fifth round of Zhabto volunteer service for GMC. The Ugyen Norla Chhoetey, dedicated to Ugyen Guru Rinpoche's manifestation of prosperity, was inaugurated as the first sacred landmark completed within GMC. The Chhoetey was built in commemoration of the birth of Her Royal Highness Gyaltsuen Sonam Yangden Wangchuck and embodies the aspirations of GMC. Their Majesties and the royal family also graced the groundbreaking ceremony of Gelephu Chhoetoe at Dawatang in Chusgaon. Addressing the volunteers, His Majesty expressed gratitude to His Majesty the Fourth Druk Gyalpo, who wished to personally take part in the fifth Shapto program for GMC. His Majesty also thanked the volunteers for their wholehearted enthusiasm and support, reflecting the dedication of Bhutanese across society to building a brighter future for the nation. His Majesty announced that 108 stupas will be built along an 11-kilometer stretch of land by the Mao River, and that, as a challenge to ourselves, they will be constructed within one day. His Majesty said this vision is intended to demonstrate that with unity and determination, Bhutanese can achieve great things. I am not the superstar. I am not a star. You are, sir, my people. I am like a coach whose only skill is the ability to recognize superstars, to recognize strength where it exists, and talent where it shines. My job is to get superstars to realize what they are capable of and to reach higher, to achieve their full potential. རྫོང་ཁ་ནང་འབད་བ་ཅིན་ང་སུ་པར་སི་ཊར་མེན་ཟེར་སླབ་ཨིན། སུ་པར་སི་ཊར་འདི་ཁྱེད་ཨིན་ཟེར། ང་བཅས་ར་མི་སེར་ཨིན། ངེ་གི་ལཱ་དང་འགན་ཁུར་འདི་ཨ་ནི་ཕུཊ་བོལ་གྱི་ཀོཆ་བཟུམ་ཨིན་ཟེར། ང་འདི་ཕུཊ་བོལ་ཀོཆ་ལ་ལུ་ཅིག་བོལ་ཀིཀ་ར་རྐྱབ་མི་ཤེས་ཟེར། དེ་འབདཝ་ད་ཀོཆ་ཚགས་ཁར་ཚུད་པ་ཅིན་རོགས་རྐང་རྩེད་འབད་མི་ཚུ་ག་དྲག་ག་ག་མཁས་ག་གདོང་ཁར་ག་བཙུགས་ན་རྒྱབ་ལས་ག་བཙུགས་ན་ཌི་ཕེན་ཌར་སི་ཊའི་ཀར་ཀི་པར་རོགས་ཊིམ་གྱི་ལྕོགས་གྲུབ་འདི་ཀོཆ་འདི་གིས་ཧ་གོ་བ་ལགས། དེ་རོགས་ཀོཆ་འདི་གིས་ཊིམ་འདི་གིས་འབད་ཚུགས་ཟེར་བ་ཅིན་ཏེ་ཁོ་གིས་འབད་ར་འབད་དགོ་པས་ལགས་འོང་མས་ལགས། པ་པ་ཅ་རེ་ཏེ་ཕུཊ་བོལ་ཊིམ་ནང་གི་པླེ་ཡར་ཚུ་ཨ་འུ་ཟེར་བུང་གམ་སེམས་ཤི་དྲག་སྐད་འབད་སི་བཅའ་སི་ག་ནི་ཡང་མ་མཐོང་། ཨ་རུར་ཐལ་སོ་རུང་ར་ཀོཆ་འདི་གིས་པགས་པ་ཙི་ཙི་ག་ནི་ཡང་མེད་པར་སྦེ་འབད་ར་འབད་དགོ་པས། དྲོ་པ་ལོང་དགོ་པས། ཕྱི་རུ་ཞག་ཉལ་མ་བཅུག་པར་ཏེ་ལོག་མཐའ་མཇུག་ལུ་ཏེ་རྒྱལ་འོང་པ་ལགས། His Majesty also thanked steadfast supporters of GMC, beginning with the Government of India and Prime Minister Modi. On the auspicious occasion, His Majesty awarded the Druk Thuksey Medal to Doctor Nattawat Ariyararomp and Thipapon Ariyararomp from MQDC Thailand, who have been associated with GMC since its inception and have contributed incalculable support to the project, motivated by their faith in its vision from the very beginning. Following the ceremony, Their Majesties and the royal family, together with the Prime Minister, government officials, guests and volunteers, began the fifth round of Shapto work in the GMC area. Groups cleared the Gelephu Chhoeto site and surrounding areas, while others worked in identified elephant habitats to enrich them by removing invasive species, planting fodder, and maintaining drainage systems, waterholes, and salt lakes. The Shapto programs are designed in line with the overall master plan for GMC. Phupke for BBS News. DK Bank has transferred 20 kilograms of physical gold from Dubai to a high security vault in Paro to honor His Majesty the King's 46th birthday. Bank officials say the transfer is meant to assure investors that its digital gold token is backed by real physical reserves. DK Bank says that many people remain uncertain about whether a digital token truly represents a tangible commodity. The bank said that moving 20 kilograms of gold into the country is a symbolic step to demonstrate that customers purchasing Ter are buying actual gold. According to a news release issued by the bank, the shipment is intended to provide proof of gold for holders of the Ter Gold token, a digital asset distributed by DK Bank. Each token represents 0.01 gram of fine gold. While the bank maintains audited reserves in vaults overseas, officials said bringing part of the reserve home creates a visible link between the digital token and the physical asset. The bank stated that the Paro vault will make it easier for investors in Bhutan to redeem their digital holdings for physical gold. From the end of next month, Ter holders will be able to exchange their tokens for 20 gram coins or 1 kilogram gold bars. DK Bank reported that nearly 100,000 Bhutanese citizens currently own Ter digital tokens, along with more than 100 foreign investors. Officials said that growing number of participants reflects increasing interest in alternative financial products that combine digital platforms with asset-backed security. The bank added that all gold reserves supporting the Ter ecosystem are checked every 3 months by independent firms. This is so that the number of tokens issued does not exceed the number of gold in storage. From Paro, this is Karma Samten Wangda for BBS News. Residents of Phuentsholing can now look forward to fresh local vegetables and farm produce brought directly from the villages in Chhukha. Coinciding with the birthday of His Majesty the King, Phuentsholing launched its new Sunday Farmers Market near the Zangto Pelri area today. This marks the first major achievement under the Phuentsholing Thromde Enhancement Program, a national priority initiative aimed at improving and revitalizing the town. The Minister for Foreign Affairs and External Trade attended the launch of the Sunday market in the heart of the town. The market will operate only on Sundays and will not have any permanent structures. Instead, temporary stalls will be set up for the day. The stalls offer a rich variety of locally produced agricultural and dairy products, including vegetables, fruits, cheese, butter, and honey, among others. In line with its eco-friendly vision, vendors use bamboo baskets and other local materials to display their goods, completely avoiding plastic. The initiative aims to bring a touch of village life into the town by connecting farmers directly with customers. བཙོང་ཚུགས་ས་གོ་ཅིག་མེད་པ་ལས་བརྟེན་ཏེ་གིས་སྦེ། The new Sunday market is meant to encourage our farmers by giving them a reliable market space. It will give them a good opportunity to earn better income. In the long run, the aim is to attract tourists from nearby border areas and boost tourism. ད་ང་བཅས་རའི་ཡུན་ཅང་གི་ལགས། The market is expected to give farmers a direct place to sell their produce to consumers. This will help ensure fair and affordable and authentic products for residents and cross-border customers. Farmers said that such initiatives motivate them to work harder and improve their farming. ང་བཅས་ནཱ་ཧེ་མ་བཟུམ་སྦེ་ཚོད་བསྲེ་ཁྲོམ་འདི་མིན་འདུག་སྨོ་ལགས། Farmers are facing growing market challenges. The situation is not like before. With large integrated markets, imported produce is often sold at lower prices, which affects the sale of our local products. Because of poor market access, many farmers feel discouraged and some even give up farming. Initiatives like this help motivate farmers and give them hope. ཨ་ནི་བཟུམ་མར་ཀེཊ་འདུག་ཟེར་སླབ་ད་ལུ་ཏེ་ཨ་ཙི་ཅིག་ཚོད་བསྲེ་གི་ལཱ་འབད་ནི་འདི་རི་བའིབ་ཅིག་འབད་ནི་བཟུམ་ཅིག་ལགས། ཏེ་ཕན་ཐོགས་འདི་གནམ་མེད་ས་མེད་ང་བཅས་ལུ་བྱུངམ་མ་གཏོགས་ཅིག་པོ་ང་བཅས་ར་གི་གཡུས་སྒོ་ལུ། This initiative will benefit not just a few individuals, but the wider community. With such a platform, farmers will no longer have to worry about the market. ང་བཅས་ར་གི་བཟའ་བཏུབ་ཀྱི་ཚོང་ས་གི་ས་གོ་འདི་ནང་ལུ་འབག་འབདཝ་ད་འདི། The Department of Agricultural Marketing and Cooperatives officials said the market will provide fresh, locally grown produce throughout the year. ང་བཅས་ཀྱིས་ཧེ་མ་ལས་འཆར་གཞི་མ་བརྩམས་པའི་གི་སྔ་གོང་ལས་ར་ང་བཅས་ར་གིས་ད་རྒེད་འོག་རྒེད་འོག་ནང་ལས་ཕར་འགྱོ་སྟེ་གིས་སྦེ་ང་བཅས་ར་གིས། When we planned these, we did develop a crop calendar looking at which gewog can produce what crop at what time. For example, if a particular vegetable cannot be grown in one gewog at one particular time, we made sure we could get this vegetable from another gewog. So everything is planned. ག་ཏེ་ལས་ཐོབ་དོ་ག་ང་བཅས་ག་ར་འདི་ང་བཅས་ཀྱིས་འབད་དེ་ཡོད་ཟེར་ལགས། The market is expected to strengthen livelihoods and also create a vibrant community space. More than 12 farmer representatives are participating in the initiative. For Kinley Dem in Phuentsholing, Phub Kim, BBS News. The country has lost more than 81,000 acres of forest to forest fires between 2020 and 2024, an area roughly the size of Phibsoo Wildlife Sanctuary, the nation's smallest protected area. However, there is some positive news this season. The Department of Forest and Park Services says forest fire incidents have declined during the current dry season compared to the same period last year. Both the number of cases reported and the total area burned have decreased. The Department of Forest and Park Services says that unlike last year's prolonged forest fires, most incidents this dry season were brought under control quickly, with the exception of one major fire in Wangdue Phodrang. The department attributes the improvement to intensified awareness campaigns and stricter enforcement under the Forest and Nature Conservation Rules and Regulations 2023. However, officials say penalties have not kept pace with the scale of destruction. Although the rules mandate fines per acre of forest burned, along with the restoration cost for every damaged tree, the total amount collected remains low compared to the losses incurred. Between 2020 and 2024, more than 280 forest fire cases were recorded. Yet, total fines imposed amounted to nearly 1 million ngultrum. The department says penalties have been less effective because fewer offenders are identified and follow-up mechanisms remain weak. The department says that in response, stricter were introduced in 2023 under the Forest and Nature Conservation Rules and Regulation 2023. The revised provisions impose higher fines along with restoration costs and fire suppression charges aimed at strengthening accountability and deterring future violations. Moreover, it said that preventive and response measures remain in place nationwide, with more patrolling and foresters deployed in fire-prone areas. The department has also strengthened the Interagency Firefighting Coordination Group, working closely with the Royal Bhutan Police and the Royal Bhutan Army to ensure rapid response. For this fire season, the department plans to pilot specialized fire extinguishers in five fire-prone districts such as Thimphu, Paro, Wangdue Phodrang, Mongar and Trashigang. If successful, more units will be produced and stocked for future emergencies. The department will also test CCTV cameras in Thimphu to support early fire detection and deter illegal activities. For Sangay Chezom, this is Kinley Bidha for BBS News. 15-year-old Sonam Chopel Wangchuk from Bumthang has won a gold medal in the junior over 78 kilogram weight category at the fourth Mount Everest International Taekwondo Championship in Nepal. Sonam, a class 9 student at Duk School, defeated his Nepali opponent in the semi-final and went on to overcome another competitor from Nepal in the final to secure the gold medal. The 4-day championship concluded yesterday. There were three participants in his weight category. More than 240 athletes from 24 countries competed in the championship held in Kathmandu. Four male and three female athletes represented Bhutan. Sonam shared that he began practicing taekwondo at the age of 7, and this tournament marked his international debut. Winning my first gold medal at my first international taekwondo tournament is a very proud moment for me. Competing at 82 kg was very challenging, but I stayed focused and trusted my training. I would like to thank my coach, families, and the Taekwondo Federation for their support. This win motivates me to achieve more in the future. People and well-wishers across Bhutan and beyond joined in warm celebration of the 46th birthday of His Majesty the King. In the following report, we bring you a collection of glimpses capturing the heartfelt tributes marking the occasion. A reminder of the headlines. Their Majesties grace inauguration of Ugyen Norlha Chhoeté and groundbreaking ceremony of Gelephu Chhoeté. DK Bank transfers gold from Dubai to Paro Vault in honor of His Majesty the King's birthday. And forest fire incidents decline this dry season. Forest officials attribute drop in cases to intensive awareness campaigns. In the weather forecast, the next 3 days will likely experience partly to mostly cloudy weather, with light rain or snowfall over northern, western and central and high altitude areas and passes toward evening or night hours. That's all from the newsroom. For news and updates, visit bbs.bt or follow us on social media. Thank you for joining us. The Department of Revenue and Customs kindly reminds all registered GST taxpayers that the due date for filing GST return for the month of January 2026 is 2nd March 2026, which is 9 days from today. Taxpayers are encouraged to file their GST return on time to avoid penalties in accordance with the GST Act and rules. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Department of Surface Transport, the regional office in Lingmethang, informs the public that due to road improvement and bridge construction works along the primary national highway from Kurizangpa Bridge till Namling, the following road closure and opening timing shall be followed starting from 24th of February 2026 till further notice. All travelers are kindly requested to adhere to these timings to avoid inconvenience and ensure their safety during the construction period. All are requested to pass through the block during the 2 hours road opening. The Bhutan Construction and Transport Authority announces the registration for a 2-day in-person refresher course in Thimphu, scheduled from 9th to 10th of March 2026. It is a special one-time course considered for the contractors who fail to attend biannually conducted refresher course for the financial year 2025 to 2026 and whose BCTA certificates have expired or will expire on or before 31st of August 2026. For more details and registration, please log on to www.bcta.gov.bt. The Bhutan Broadcasting Service would like to invite sealed quotations from eligible firms for the re-roofing with PPGI sheet. Tender documents must be submitted within 4th March 2026 before 10:30 a.m., and it will be opened on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs. Did you know that Bhutan is the only country in the world whose constitution mandates that at least 60% of its land must remain under forest cover for all time? Today, Bhutan maintains nearly 70% forest cover, with 52% of the country designated as protected areas. Sustaining this natural legacy requires long-term financing. Bhutan for Life is one of Asia's first project finance for permanence initiatives, created to ensure that conservation endures for generations. Established in 2018, Bhutan for Life has become a cornerstone of Bhutan's conservation efforts. The vision of Bhutan for Life is that our own people manage, protect, or safeguard our natural resources, so that in turn it supports or benefits Bhutan and the world for generations to come. So the main aim or the objective or idea is to keep or maintain the well-managed protected area and the biological corridors so that it supports the biodiversity, community livelihood, and climate resilience. In just 7 years, the Bhutan for Life initiative has turned commitment into measurable impact. Through internationally recognized tools such as METplus, the program has strengthened the effectiveness of protected area management, improving planning, patrolling, governance, and on-ground decision-making across Bhutan's protected area network, with over 731 rangers trained and equipped to protect Bhutan's natural heritage. These healthy ecosystems sustain agriculture, protect communities from floods and landslides, and secure reliable water for Bhutan's hydropower systems, a critical backbone of the national economy. ཅོམ་རི་ག་འུ་ཐུ་རི་ཁེ་པུ་གོ་མ་ནི་ལ་གནམ་མེད་ས་མེད་མུ་རི་ཆི་ལུ་ནི་ལ་ནི་བེར་ག་ཡིག་པི་མ་ལ་ལ་འུ་ཐུ་ས་རི་ཆུ་རི་འུ་ནི་ནི་ཆོ་ཉི་བུ་ཞིམ་ཉི་བུ་སེམས་ཁ་ངམ་སུ་ཤུ་ཁེ་ལ་གམ་ནི་འུ་ཐུ་རི་ཐེང་འུ་ནི་ལ་ཡི་ཏེན་ཁྲོམ་ཐམས་ཅད་ག་ཉེན་ག་འུ་ཕེ་ལ་ནི་བི་ནང་ཞིག་པ་ཐམས་ཅད་དཀའ་ངལ་ལ་འུ་འདོ་ཚ་ཞང་ཆོ་ལ་ནི་འོ་མ་ནི་ལ་གནམ་མེད་ས་མེད་ཕན་ཐོགས་པ་ཞུ་ལེ་ལ་རྒྱབ་སྐྱོར་གནང་ནི་འོ་མ་ཝལ་ག་འུ་ཕིན་ནི་ས་བུ་ཏེན་ཏོག་ཏོ་རུ་བ་ཅ་ཨན་ཞུ་ལེ་ལ། Through the ecosystem restoration interventions, the program strengthens our natural carbon sinks, sequestering millions of tons of carbon dioxide from the atmosphere. The results are visible across the country in revived watersheds, restored grasslands, and healthier ecosystems. From alpine meadows and waterholes to mineral licks and Ramsar wetlands, these landscapes provide vital habitat for wildlife while helping communities adapt to climate change. ང་བཅས་ཀྱི་པེ་ཌི་ཕིལཌསི་འདི་ཚུ་ཏེ་ཧེ་མ་ལཱ་འབད་ཤུལ་ལས་ཏེ་ཕེ་ལོ་སྦེ་ལུས་མི་འདི་ཚུ་ཏེ་ཨ་ནི་ཚུ་ཡང་ལོག་ང་བཅས་ཀྱི་ཁ་ཐུག་ལས་རྒྱབ་སྐྱོར་འབད་སྦེ་ཀོ་མིའུ་ནི་ཊི་ཅིག་ཁར་ལེགས་ཤོམ་སྦེ་ཌིསི་ཀཱསི་འབད་སྦེ་ཏེ་ཨ་ནི་ཚུ་ཡང་རི་བའིབ་འབད་སྦེ་ད་ལྟོ་ལོག་པེ་ཌི་ཕིལཌསི་འདི་ཚུ་ལོག་ཨ་ནི་ཀཱལ་ཊི་བེཊ་འབད་དོ་ཟེར་ཞུ་ནི་ལགས། ཝེཊ་ལེནཌ་ཀོན་སརབ་འབདཝ་ད་ལུ་ཨ་ནི་དང་འཁྲིལ་འཁྲིལ་བའི་གི་ང་བཅས་ཀྱི་སི་པི་ཤིསི་འདི་ཚུ་ཡོད་པ་ལགས། སོ་ཨེ་ཀུꯋ་ཊིག་བཱརཌསི་ཡོད། དེ་ལས་སི་མོལ་མེ་མཱལསི་ཡོད། དེ་ལས་ཨེ་ཀུཝ་ཊིག་པི་ལེནཊསི་དང་འདི་ཚུ་ཡོད་ལགས། སོ་ཨ་ནི་འདི་ཚུ་ནང་ལུ་ང་བཅས་ཀྱིས་ཏེ་ཀོན་སར་ཝེ་ཤཱན་འབདཝ་ད་ལུ་སོ་ཨ་ནི་གིས་ཏེ་ནོརཐ་ཨིསི་ཊརན་པཱཊ་གི་བའི་ཡོ་ཌའི་ཝར་སི་ཊི་ནང་ལུ་ཏེ་མངམ་སྦེ་ར་ཏེ་ཀོན་ཊི་བིའུཊ་འབད་དོ་ཟེར་ཞུ་ནི། ཁྲུང་ཁྲུང་ལུ་འབད་བ་ཅིན་ཕྱིའི་ལྟ་བཤལ་པ་ནང་གི་ལྟ་བཤལ་པ་ཏེ་ག་ར་ནཱ་ས་གོ་ནང་བྱོན་འབདཝ་ད་ལུ་ཏེ་ཁོང་གི་ཁ་ཐུག་ལས་དང་པ་ར་ང་བཅས་ར་གི་ཏེ་ད་མི་སྡེ་གི་ནང་ལུ་ཏེ་ད་བི་ལེཇ་ཧོམ་སི་ཊེ་ནང་ལུ་ལགས། ད་ཨ་ནི་ནང་ལུ་ཁོང་མགྱོནམ་ཚུ་འདི་ནང་བཞུགས་འབདཝ་ད་ལུ་ད་ཨ་ནི་ཐད་ཀར་དུ་ང་བཅས་མི་སྡེ་ལུ་ཏེ་ཁེ་ཕན་སྦོམ་སྦེ་ར་ཐོན་ཏེ་སྦེ་ཡོད་ཟེར། དེ་ལས་རིགས་འདྲ་འདི་སྦེ་ཞུ་དགོཔ་ཅིག་འབད་བ་ཅིན་ཐ་ན་ལུ་ང་བཅས་ར་ཚོང་ཁང་ཆུང་ཀུ་ཅིག་བཙུགས་ཏེ་འབད་ཟེར་ཅི་རུང་ཏེ་ད་ང་བཅས་ར་གི་ཉོ་ཚོང་ཚུ་ག་ར་འདི་ནང་ལས་རྐྱབ་དགོ་པས། ཆུ་ཅིག་ལས་མ་འཐུང་རུང་ཚོང་ཁང་ཚུ་ནང་ལས་ཉོ་འཐུང་འབདཝ་ད་ལུ་ཏེ་ཁོང་ཚོང་པ་ཚུ་རྐྱབ་མི་ཚུ་ལས་ཕན་ཐོགས་ཏེ་ཡོད་ཟེར། Bhutan for Life also invests in sustainable livelihood initiatives to ensure that the local people become long-term custodians of our environment. Ecotourism initiatives such as the Gangtey Phobji Eco Camp, Wangchuck Lingka Park, and nature-based enterprises, including herbal tea, wild dry food processing, generate additional income and strengthen household resilience. ཝག་ཙ་བ་ག་ཟེ་དུ་ཕི་ལི་ག་ད་ཕན་ནི་རོག་ཏེ་ཡ་ད་བ་ད་ཧེང་པེ་ཕྱི་ལུ་མ་ཏོག་ནི་བ་ཨའི་རོག་ཏེ་དེ་ལ་ཀམ་ནི་ལོག་ནི་ཀབ་གོ་ལ་དང་ནི་འོ་ནོ་ཕི་ལི་ག་ད་ནམ་སམ་ཕན་ཐོགས་པ་ཞུ་ལི་ལ། The program also addresses daily challenges faced by the remote communities. Solar lighting, EV charging stations, and smart irrigation systems reduce hardship while building resilience to climate change. These initiatives demonstrate that conservation and development go hand in hand. གོ་མ་ག་ཤོ་མི་མ་བ་ཨའི་ཏེན་ཏུས་ཏིག་ཏང་རེ་ཐོག་པོ་མ་ཏོ་ཧང་ར་མ་ཆང་ལུ་ནང་ཀ་གྱོ་ལ། ཨོམ་འོ་ག་དེ་ནེ་ངམ་ཁེ་ནེ་འོ་ད་ངམ་བཟང་མོ་ཨ་འོ་མིན་ཏེག་པོ་དོ་གྱོ་བྲང་ཤག་པ་མི་ནམ་སམ་ཕན་ཐོགས་ཅིག་ཨོམ་ཡར་ཀེ་དེ་འོ་ད་འོ་གྱོ་ལ། འོ་ཡང་ཐེང་དང་ནེ་འོ་ད་སེམས་ཅན་ཤོ་ནེ་དང་ནེ་ད་ཏུས་འོ་ད་ཏུས་ཀ་ཏང་ཆེ་དེ་གྱོ་དེས་ཡང་གྱོ་ལ། The interventions have strengthened biodiversity protection through smart patrols and other monitoring tools, reducing wildlife poaching and illegal activities while safeguarding endangered species. Before SMART was rolled out, we used to patrol based on our planned activities, and then we used to see where we want to go. And it was usually based on the ability of the time and resources that we have. But now with the rolling out of SMART, we have a clear data and map that we plan on every point, because it's a special data that we record. Whether we see it, we hear it, is everything is recorded, and we have a special data. So now we can say that after SMART has been implemented, it has become easier for us to patrol in Phibsoo Wildlife Sanctuary. Human-wildlife conflict is a pressing concern for rural farmers. The initiative addresses this concern through practical and proven solutions. Electric fencing, coral and chain link fencing installed across protected area networks allows farmers to farm while preventing retaliation against wildlife. Till date, more than 6,700 households have benefited through these interventions. Ngap ka lai phe ne binang hung mi ma khiwa. Lai tu na ne una nang ke bo um binang ga not kan sem chen choda khung ma bo dong len lam. Una de ke um lam badam ashum phela kam ne. Jacha ge gupchi thur ta mai rang um rang te ne. Kadang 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 dus pia thur. Ebap cha yang lok pak cha na jin chola. Gender equality is central to Bhutan for Life's approach. By ensuring women and men participate equally in conservation and livelihoods, the initiative strengthens community leadership. ནི་ཕིལ་ག་དེ་ནི་བུ་ཨོ་མ་ལེ་ཇེས་ཨ་ཅིང་ཉིག་ཙིང་ཆོ་གི་ཕིལ་ག་དེ་ནི་བུ་དེ་ག་ནི་ནི་སྟབས་བདེ་ཏོག་ཏོ་བྱུང་ལ་ནི་ཨོམ་རང་བརྟེན་ཐུར་བརྟེན་དེ་ལེ་ཁེ་ནི་བུ་ཨོམ་ཟ་ཆ་རུ་བ་ཀི་རང་ཐུར་བརྟེན་དང་མི་མ་ནི་དང་མི་རེ་མོ་ལ་ཡིག་པ་ནོང་འཇིག་ནི་མང་གི་བ་ཆ་རུ་ག་གུ་རུབ་ཀ་ནི་དང་མི་རིག་ནི་ནི་ཞིབ་ནི་བུ་ལེ་ཌིས་ཀ་ནི་པ་རའི་ཡོ་རི་ཊི་བི་ན་ལ། At the core of the program's work is trust. The grievance redressal mechanism gives communities a voice and ensures transparency in conservation management. Grievance redress mechanism is very important. Though Bhutan for Life project is a category B project, which means the risk is very limited because it's conservation related. Still, we consider this is important because any concerns or issues raised by the farmers or affected parties need to have a platform to raise their concern. Of course, having this GRM also shows our commitment for, you know, transparency, accountability. These are something that need to be put in place for a successful implementation of the conservation initiative. Despite its leadership in conservation, Bhutan faces growing climate risks. Melting glaciers, flash floods, erratic rainfall, and extreme weather. The climate change adaptation plans strengthen ecosystems and support thousands of rural households that depend on them. Bhutan has made a promise to the world to remain carbon neutral and to prove that conservation and development can progress together. Bhutan for Life is the mechanism that keeps that promise. The program envisions a network of well-managed, well-financed, and ecologically connected protected areas that safeguard biodiversity and empower communities to thrive amid a changing climate. Bhutan for Life is committed to ensuring a prosperous, resilient, and carbon-neutral Bhutan for generations to come. The Department of Revenue and Customs kindly reminds all registered GST taxpayers that the due date for filing GST return for the month of January 2026 is 2nd March 2026, which is 9 days from today. Taxpayers are encouraged to file their GST return on time to avoid penalties in accordance with the GST Act and rules. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Department of Surface Transport, the regional office in Lingmethang, informs the public that due to road improvement and bridge construction works along the primary national highway from Kurizangpa Bridge till Namling, the following road closure and opening timing shall be followed starting from 24th of February 2026 till further notice. All travelers are kindly requested to adhere to these timings to avoid inconvenience and ensure their safety during the construction period. All are requested to pass through the block during the 2 hours road opening. The Bhutan Construction and Transport Authority announces the registration for a 2-day in-person refresher course in Thimphu, scheduled from 9th to 10th of March 2026. It is a special one-time course considered for the contractors who fail to attend biannually conducted refresher course for the financial year 2025 to 2026 and whose BCTA certificates have expired or will expire on or before 31st of August 2026. For more details and registration, please log on to www.bcta.gov.bt. The Bhutan Broadcasting Service would like to invite sealed quotations from eligible firms for the re-roofing with PPGI sheet. Tender documents must be submitted within 4th March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs. Thank you. དཀོན་མཆོག་གསུམ། མི་དབང་རྒྱལཔོ་གིས་འབྲུག་པའི་མི་སེར་དོན་ལུ་གདོང་ཁར་བྱོན་དོ། གདོང་ཁར་བྱོན་མི་སྐབས་སུ་དཀོན་མཆོག་གསུམ། མི་དབང་རྒྱལཔོ་གི་ཕྱག་བཟུམ་འདི་གི་ཟུར་ཁར་ར་བཞུགས། འདི་ཞབས་གྲྭ་ཙམ་ཅིག་མེན། འདི་འབྲུག་པའི་མི་སེར་གྱི་མི་དབང་ཞབས་ལུ་སེམས་ཀྱི་གཏིང་ལས་དགའ་བའི་གི་རྩོམ་ཨིན། འདི་ཞབས་གྲྭ་ཙམ་ཅིག་མེན། རྒྱལ་ཁབ་གཞན་ཁར་མི་སེར་ཡར་མར་འགྱོ་སྟེ་ལམ་རེ་བའི་དེ་འབདཝ་ད་འབྲུག་ལུ་མི་དབང་རྒྱལ་པོའི་ཞབས་ལྷམ་མཛད་དོ། མི་སེར་དོན་ལུ། 746 དེ་ལས་སྤྱི་ལོ་1616 ནི་ཕུན་སུམ་ཚོགས་པའི་འབྲས་བུ་2008 ཨིན། 746 དེ་ལས་སྤྱི་ལོ་1616 ནི་ཕུན་སུམ་ཚོགས་པའི་འབྲས་བུ་2008 ཨིན། ཇི་ཨེམ་སི་མི་དབང་རྒྱལ་པོའི་ཐུགས་ལས་འཁྲུངས་མི་མུ་བི་དུས་མ་འོངས་པ་ནང་ལུ་འཛམ་གླིང་གི་དགའ་སྐྱིད་དང་དཔལ་འབྱོར་གྱི་རྒྱལ་ས་ལྟེ་བ་ཨིན། དཀོན་མཆོག་གསུམ། མི་དབང་རྒྱལ་པོ་འབྲུག་པའི་མི་སེར་དོན་ལུ་གདོང་ཁར་བྱོན་དོ། གདོང་ཁར་བྱོན་མི་སྐབས་སུ་དཀོན་མཆོག་གསུམ། མི་དབང་རྒྱལ་པོ་གི་ཕྱག་བཟུམ་འདི་གི་ཟུར་ཁར་ར་བཞུགས། ང་འོང་མི་འདུག་ག་ཅི་འབད་ཟེར་མི་དབང་རྒྱལ་པོ་གདོང་ཁར་བཞུགས། ང་ཕར་མི་བཞུགས་ག་ཅི་འབད་ཟེར་མི་དབང་རྒྱལ་པོ་གདོང་ཁར་བཞུགས། ང་འོང་མི་འདུག་ག་ཅི་འབད་ཟེར་མི་དབང་རྒྱལ་པོ་གདོང་ཁར་བཞུགས། ང་ཕར་མི་བཞུགས་ག་ཅི་འབད་ཟེར་མི་དབང་རྒྱལ་པོ་གདོང་ཁར་བཞུགས། འདི་ཞབས་གྲྭ་ཙམ་ཅིག་མེན། འབྲུག་རྒྱལ་ཁབ་ཅིག་ཁར་འཛམ་གླིང་ནང་གི་ནང་དུ་གསལ་བའི་འོད་ཟེར་མི་དབང་རྒྱལ་པོའི་གསལ་བའི་རྩོམ་ཨིན། འདི་ཞབས་གྲྭ་ཙམ་ཅིག་མེན། འཛམ་གླིང་ནང་གི་དཀའ་ངལ་སྦོམ་ག་ར་གི་ཐབས་ཤེས་རྒྱལ་ཁབ་ཆུང་ཀུ་འབྲུག་ལས་ཐོན་སོ་གསལ་བའི་རྩོམ་ཨིན། 746 དེ་ལས་སྤྱི་ལོ་1616 ནི་ཕུན་སུམ་ཚོགས་པའི་འབྲས་བུ་2008 ཨིན། 746 དེ་ལས་སྤྱི་ལོ་1616 ནི་ཕུན་སུམ་ཚོགས་པའི་འབྲས་བུ་2008 ཨིན། ཇི་ཨེམ་སི་མི་དབང་རྒྱལ་པོའི་ཐུགས་ལས་འཁྲུངས་མི་མུ་བི་དུས་མ་འོངས་པ་ནང་ལུ་འཛམ་གླིང་གི་དགའ་སྐྱིད་དང་དཔལ་འབྱོར་གྱི་རྒྱལ་ས་ལྟེ་བ་ཨིན། དཀོན་མཆོག་གསུམ། མི་དབང་རྒྱལ་པོ་འབྲུག་པའི་མི་སེར་དོན་ལུ་གདོང་ཁར་བྱོན་དོ། གདོང་ཁར་བྱོན་མི་སྐབས་སུ་དཀོན་མཆོག་གསུམ། མི་དབང་རྒྱལ་པོ་གི་ཕྱག་བཟུམ་འདི་གི་ཟུར་ཁར་ར་བཞུགས། An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, welcome to the English service of BBS News. I am Sonam Pem. Let's begin with the headlines. Their Majesties grace inauguration of Ugyen Norlha Chhoeten and groundbreaking ceremony of Gelephu Chhoeten. DK Bank transfers gold from Dubai to Paro Vault in honor of His Majesty the King's birthday. And forest fire incidents decline this dry season. Forest officials attribute drop in cases to intensive awareness campaigns. And now the details. His Majesty the King, His Majesty the Fourth Druk Gyalpo, Her Majesty the Gyaltsuen and members of the royal family graced the inauguration of Ugyen Norlha Chhoeten and the groundbreaking ceremony of Gelephu Chhoeten, significant milestones for the Gelephu Mindfulness City, and joined more than 16,000 volunteers participating in the fifth round of Zhabto volunteer service for GMC. The Ugyen Norlha Chhoeten, dedicated to Ugyen Guru Rinpoche's manifestation of prosperity, was inaugurated as the first sacred landmark completed within GMC. The Chhoeten was built in commemoration of the birth of Her Royal Highness Gyaltsuen Sonam Yangden Wangchuck and embodies the aspirations of GMC. Their Majesties and the royal family also graced the groundbreaking ceremony of Gelephu Chhoeten at Dawatang in Chusgaon. Addressing the volunteers, His Majesty expressed gratitude to His Majesty the Fourth Druk Gyalpo, who wished to personally take part in the fifth Zhabto program for GMC. His Majesty also thanked the volunteers for their wholehearted enthusiasm and support, reflecting the dedication of Bhutanese across society to building a brighter future for the nation. His Majesty announced that 108 stupas will be built along an 11-kilometer stretch of land by the Mao River, and that, as a challenge to ourselves, they will be constructed within one day. His Majesty said this vision is intended to demonstrate that with unity and determination, Bhutanese can achieve great things. I am not the superstar. I am not a star. You are, sir, my people. I am like a coach whose only skill is the ability to recognize superstars, to recognize strength where it exists, and talent where it shines. My job is to get superstars to realize what they are capable of and to reach higher, to achieve their full potential. རྫོང་ཁ་ནང་འབད་བ་ཅིན་ང་སུ་པར་སི་ཊར་མེན་ཟེར་སླབ་ཨིན། སུ་པར་སི་ཊར་འདི་ཁྱེད་ཨིན་ཟེར། ང་བཅས་ར་མི་སེར་ཨིན། ངེ་གི་ལཱ་དང་འགན་ཁུར་འདི་ཨ་ནི་ཕུཊ་བོལ་གྱི་ཀོཆ་བཟུམ་ཨིན་ཟེར། ང་འདི་ཕུཊ་བོལ་ཀོཆ་ལ་ལུ་ཅིག་བོལ་ཀིཀ་ར་རྐྱབ་མི་ཤེས་ཟེར། དེ་འབདཝ་ད་ཀོཆ་ཚགས་ཁར་ཚུད་པ་ཅིན་རོགས་རྐང་རྩེད་འབད་མི་ཚུ་ག་དྲག་ག་ག་མཁས་ག་གདོང་ཁར་ག་བཙུགས་ན་རྒྱབ་ལས་ག་བཙུགས་ན་ཌི་ཕེན་ཌར་སི་ཊའི་ཀར་ཀི་པར་རོགས་ཊིམ་གྱི་ལྕོགས་གྲུབ་འདི་ཀོཆ་འདི་གིས་ཧ་གོ་བ་ལགས། དེ་རོགས་ཀོཆ་འདི་གིས་ཊིམ་འདི་གིས་འབད་ཚུགས་ཟེར་བ་ཅིན་ཏེ་ཁོ་གིས་འབད་ར་འབད་དགོ་པས་ལགས་འོང་མས་ལགས། བ་པ་ཅ་རེ་ཏེ་ཕུཊ་བོལ་ཊིམ་ནང་གི་པི་ལེ་ཡར་ཚུ་ཨ་འུ་ཟེར་བུང་གམ་སེམས་ཤི་དྲག་སྐད་འབད་སི་བཅའ་སི་ག་ནི་ཡང་མ་མཐོང་། ཨ་འུར་ཐལ་སོ་རུང་ར་ཀོཆ་འདི་གིས་པགས་པ་ཙི་ཙི་ག་ནི་ཡང་མེད་པར་སྦེ་འབད་ར་འབད་དགོ་པས། དྲོ་པ་ལོང་དགོ་པས། ཕྱི་རུ་ཞག་ཉལ་མ་བཅུག་པར་ཏེ་ལོག་མཐའ་མཇུག་ལུ་ཏེ་རྒྱལ་འོང་པ་ལགས། His Majesty also thanked steadfast supporters of GMC, beginning with the Government of India and Prime Minister Modi. On the auspicious occasion, His Majesty awarded the Druk Thuksey Medal to Doctor Nattawat Ariyararomp and Thipapon Ariyararomp from MQDC Thailand, who have been associated with GMC since its inception and have contributed incalculable support to the project, motivated by their faith in its vision from the very beginning. Following the ceremony, Their Majesties and the royal family, together with the Prime Minister, government officials, guests and volunteers, began the fifth round of Zhabtog work in the GMC area. Groups cleared the Gelephu Chorten site and surrounding areas, while others worked in identified elephant habitats to enrich them by removing invasive species, planting fodder, and maintaining drainage systems, waterholes, and salt lakes. The Zhabtog programs are designed in line with the overall master plan for GMC. Phupkhe for BBS News. DK Bank has transferred 20 kilograms of physical gold from Dubai to a high security vault in Paro to honor His Majesty the King's 46th birthday. Bank officials say the transfer is meant to assure investors that its digital gold token is backed by real physical reserves. DK Bank says that many people remain uncertain about whether a digital token truly represents a tangible commodity. The bank said that moving 20 kilograms of gold into the country is a symbolic step to demonstrate that customers purchasing Ter are buying actual gold. According to a news release issued by the bank, the shipment is intended to provide proof of gold for holders of the Ter Gold token, a digital asset distributed by DK Bank. Each token represents 0.01 gram of fine gold. While the bank maintains audited reserves in vaults overseas, officials said bringing part of the reserve home creates a visible link between the digital token and the physical asset. The bank stated that the Paro vault will make it easier for investors in Bhutan to redeem their digital holdings for physical gold. From the end of next month, Ter holders will be able to exchange their tokens for 20 gram coins or 1 kilogram gold bars. DK Bank reported that nearly 100,000 Bhutanese citizens currently own Ter digital tokens, along with more than 100 foreign investors. Officials said that growing number of participants reflects increasing interest in alternative financial products that combine digital platforms with asset-backed security. The bank added that all gold reserves supporting the Ter ecosystem are checked every 3 months by independent firms. This is so that the number of tokens issued does not exceed the number of gold in storage. From Paro, this is Karma Samten Wangda for BBS News. Residents of Phuentsholing can now look forward to fresh local vegetables and farm produce brought directly from the villages in Chhukha. Coinciding with the birthday of His Majesty the King, Phuentsholing launched its new Sunday Farmers Market near the Zangto Pelri area today. This marks the first major achievement under the Phuentsholing Thromde Enhancement Program, a national priority initiative aimed at improving and revitalizing the town. The Minister for Foreign Affairs and External Trade attended the launch of the Sunday market in the heart of the town. The market will operate only on Sundays and will not have any permanent structures. Instead, temporary stalls will be set up for the day. The stalls offer a rich variety of locally produced agricultural and dairy products, including vegetables, fruits, cheese, butter, and honey, among others. In line with its eco-friendly vision, vendors use bamboo baskets and other local materials to display their goods, completely avoiding plastic. The initiative aims to bring a touch of village life into the town by connecting farmers directly with customers. བཙོང་ཚུགས་ས་གོ་ཅིག་མེད་པ་ལས་བརྟེན་ཏེ་གིས་སྦེ། The new Sunday market is meant to encourage our farmers by giving them a reliable market space. It will give them a good opportunity to earn better income. In the long run, the aim is to attract tourists from nearby border areas and boost tourism. ད་ང་བཅས་རའི་ཡུན་ཅང་གི་ལགས། The market is expected to give farmers a direct place to sell their produce to consumers. This will help ensure fair and affordable and authentic products for residents and cross-border customers. Farmers said that such initiatives motivate them to work harder and improve their farming. ང་བཅས་ནཱ་ཧེ་མ་བཟུམ་སྦེ་ཚོད་བསྲེ་ཁྲོམ་འདི་མིན་འདུག་སྨོ་ལགས། Farmers are facing growing market challenges. The situation is not like before. With large integrated markets, imported produce is often sold at lower prices, which affects the sale of our local products. Because of poor market access, many farmers feel discouraged and some even give up farming. Initiatives like this help motivate farmers and give them hope. ཨ་ནི་བཟུམ་མར་ཀེཊ་འདུག་ཟེར་སླབ་ད་ལུ་ཏེ་ཨ་ཙི་ཅིག་ཚོད་བསྲེ་གི་ལཱ་འབད་ནི་འདི་རི་བའིབ་ཅིག་འབད་ནི་བཟུམ་ཅིག་ལགས། ཏེ་ཕན་ཐོགས་འདི་གནམ་མེད་ས་མེད་ང་བཅས་ལུ་བྱུངམ་མ་གཏོགས་ཅིག་པོ་ང་བཅས་ར་གི་གཡུས་སྒོ་ལུ། This initiative will benefit not just a few individuals, but the wider community. With such a platform, farmers will no longer have to worry about the market. ང་བཅས་ར་གི་བཟའ་བཏུབ་ཀྱི་ཚོང་བཙོང་ས་གི་ས་གོ་འདི་ནང་ལུ་འབག་འབདཝ་ད་འདི། The Department of Agricultural Marketing and Cooperatives officials said the market will provide fresh, locally grown produce throughout the year. ང་བཅས་ཀྱིས་ཧེ་མ་ལས་འཆར་གཞི་མ་བརྩམས་པའི་གི་སྔ་གོང་ལས་ར་ང་བཅས་ར་གིས་ད་རྒེད་འོག་རྒེད་འོག་ནང་ལས་ཕར་འགྱོ་སྟེ་གིས་སྦེ་ང་བཅས་ར་གིས། When we planned this, we did develop a crop calendar looking at which gewog can produce what crop at what time. For example, if a particular vegetable cannot be grown in one gewog at one particular time, we made sure we could get this vegetable from another gewog. So everything is planned. ག་ཏེ་ལས་ཐོབ་དོ་ག་ང་བཅས་ག་ར་འདི་ང་བཅས་ཀྱིས་འབད་དེ་ཡོད་ཟེར་ལགས། The market is expected to strengthen livelihoods and also create a vibrant community space. More than 12 farmer representatives are participating in the initiative. For Kinley Dem in Phuentsholing, Phup Khyem, BBS News. The country has lost more than 81,000 acres of forest to forest fires between 2020 and 2024, an area roughly the size of Phibsoo Wildlife Sanctuary, the nation's smallest protected area. However, there is some positive news this season. The Department of Forest and Park Services says forest fire incidents have declined during the current dry season compared to the same period last year. Both the number of cases reported and the total area burnt have decreased. The Department of Forest and Park Services says that unlike last year's prolonged forest fires, most incidents this dry season were brought under control quickly, with the exception of one major fire in Wangdue Phodrang. The department attributes the improvement to intensified awareness campaigns and stricter enforcement under the Forest and Nature Conservation Rules and Regulations 2023. However, officials say penalties have not kept pace with the scale of destruction. Although the rules mandate fines per acre of forest burned, along with the restoration cost for every damaged tree, the total amount collected remains low compared to the losses incurred. Between 2020 and 2024, more than 280 forest fire cases were recorded. Yet, total fines imposed amounted to nearly 1 million ngultrum. The department says penalties have been less effective because fewer offenders are identified and follow-up mechanisms remain weak. The department says that in response, stricter measures were introduced in 2023 under the Forest and Nature Conservation Rules and Regulation 2023. The revised provisions impose higher fines along with restoration costs and fire suppression charges aimed at strengthening accountability and deterring future violations. Moreover, it said that preventive and response measures remain in place nationwide, with more patrolling and foresters deployed in fire-prone areas. The department has also strengthened the Interagency Firefighting Coordination Group, working closely with the Royal Bhutan Police and the Royal Bhutan Army to ensure rapid response. For this fire season, the department plans to pilot specialized fire extinguishers in five fire-prone districts such as Thimphu, Paro, Wangdue Phodrang, Mongar, and Trashigang. If successful, more units will be produced and stocked for future emergencies. The department will also test CCTV cameras in Thimphu to support early fire detection and deter illegal activities. For Sangay Chezom, this is Kinley Bidha for BBS News. 15-year-old Sonam Chopel Wangchuk from Bumthang has won a gold medal in the junior over 78 kilogram weight category at the fourth Mount Everest International Taekwondo Championship in Nepal. Sonam, a class 9 student at Druk School, defeated his Nepali opponent in the semi-final and went on to overcome another competitor from Nepal in the final to secure the gold medal. The 4-day championship concluded yesterday. There were three participants in his weight category. More than 240 athletes from 24 countries competed in the championship held in Kathmandu. Four male and three female athletes represented Bhutan. Sonam shared that he began practicing taekwondo at the age of 7, and this tournament marked his international debut. Winning my first gold medal at my first international taekwondo tournament is a very proud moment for me. Competing at 82 kg was very challenging, but I stayed focused and trusted my training. I would like to thank my coach, families, and the Taekwondo Federation for their support. This win motivates me to achieve more in the future. People and well-wishers across Bhutan and beyond joined in warm celebration of the 46th birthday of His Majesty the King. In the following report, we bring you a collection of glimpses capturing the heartfelt tributes marking the occasion. A reminder of the headlines. Their Majesties grace inauguration of Ugyen Norlha Chhoeten and groundbreaking ceremony of Gelephu Chhoeten. DK Bank transfers gold from Dubai to Paro Vault in honor of His Majesty the King's birthday. And forest fire incidents decline this dry season. Forest officials attribute drop in cases to intensive awareness campaigns. In the weather forecast, the next three days will likely experience partly to mostly cloudy weather, with light rain or snowfall over northern, western and central and high altitude areas and passes toward evening or night hours. That's all from the newsroom. For news and updates, visit bbs.bt or follow us on social media. Thank you for joining us. The Department of Revenue and Customs kindly reminds all registered GST taxpayers that the due date for filing GST return for the month of January 2026 is 2nd March 2026, which is 9 days from today. Taxpayers are encouraged to file their GST return on time to avoid penalties in accordance with the GST Act and rules. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of Ngultrum 50,000 for setting a forest fire and 200 Ngultrums per acre for area damage. Restoration costs for damages of Ngultrum 100 per tree and Ngultrum 50 per pole, and suppression cost of Ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Department of Surface Transport, the regional office in Lingmethang, informs the public that due to road improvement and bridge construction works along the primary national highway from Kurizangpa Bridge till Namling, the following road closure and opening timing shall be followed starting from 24th of February 2026 till further notice. All travelers are kindly requested to adhere to these timings to avoid inconvenience and ensure their safety during the construction period. All are requested to pass through the block during the 2 hours road opening. The Bhutan Construction and Transport Authority announces the registration for a 2-day in-person refresher course in Thimphu, scheduled from 9th to 10th of March 2026. It is a special one-time course considered for the contractors who fail to attend biannually conducted refresher course for the financial year 2025 to 2026 and whose BCTA certificates have expired or will expire on or before 31st of August 2026. For more details and registration, please log on to www.bcta.gov.bt. The Bhutan Broadcasting Service would like to invite sealed quotations from eligible firms for the re-roofing with PPGI sheet. Tender documents must be submitted within 4th March 2026 before 10:30 a.m., and it will be opened on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs. Kuzuzangpo and welcome to yet another edition of Bhutan This Week with me, Namgay Dem. Our top stories this week. His Majesty the King appoints Brigadier Phub Gyatse as Chief of Police. New assessment exposes Thimphu's critical earthquake risks. And Bhutan to host 16th South Asian Bodybuilding and Physique Sports Championship in June. His Majesty the King appointed Brigadier Phub Gyatse as the new Chief of Police and promoted six officers from the rank of Lieutenant Colonel to Colonel. Brigadier Phub Gyaltshen from Wangdue Phodrang takes over the role to lead the Royal Bhutan Police and strengthen public safety nationwide. He is the eighth Chief of Police. He has been serving as the Additional Chief of Police. Six other officers from Royal Bodyguards, Army and Police were promoted to the rank of Colonel. His Majesty also appointed Pema Tshomo as the new Bhutan's ambassador to Australia. Prior to this appointment, she was serving as director at the Department of Bilateral Affairs under the Foreign Ministry. In addition, His Majesty appointed six Drangpens to the judiciary. Chime Dorji Shartso, who was serving as acting Registrar General of the High Court, has been appointed as Drangpen and Registrar General of the High Court. Phuntsok Wangchuk, who was serving as Drangpen Rabjam in Zhemgang District Court, has been appointed as Zhemgang Drangpen. Dungay Tshering, who was serving as Drangpen Rabjam in Wamrong, has been appointed as Drangpen of Trashiyangtse. Pema Yichang, who was serving as Drangpen Rabjam at the Phuentsholing Dungkhag Court in Chhukha, has been appointed as Haa Drangpen. Tshering Pelden, who was serving as Drangpen Rabjam at the Notary Office in Thimphu, has been appointed as Drangpen of Trongsa. Kinzang Chhitup, who was serving as Chief Legal Officer at the Bhutan National Legal Institute under the Supreme Court in Thimphu, has been appointed as Drangpen of Dagana. Sangay Chizom for BBS News. Prime Minister Tshering Tobgay attended the swearing-in ceremony of the new Bangladeshi Prime Minister Tarique Rahman in Dhaka. Tarique Rahman and his party, Bangladesh Nationalist Party, BNP, secured a landslide victory in the general elections recently. Upon arrival at Hazrat Shah Jalal International Airport, Prime Minister Tshering Tobgay was received by Bangladesh's Foreign Advisor Mohammad Touhid Hossain. Later in the day, the Prime Minister paid a courtesy call on Chief Advisor Professor Mohammad Yunus at the State Guest House, Jamuna. The Nobel laureate took over the country after Sheikh Hasina was toppled by the youth-led uprising. During the meeting, the Prime Minister thanked the Chief Advisor for holding a free, fair, peaceful and credible election at a critical time. Prime Minister Tarique Rahman, who will rule for the next 5 years, is the son of former Prime Minister Khaleda Zia and former President Ziaur Rahman. He is also Bangladesh's first male prime minister in 35 years. Relations between Bhutan and Bangladesh date back to 1971. Bhutan was the first country to recognize the independence of Bangladesh. Diplomatic relations were established in 1973. This is Devika Pradhan for BBS News. Bhutan's economy is expected to grow steadily this year after doing very well last year. This year, growth is expected around 6.9%. According to Finance Ministry's second quarter economic outlook for financial year 2025 to 2026, this slowdown means the economy is moving away from event-driven growth toward a more stable and sustainable pace. The economy expanded by about 8.7% last year, supported by strong sectoral performance and increased activity during major national events including the Global Peace Prayer Festival and GMC volunteer engagements. This year, growth will be driven by tourism, electricity, construction, and employment. Bhutan recorded more than 181,500 tourist arrivals last year, with international visitors surpassing pre-pandemic levels. Indian tourist numbers are also expected to rebound steadily, while overall arrivals could rise by a further 28%. In the energy sector, power generation increased by 36.2% last year following the commissioning of Punatsangchhu 2 and improved hydrological conditions, boosting electricity earnings. Hydropower revenue is expected to continue supporting the economy this year. Domestic revenue is projected to reach nearly 79 billion ngultrum in the 2025 to 2026 financial year, supported by higher profit transfers, central bank earnings, and deferred dividends from state-owned enterprises. As government revenue increases, spending is also expected to rise. Total expenditure could exceed 122 billion ngultrum, driven by higher education stipends, increased transfers to local governments, and major capital investments. Ongoing hydropower and infrastructure projects, along with private sector construction, are expected to support GDP growth. Public debt will remain above 110% of GDP, largely due to hydropower investments considered self-liquidating. Foreign exchange reserves are forecast to exceed 1.3 billion US dollars, covering about 34 months of essential imports and strengthening economic stability. However, the outlook notes that export growth remains critical. The new income tax regime is expected to raise take-home pay, helping households manage price pressures while supporting domestic consumption. Unemployment improved slightly in 2025, although youth unemployment remains a concern due to a mismatch between available jobs and young people's employment preferences. For Kinzang Lhadon, Tashi Dakar, BBS News. If a magnitude 8 earthquake strikes Thimphu tonight, thousands could die and the capital is not ready. Experts from the National Society for Earthquake Technology in Nepal have warned that earthquakes do not kill people, unsafe buildings do. Their assessment has found much of Thimphu's infrastructure as vulnerable and that the first few hours would be chaotic in the event of a major earthquake. With the capital housing the largest concentration of population, government institutions and critical infrastructure, authorities say the consequences would be unprecedented. A scientific assessment carried out since July last year has found that the highest number of fatalities and the most severe disruption would occur in Thimphu. At a tabletop simulation exercise, officials examined how the city would respond in the first hours after such a disaster. ད་ད་རིས་ཕྱི་རུ་བཟུམ་ཅིག་ས་ཡོམ་ཤུགས་སྦེ་རྐྱབ་འབད་བ་ཅིན་ང་བཅས་གྲ་སྒྲིག་ཡོད་ག། If a major earthquake were to strike this evening, we are not ready. We require advanced search and rescue equipment such as cutters, thermal imaging cameras, and detection devices, but we do not currently have these in the country. Therefore, we are not prepared to respond to a high magnitude earthquake. ཏེ་ཨ་ནི་འབདཝ་ད་ལུ་ང་གིས་འདི་གྲ་སྒྲིག་འདི་རྩ་ལས་སྦེ་ར་ཡོདཔ་བཟུམ་སྦེ་མི་མཇལ་ཟེར། The assessment identifies structural vulnerability as the greatest threat. According to experts, nearly 40% of Thimphu's houses are traditional load-bearing masonry buildings, many of them aging and poorly maintained. Even some newer buildings are at risk. Experts point to open parking or commercial spaces on the ground floors, which weaken a building's ability to withstand seismic forces. Critical facilities are also exposed. The National Referral Hospital has been identified as highly vulnerable. Parts of the structure risk major damage, and unanchored medical equipment could shift or topple during shaking, potentially paralyzing emergency services when casualties surge. Experts carried out rapid visual assessments of structures and infrastructure in Thimphu and warned that the immediate aftermath would be chaotic. First 6 hours, roads may be blocked, bridges may be damaged, and then roads may be impassable during that time, because it takes some time for the critical facilities to restore those facilities. That's why, in summary, first 6 hours after the earthquake is going to be extremely difficult. Assessments of bridges, substations, and water treatment facilities suggest that older structures could sustain heavy damage. Some bridges may become impassable. Electrical substations and water supply systems could fail, not only because of structural damage, but due to unsecured machinery and rigidly connected pipelines. That would mean possible fire outbreaks, water shortages, power disruption, and severe strain on emergency services, all within the first few hours. To mitigate these risks, authorities say planning is underway. The contingency framework outlines first aid deployment, temporary shelter arrangements, restoration of essential services, and procedures to seek international assistance if required. A full-scale field simulation is scheduled for May to test operational readiness under realistic conditions. Officials stress that while earthquakes cannot be prevented, their impact can be significantly reduced through stronger enforcement of building codes, retrofitting of vulnerable structures, and investment in response capacity. They say that the simulation exercise is a step forward. Namgay Dem for BBS News. The country will soon have a national biodiversity database using a new tool called environmental DNA or eDNA. This method can identify different animal species in an area by testing DNA traces found in water samples. This will help map where species live and how rich the biodiversity is. To prepare for this, 24 forest officials from across the country attended a one-day training to learn how to use the equipment and collect water samples. Today, biodiversity monitoring in the country mostly relies on camera traps and field surveys, which are physically demanding and are not always effective. However, with the new eDNA technology, the process is much simpler. Officials only need to collect water samples using proper sampling equipment. After the training, participants said the new method is easier and more convenient than the current approach. Using the eDNA method we are being trained on currently, so what I observe is that it won't be as tedious as it used to be using camera traps. So, example, the frequency of work also gets reduced. Installation of camera traps, it takes a lot of time. Rangers are like taking a lot of effort in monitoring the biodiversity. Often they have to cross a high mountain peak and they have to cross a very big rivers for monitoring of different biodiversity for different purposes. So with the use of environmental DNA, we can get information about biodiversity of that area by collecting a single sample from one small stream or one major river systems. The eDNA sampling process uses a water pump, tube, capsule, and battery to collect samples efficiently. After collecting the sample in the capsule, a special liquid is added to preserve the eDNA. The samples are sent to the laboratory at the College of Natural Resources for analysis. For sequencing, the samples are sent to Switzerland. Sequencing is the process of identifying which animal species are present in the sample. Since 2022, we have been doing a pilot study with the eDNA, and we have found it very effective in studying the mammals and the fish of Bhutan. So we are giving them the sampling points at their stations, and they will be collecting the eDNA sample across the country. Because of the conveyor effects of this river system, we are reaching areas that are otherwise very complicated to reach with camera trap or other traditional methods. The trained forest officials will now be deployed across the country to collect water samples and generate data for the National Biodiversity Database. For Changa Dorji in Wangdue Phodrang, this is Kinley Bidha for BBS News. The Supreme Court has upheld the High Court's judgment sentencing Sonam Norbu to life imprisonment for the murder of 24-year-old Namgay Dolker. The court established that the 40-year-old had both the motive and intention to kill the 24-year-old. According to the judgment, Sonam Norbu intended to kill the woman and had planned the murder so that he could continue living with his family without any future complications. The court found that on 12th August 2023, Sonam Norbu messaged the deceased to ask what time they should meet the following day. On 13th August, he booked two rooms at a hotel in Thimphu but later cancelled the bookings. Furthermore, CCTV footage showed the convict picking up the deceased from the NPPF colony in Thimphu, away from area covered by surveillance camera, after which they proceeded towards Carrefour. The court noted that these actions substantiated his motive. The body of the deceased was discovered about 500 meters downstream of Carrefour Bridge on 14th August 2023. Police suspected foul play as the body bore several bruises. Sonam Norbu was arrested after police found that he was the last person the deceased had spoken to over the phone before her disappearance. During police interrogation, he confessed to strangling the victim following an argument, but claimed that she later jumped off the bridge at Carrefour. Sonam Norbu appealed to the Supreme Court in April last year, arguing that the High Court's judgment was based on circumstantial rather than direct evidence. The High Court had sentenced him to life imprisonment in March last year, overturning the Thimphu District Court's 2024 ruling, which had found him guilty of voluntary manslaughter and sentenced him to nearly 15 years in prison. Tashi Dekar, BBS News. Despite years of sterilization campaigns and vaccination drives, stray dogs continue to roam the streets and outskirts of Paro. Livestock officials now say the problem is no longer just uncontrolled breeding, but rising cases of pet abandonment. These dogs, at first glance, appear to be typical strays, but officials say many of them may once have had owners. Paro was once recorded for the highest dog density in the country, prompting intensified interventions over the years. According to the Paro livestock sector, over 1,500 dogs were sterilized in 2022 under the National Dog Population Management Program, and over 400 stray dogs were sterilized between 2024 and 2025. Yet, free-roaming dogs remain a concern. The veterinary officer of Paro says a growing contributor is irresponsible pet ownership. ད་རེས་ནངས་པ་གི་ཨ་ནི་གནས་སྟངས་ནང་བལྟ་བ་ཅིན་ང་བཅས་ཀྱིས་ག་ཅི། We are increasingly seeing abandoned pets among the dogs that end up on the streets. Some of these dogs are not sterilized. Once they are left to roam freely, they breed, and that directly undermines the progress made through sterilization campaigns. Unwanted puppies and more stray dogs in the streets. Officials say abandonment often occurs when families relocate or go abroad, when pets grow old or develop disabilities, and when owners are unable to manage litters. But the consequences go beyond urban nuisance. ཧེ་མ་ཨ་ནི་ཌོགསི་ཅིག་གིས་ཨ་ནི་ག་ཅི་ལོ། We have documented incidents where such dogs formed packs and attacked livestock, including yaks in highland areas. When domestic dogs become feral, their behavior changes. They may begin to hunt or scavenge more aggressively. ཀེ་ཊལ་གྱི་ཀཱཕ་ཨ་ནི་ཚུ་གནམ་མེད་ས་མེད་ཨེ་ཊེཀ་འབད་ནི། The zoo's Nakulu Dog Sanctuary, one of the country's largest dog shelters, are also rescuing more pet dogs from the streets. Mostly it was a pet dog abandoned by the owner. The livestock, the dog population management have given, like, created a lot of awareness, but they are not aware about that. They are not taking for the sterilization, or either they are not microchipping the dogs. Then it's very difficult to find the owners or to penalize them or something like that. He said it is going to be difficult to control the dog population in the country if the trend continues. For now, as Paro works to maintain gains made through thousands of sterilization, officials say the focus must shift to accountability, because behind many of the so-called strays may be a story that began inside someone's home. For Karma Samten Wangda in Paro, this is Devika Pradhan for BBS News. Bhutan will once again take center stage in regional physique sports as the country prepares to host the 16th South Asian Bodybuilding and Physique Sports Championship in Thimphu. The championship will take place from June 30th to July 4th, bringing together top physique athletes from across South Asia. The championship will see competitors from eight South Asian nations. That includes Afghanistan, Bangladesh, Bhutan, India, the Maldives, Nepal, Pakistan, and Sri Lanka contesting for regional honors. Around 200 athletes had registered for the competition, including 35 from Bhutan, 15 of whom are women, indicating rising participation, particularly among female athletes. The athletes will be competing in 15 different height and weight categories. The overall winner will be crowned Mr. South Asia 2026 and will receive a cash prize of $5,000 along with the championship trophy. This will be the third time Bhutan has hosted a regional championship, underscoring the country's growing capacity to stage international sporting events. We held the championship last year as well, the 15th South Asian Bodybuilding, and the organizers and the South Asian Bodybuilding, Asian Bodybuilding, they sanctioned this event because we did a great job la. So I would like to thank the entire team and also the country because they were very hospitable, and that's why we got this opportunity la. It's a great opportunity to host this event, and in fact, we've had an overwhelming number of participants also from the home country. From Bhutan, we have had more than 35 participants, so it will be quite exciting la. The Bhutan Bodybuilding Association will be organizing the championship. The association also confirmed that the prejudging round for Mr. Bhutan will take place in Paro on 4th July, followed by the final competition in Thimphu on 5th July. Namgay Wangdi for BBS News. This is all we have for you this week. See you again. The Department of Revenue and Customs kindly reminds all registered GST taxpayers that the due date for filing GST return for the month of January 2026 is 2nd March 2026, which is 9 days from today. Taxpayers are encouraged to file their GST return on time to avoid penalties in accordance with the GST Act and rules. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Department of Surface Transport, the regional office in Lingmethang, informs the public that due to road improvement and bridge construction works along the primary national highway from Kurizangpa Bridge till Namling, the following road closure and opening timing shall be followed starting from 24th of February 2026 till further notice. All travelers are kindly requested to adhere to these timings to avoid inconvenience and ensure their safety during the construction period. All are requested to pass through the block during the 2 hours road opening. The Bhutan Construction and Transport Authority announces the registration for a 2-day in-person refresher course in Thimphu, scheduled from 9th to 10th of March 2026. It is a special one-time course considered for the contractors who fail to attend biannually conducted refresher course for the financial year 2025 to 2026 and whose BCTA certificates have expired or will expire on or before 31st of August 2026. For more details and registration, please log on to www.bcta.gov.bt. The Bhutan Broadcasting Service would like to invite sealed quotations from eligible firms for the re-roofing with PPGI sheet. Tender documents must be submitted within 4th March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.